སྦེ་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་དེ་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། དང་པ་ར་ཏེ་ནི་གཙོ་དོན་འདི་རྒྱང་བསྒྲགས་ཞུ་འོང་། དེ་ལས་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་ཚུ་ཞུ་ཞིནམ་ལས་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་འོང་། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་དེ་ཏེ་སང་ཕོད་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཏེ་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་ལུ་ཧེ་མ་གི་ཟླཝ་ནང་ལུ་རྒྱ་གར་གཞུང་གི་ལས་འགུལ་གྱི་ཁ་གསལ་སྙན་ཞུ་དེ་ཆ་འཇོག་གནང་ཡི་ཟེར་མས། འཕྲལ་ཁམས་ཅིག་ཁར་བློན་ཆེན་རྒྱ་གར་ཨ་སམ་ལུ་གཟིགས་སྐོར་གནང་བའི་སྐབས་ཨ་སམ་མངའ་སྡེའི་གཙོ་འཛིན་བློན་པོ་གིས་རེ་ལིའི་ལམ་གྱི་ལས་འགུལ་ལུ་རྒྱབ་སྐྱོར་སྦོམ་ཡོདཔ་སྦེ་གསུངས་ཡི་ཟེར་ཨིན་མས། དེ་ཡང་ལས་འགུལ་དེ་གིས་མི་དང་ཅ་ཆས་དེ་ལས་སྐྱེལ་འདྲེན་གྱི་ཞབས་ཏོག་ལུ་ཁེ་ཕན་སྦོམ་སྦེ་འབྱུང་ནི་གི་འོས་འབབ་ཡོདཔ་ལས་འབྲུག་དང་རྒྱ་གར་ལུང་ཕྱོགས་ཀྱི་བར་ན་དཔལ་འབྱོར་གྱི་མཉམ་འབྲེལ་དེ་ཧེང་སྐལ་ར་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རེ་ལིའི་ལམ་དེ་ཀི་ལོ་མི་ཊར་69འོང་ནི་ཨིནམ་མ་ཚད་རྒྱ་གར་གྱི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ལམ་བདའ་སྟེ་ས་གནས་ཁག་དྲུག་ནང་ཞབས་ཏོག་ལྟེ་བ་ཚུ་བཙུགས་ནི་ཨིནམ་སྦེ་བཀོད་ནུག། རེ་ལིའི་ལམ་བདའ་སྟེ་ལམ་ཆས་ཚུ་གི་ཉེན་སྲུང་གི་དོན་ལུ་ད་རིས་ནངས་པ་ཅན་རིག་གི་པར་ཆས་ཚུ་བརྩིས་ཏེ་གཞན་མི་འཕྲུལ་ཆས་ཚུ་ཡང་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་34ལྷགཔ་ཅིག་གནས་ནི་ཨིན་མི་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱ་གར་གཞུང་གིས་རྒྱབ་སྐྱོར་འབད་ནི་ཨིན་མས། དགེ་ལེགས་ཕུག་ཏུ་ཀོག་ར་ཇར་གྱི་ཏེ་རེལ་ག་རི་གི་ཏེ་གཞི་རྟེན་མཁོ་ཆས་རྐྱབ་དགོ་མི་ཚུ་ཏེ་འདི་ཚུ་ག་ར་ད་མགྱོགས་པ་ར་རྐྱབ་ནི་སྦེ་ཏེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དབྱིན་ཟླ་5པའི་གི་དབྱིན་ཚེས་22ལུ་ཏེ་ཨ་ནི་གི་ཏེ་DPR་འདི་ཏེ་རྒྱ་གར་གཞུང་གིས་ཏེ་གནང་བ་གནང་ནུག་ཟེར་ཞུ་ནི། རྒྱ་གར་གཞུང་གིས་གནང་བ་གནང་ནུག་ཟེར་སླབ་དགོ་མི་འདི་ཨ་ནི་ཀོག་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གི་ཏེ་Detail Project Report་འདི་ཁོང་ར་གིས་ཏེ་བལྟ་དགོཔ་ཨིན། ཏེ་ཨ་ནི་གནང་བ་འདི་གྲུབ་སོ་ནུག་ཟེར་ཞུ་ནི། ཏེ་སྤྱི་ལོ་2024སྤྱི་ཟླ་3པའི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་འབྲུག་ལུ་བྱོན་པའི་སྐབས་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་དང་བསམ་རྩེ་དང་བ་ན་རཱཐ་ཀྱི་བར་ན་རེ་ལིའི་ལམ་བསལ་ནི་གི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་དང་ཐའི་ལེནཌ་གྱི་བར་ན་ལུ་རྒྱལ་སྤྱིའི་གསོ་བའི་གི་གྲོས་འཛོམས་ཚོགས་པའི་གི་སྐབས་ལུ་འཛམ་གླིང་ནང་ལུ་འཚོ་བའི་གི་གནས་སྟངས་དང་འབྲེལ་བའི་གི་ནད་གཞི་ཡར་སེང་འགྱོ་མི་དེ་སེལ་ནི་གི་དམིགས་གཏད་བསྐྱེདཔ་ཨིན་པས། ཏེ་གྲོས་འཛོམས་དེ་ནང་ལུ་གྲལ་ཁར་གཏོགས་མི་གི་མཁས་མཆོག་ཚུ་གིས་སླབ་མི་ནང་ལུ་སེམས་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་གི་དོན་ལུ་ཞག་ལེགས་ཤོམ་སྦེ་ཉལ་ནི་དང་ལུས་སྦྱོང་འབད་ནི་དེ་ཚུ་ཁག་ཆེ་ཤོས་ཅིག་ཨིན་པའི་སྙན་ཞུ་འབད་ནུག། འཚོ་བའི་གནས་སྟངས་ཀྱི་སྨན་བཅོས་དེ་གིས་མི་ཚུ་ལུ་ཟས་བཅུད་ཡོདཔ་སྦེ་བཟའ་ནི་དང་ལུས་སྦྱོང་འབད་ནི་ཞག་ལེགས་ཤོམ་སྦེ་ཉལ་ནི་དང་ཚ་གྱང་མེདཔ་སྦེ་སྡོད་ནི་དེ་ལས་གཟུགས་ཁམས་ལུ་གནོད་པའི་རྫས་སྦྱོར་སྤང་ནི་དང་མཐུན་ལམ་ལེགས་ཤོམ་སྦེ་བཞག་དགོ་པའི་གནད་དོན་གཙོ་བོ་ཁག་དྲུག་གུ་བརྩོན་ཤུགས་བསྐྱེད་དགོཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་ཐབས་ལམ་འདི་ཚུ་ལག་ལེན་འཐབ་ཚུགས་པ་ཅིན་ཉམས་ཚད་ལས་བརྒལ་བཏང་མི་དང་ཁྲག་ཤུགས་མཐོ་སུ་སྦེ་ཡོད་མི་དེ་ལས་གུ་རམ་གྱི་ནད་གཞི་གིས་མ་དོ་བར་གཞན་མི་ནད་གཞི་ཚུ་ཡང་བཀག་ཐབས་དང་སྨན་བཅོས་འབད་ཚུགས་ཟེར་ཨིན་མས། We become used to some of these unhealthy behavior for a long time, and to change that. ང་བཅས་ཀྱིས་གཟུགས་ཁར་ལུ་མ་འཕྲོད་པའི་ཟས་ཟ་ནི་དང་ལུས་སྦྱོང་མ་འབད་བར་སྡོད་ནི་ལུ་ལང་ཤོར་ཚུད་དེ་ཡོདཔ་ཨིན། དེ་འབདཝ་ལས་དེ་ཚུ་བསྒྱུར་བཅོས་འབད་ནི་གི་དོན་ལུ་ནདཔ་ཚུ་གིས་འབད་དགོཔ་ལེ་ཤ་ཅིག་ར་ཡོད། དེ་ཡང་ང་བཅས་ཀྱིས་ཁོང་ལུ་སྨན་བཅོས་ཀྱི་ཐབས་ལམ་སྦེ་ཏམ་ཁུ་དང་ཆང་འཐུང་ནི་ཚུ་བཀག་ནི་དེ་ལས་ལུས་སྦྱོང་མང་སུ་སྦེ་འབད་བཅུག་ནི་དང་བཞེས་སྒོ་ལེགས་ཤོམ་ཟ་བཅུག་ནི་ཚུ་ཨིན། Get more of the exercise and eat good food. We can be physically healthy, but unless we're healthy, གཟུགས་ཁམས་བདེ་ཏོག་ཏོ་སྦེ་ཡོད་རུང་སེམས་དགའ་ཏོག་ཏོ་དང་སྐྱིད་ཏོག་ཏོ་མེད་པ་ཅིན་ང་བཅས་ཀྱི་འཕྲོད་བསྟེན་གྱི་གནས་སྟངས་ལེགས་ཤོམ་མེདཔ་སྦེ་སྟོནམ་ཨིན། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པ་གིས་སེམས་ཁམས་ཀྱི་གནས་སྟངས་ལེགས་ཤོམ་སྦེ་མེད་པ་ཅིན་མི་གི་འཕྲོད་བསྟེན་ཡང་ལེགས་ཤོམ་མེདཔ་སྦེ་བཀོད་དོ་ཡོདཔ་ཨིན། ཏེ་སེམས་ཁམས་འཕྲོད་བསྟེན་གྱི་གནས་བབ་འདི་དྲུག་ལུ་བརྩིས་ཏེ་འཛམ་གླིང་རྒྱལ་ཁབ་ག་ཏེ་ཡང་ཁྱབ་སྟེ་ཡོདཔ་ཨིན། དེ་འབདཝ་ལས་ང་བཅས་ཀྱིས་གནས་སྟངས་འདི་ནང་ལས་ཐོན་ནི་དང་མ་ཚུད་ནི་གི་དོན་ལུ་སེམས་ཁར་བསྐྱེད་དེ་བཅུད་ཡོད་པའི་བཞེས་སྒོ་ཟ་ནི་དང་ཞག་ལེགས་ཤོམ་སྦེ་ཉལ་ནི་དེ་ལས་འགྲུལ་འཕྲིན་ཚུ་ཚད་སྦེ་བལྟ་ནི་དང་མི་གཞན་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་སྡོད་དགོཔ་ཨིན། འདི་ཚུ་ང་བཅས་ཀྱིས་འབད་ཚུགས་པ་ཅིན་རང་གི་མི་ཚེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྐྱོང་ཚུགསཔ་ཨིན། Important but very valuable things we can do. ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྙན་ཞུ་དང་འཁྲིལཝ་ད་འབྲུགཔ་བརྒྱ་ཆ་68.4་དེ་ཅིག་གིས་ནུབ་མོ་ཉུང་ཤོས་ར་དུས་ཡུན་ཆུ་ཚོད་8་དེ་ཅིག་ཉལ་དོ་ཡོདཔ་ཨིན་མས། ཨིན་རུང་མི་མང་ཤོས་ཅིག་གིས་ད་ལྟོ་ཡང་ཁག་ཆེ་བའི་ཟས་བཅུད་ཚུ་ཐོབ་མ་ཚུགས་མི་དང་ལུས་སྦྱོང་འབད་མ་ཚུགས་མི་དེ་ལས་འཕྲོད་བསྟེན་ལུ་གནོད་པ་ཡོད་མི་ཚུ་ལུ་ལང་ཤོར་ཚུད་དེ་ཡོདཔ་ཨིན་མས། འདི་དང་གཅིག་ཁར་རྒྱལ་ཡོངས་གསོ་བའི་ལྟ་ཞིབ་དང་འཁྲིལ་རུང་མི་བརྒྱ་ཆ་74་ལྷགཔ་ཅིག་གིས་ཤིང་འབྲས་དང་ཚོད་བསྲེ་ཚུ་ལངམ་སྦེ་མི་བཟའ་དོ་ཡོདཔ་སྦེ་བཀོད་ནུག། ཏེ་ད་རུང་མི་བརྒྱ་ཆ་18་ལྷགཔ་ཅིག་གིས་ལུས་སྦྱོང་འབད་མ་ཚུགས་མི་སྙན་ཞུ་འབད་ཡོདཔ་ད་བརྒྱ་ཆ་31་ལྷགཔ་ཅིག་གིས་ད་ལྟོ་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ལག་ལེན་འཐབ་མི་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལཱ་འབད་མི་ཚུ་གིས་འཚོ་བའི་གནས་སྟངས་ཀྱི་སྨན་བཅོས་ཀྱི་སྐོར་ལས་ཧ་གོ་ནི་དང་གོ་བ་བརྡ་སྤྲོད་འབད་ནི་ཚུ་ནང་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་ཡོད་ཟེར་བཤད་ཅི། ལའིཕ་སི་ཊའིལ་མེ་ཌི་སིན་དང་མའིནཌ་ཕུལ་ནེསི་དེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ལཱ་ཨིན་པས་ཟེར་ད་ཨ་ནི་ཁོང་གིས་འགོ་འདྲེན་འཐབ་མས་པ། ཏེ་ང་བཅས་ནཱ་ལུ་ཡང་མ་པ་འདི་གི་སྐོར་ལས་མ་འབདཝ་འདི་མེན། ཡོད་ནི་ཡོད་འབད་ནི་འབད་དོ། དེ་འབདཝ་ད་ཨ་ནི་སྦེ་ག་ར་གཅིག་ཁར་བཅུད་བསྡུ་སྟེ་གིས་སྦེ་དྭངས་འཕྲོས་འཕྲོས་སྦེ་གསལ་ལམ་ལམ་སྦེ་དང་པ་ཨ་ནི་སྦེ་འབད་དགོ་གཉིས་པ་ཨ་ནི་སྦེ་འབད་དགོ་ཟེར་ད་ང་བཅས་ཀྱིས་མ་འབད། ཏེ་མ་འོངས་པ་ལུ་ང་བཅས་ཀྱིས་འདི་འབད་དགོཔ་བཟུམ་ཅིག་འདུག། ཏེ་འབད་ཚུགས་ནི་མས་ཟེར་མནོ་བསམ་བཏང་དོ་ལགས། ཏེ་རྒྱལ་ཁབ་ནང་འབུ་ནད་མེད་པའི་ནད་གཞི་དང་སེམས་ཁམས་འཕྲོད་བསྟེན་གྱི་ནད་གཞི་ཐོབ་མི་ཡར་སེང་འགྱོ་མི་དང་བསྟུན་འཚོ་བའི་གནས་སྟངས་དང་འབྲེལ་བའི་སྨན་བཅོས་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་དང་གཅིག་ཁར་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཐའི་ལེནཌ་གྱི་འཚོ་བའི་གནས་སྟངས་ཀྱི་སྨན་བཅོས་དང་ཞི་བདེ་ཚོགས་པ་གིས་སླབ་མི་ནང་གྲོས་འཛོམས་འདི་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་རྒྱལ་སྤྱིའི་གསོ་རིག་གི་གྲོས་འཛོམས་འདི་ཡང་ཁ་ཙ་མཇུག་བསྡུ་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ས་སྟེང་འདི་ལ་ཁ་མཐོ་ས་མི་ཊར་3000་དེ་ཅིག་གི་ས་ཁར་ཆགས་ཏེ་ཡོདཔ་ལས་བརྟེན་ཏེ་སྦེ་ས་གནས་དེ་ཁར་ལུ་དུས་ཚོད་མང་ཤོས་ཅིག་ར་གནམ་གཤིས་བསིལ་དྲགས་སྦེ་ར་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ས་སྟེང་འབྲིང་རིམ་སློབ་གྲྭ་བར་མའི་ནང་ལུ་ཏེ་སློབ་དཔོན་དང་སློབ་ཕྲུག་འདི་ཚུ་ཚ་ཏོག་ཏོ་སྦེ་སྡོད་ནི་གི་དོན་ལུ་ཐབས་ཤེས་ལས་བརྟེན་ཏེ་སྦེ་བུ་ཁར་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཨིན་རུང་ད་རེས་ནངས་པ་དྲོད་བལྟ་ནི་གི་མཐུན་རྐྱེན་གསརཔ་ཅིག་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་སློབ་ཕྲུག་ཚུ་ཉེན་སྲུང་དང་ལྡན་པའི་དཔེ་ཆ་ཚུ་ཡང་ལྷབ་ཚུགས་དོ་ཡོདཔ་ཨིན་པས། དྲོད་བལྟ་ནི་གི་མཐུན་རྐྱེན་གསརཔ་འདི་སློབ་ཁང་དང་བདག་སྐྱོང་གི་སྒྲིང་ཁྱིམ་དེ་ལས་དཔེ་མཛོད་ཁང་དང་ཉལ་ཁྱིམ་ཚུ་ནང་བཙུགས་ཡོདཔ་ཨིན་མས། དེ་བཟུམ་སྦེ་སློབ་ཁང་ཚུ་ནང་དྲོད་ཡོདཔ་སྦེ་བཞག་ནི་གི་དོན་ལུ་ཐབས་ལམ་ཚུ་བཏོན་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སློབ་གྲྭ་འདི་ནང་དྲོད་བལྟ་ནི་དང་བཞེས་སྒོ་འབད་ནི་གི་དོན་ལུ་ལོ་རེ་ནང་ཐབས་ཤེས་ཀྲག་དགུ་དེ་ཅིག་བཏོན་དོ་ཡོདཔ་སྦེ་བཤད་ཅི། སྦུ་གུ་ཨ་ནི་མེ་བཏངམ་ད་ཏེ་ཁོང་ཚུ་ཡང་ཨ་ནི་སྦུ་གུ་བསྡམ་མ་བཞག་ནི་དེ་གིས་ཏེ་མེ་ཕྱི་ཁ་ལས་ཨ་ནི་འོང་། དེ་ལས་ཁྱིམ་ཚུ་ཡང་ཨ་ནི་མེ་རྐྱེན་ཨ་ཙི་རེ་བྱུང་། ཏེ་ཨ་ནི་སྦེ་སྡོད་ལགས། ཏེ་ཨ་ལོ་ཚུ་དཔེ་ཆ་ལྷབ་ད་ཡང་ཏེ་ཨ་ནི་མེ་གིས་སྦེ་ཨ་ནི་དུ་པ་ཚུ་གིས་སྦེ་ཌིསི་ཊརབ་འབད། དེ་ལས་ཁོང་ཚུ་དཔེ་ཆ་ཡང་ལེགས་ཤོམ་སྦེ་ལྷབ་མ་ཚུགས་པས། ཨ་ནི་ཧི་ཊར་སིསི་ཊེམ་ཡོད་ནི་དེ་གིས་ཏེ་གྱང་ཡང་མ་བྱ་ནི་དེ་གིས་ཨ་ནི་ཨ་ལོ་ཚུ་ལུ་ཡང་ཏེ་དཔེ་ཆ་ལྷབ་ད་ཡང་ཨ་ནི་ཀོན་སེན་ཊེ་རེཊ་ལེགས་ཤོམ་སྦེ་བྱེད་ཚུགས་མས་ལགས། ཡ་ཨི་མཐའ་ཟུར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨིན་ད་འདི་ཚུ་ག་ར་སོམ་འགྱོཝ་མས་ལགས། མེདཔ་འགྱོཝ་མས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ནཱ་ལུ་སི་མེནཊ་སྨོ་ལགས། སི་མེནཊ་བཏང་སྟེ་གིས་སྦེ་བཟོ་ཡི་ལགས། ད་སི་མེནཊ་བཏང་བའི་སྐབས་ལུ་ད་རུང་ང་བཅས་ཨི་མཐའ་ཟུར་འབད་ནི་དེ་གིས་གནམ་མེད་ས་མེད་འཇའ་ནི་དེ་གིས་སི་མེནཊ་གིས་ད་རུང་ཧིང་ག་ར་འཇའ་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་ད་ཨ་ནི་ཕོ་ལོ་རིང་ནང་ཚུ་སྨོ་ལགས། ཨ་ནི་ཀར་པེཊ་འདི་ཚུ་བཙུགས་འབདཝ་ད་ལུ་ཏེ་དྲོད་འབར་མས་ཟེར་ལགས། ཨ་ནི་སྟབས་བདེ་ལགས་ཨ་ནི་ཟེར། ད་རེས་ས་སྟེང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་340་དེ་ཅིག་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དྲོད་བལྟ་ནི་གི་མཐུན་རྐྱེན་ཚུ་ཉམས་བཅོས་འབད་ནི་དང་གསརཔ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་11་ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། མཐུན་རྐྱེན་གསརཔ་བཙུགས་མི་དེ་གིས་དཔེ་ཆ་ལྷབ་ནི་གི་གནས་སྟངས་ཡར་དྲག་བཏང་ཚུགས་ཏེ་ཡོདཔ་མ་ཚད་ཐབས་ཤེས་ལག་ལེན་འཐབ་མི་དེ་ཡང་ལེ་ཤ་ཅིག་གིས་ར་མར་ཕབ་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུར་ཏེ་གི་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་ཡང་འབད་དེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་གི་23་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་ཏེ་བསྟན་སྲུང་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རིག་ལྡན་ཡིག་རྩིས་ལྷབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་བཟུམ་སྦེ་ར་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཞུ་ནི། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་24་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཞག་དུས་ངན་པ་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གཞན་གཉེན་གྱི་རྟེན་འབྲེལ་བརྩི་ནི་དང་རིག་ལྡན་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པོ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་21གི་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176815དང་1737-0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་སེལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པོ་རོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པོ་རོ་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་9ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སེལ་གྱིས་གསལ་བསྒྲགས་འབད་མི་ནང་Honor600་སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་Honor600་པྲོ་དང་Honor600་མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་Honor Watch Pro, Honor Earbuds, eSIM Activation ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB་ཌེ་ཊ་ཡོད་ཟེར་མས། དེ་བཟུམ་སྦེ་Honor Lite མཁོ་སྒྲུབ་འབད་བ་ཅིན་Honor Earbuds, eSIM Activation ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GB་ཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་Honor ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་9ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཕྲག་དེབ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེབ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17681836དང་1737080882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ། པྲོ་ཧོ་ནར་ཨིཡར་བཌསི། ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི། ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ད་རེས་ཀྱི་བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་ད་ཅིག་ཁར་གཟིགས་མི་ཡོངས་ལུ་འཇམ་དབྱངས་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་གུ་རུ་མཚན་བརྒྱད་ཀྱི་མཐོང་གྲོལ་བཀྲ་ཤིས་རབ་གནས་གནང་ས་དང་རྒྱལ་འཛིན་ཐ་རིག་སློབ་སྡེའི་འགྲེམས་སྟོན་ཅིག་ནང་དབུ་བཞུགས་མཛད་གནང་ཡི། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108 བཞེངས་མི་འདི་ཆོས་ཀྱི་བྱིན་རླབས་འབྱུང་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་སྦེ་འོང་ནི་ཨིན་མས། གཞུང་གིས་ཟུར་ཐེབས་ཀྱི་ལཱ་འབད་ནིའི་ལམ་ལུགས་ཅིག་མོ་བཏབ་འབད་དོ་ཡོད་མི་དང་བསྟུན་ལཱ་གཡོག་འཚོལ་མི་130 མ་ལངམ་ཅིག་གིས་ཟུར་ལཱ་གི་དོན་ལུ་ཐོ་བཀོད་འབད་དེ་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70 བཞེས་པའི་དུས་སྟོན་བརྩི་སྲུང་དང་འབྲེལ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྤྱི་ཚེས་2ཀྱི་ཚེ་གུ་རུ་མཚན་བརྒྱད་ཀྱི་མཐོང་གྲོལ་བཀྲ་ཤིས་རབ་གནས་གནང་ས་དང་རྒྱལ་འཛིན་ཐ་རིག་སློབ་སྡེའི་འགྲེམས་སྟོན་ཅིག་ནང་དབུ་བཞུགས་མཛད་གནང་ཡི། འགྲེམས་སྟོན་འདི་ནང་རྒྱལ་འཛིན་ཐ་རིག་སློབ་སྡེའི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཡང་དབུ་བཞུགས་མཛད་གནང་ཡི། འདི་དང་གཅིག་ཁར་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་དགེ་འདུན་འདུས་ཚོགས་དང་གཞན་མི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ཡི། ཏེ་རབ་གནས་གསུང་ཆོག་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་དབུ་བཞུགས་ཐོག་ལས་གནང་ནུག། རབ་གནས་གསུང་ཆོག་གནང་བའི་ཤུལ་ལུ་མཐོང་གྲོལ་གྱི་བཀྲ་ཤིས་མངའ་གསོལ་མཛད་ཡོདཔ་མ་ཚད་མི་དབང་རྒྱལ་པོའི་སྲས་མཆོག་ལུ་སྐུ་གསུང་ཐུགས་རྟེན་ཡང་ཕུལ་ནུག། མཐོང་གྲོལ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་འདུད་ཞུ་ནི་གི་དོན་ལུ་རྒྱལ་འཛིན་ཐ་རིག་སློབ་སྡེ་གིས་ཞལ་ཧིང་བཞེངས་ཡོདཔ་ཨིན་མས། ཏེ་མཐོང་གྲོལ་འདི་ཡང་རང་བཞིན་གྱི་སྔོ་ཤིང་ལས་བཟོ་བའི་ཚོན་ཚུ་ལག་ལེན་འཐབ་སྟེ་བཞེངས་ཡོདཔ་ད་གུ་རུ་རིན་པོ་ཆེའི་ན་བཟའ་ཚུ་རང་ལུགས་ཀུ་ཤུ་ཐ་རིག་བཟོ་བཀོད་སྦེ་བཞེངས་ཏེ་འདུག། མི་དབང་འབྲུག་རྒྱལ་བཞི་པ་དགུང་ལོ་70 བཞེས་པའི་གི་ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སྟེ་གི་སྦེ་འབདཝ་ད་ལུ་ཏེ་ང་བཅས་འཆར་གཞི་བརྩམས་ཏེ་གི་སྦེ་ན་ཧིང་གཞེས་ཧིང་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ལུ་གུས་འདུད་ཞུ་ནི་དང་ཏེ་བཀའ་དྲིན་རྗེས་སུ་དྲན་ནི་གི་ཕྱིར་དུ་སྦེ་ང་བཅས་ཀྱིས་ལས་རིམ་བརྩམས་ཏེ་གི་སྦེ་འབདཝ་ད་ལུ་འབྲུག་རྒྱལ་བཞི་པ་སྐུ་ཚེ་བརྟན་མཛད་པ་དང་འཕྲིན་ལས་འདི་ཚུ་གོང་ལས་གོང་དུ་འཕེལ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་བའི་གི་ཏེ་སྨོན་ལམ་དང་རེ་བ་ཨ་ནི་སྦེ་བསྐྱེད་དེ་གི་སྦེ་ང་བཅས་ར་གི་སྐྱབས་འཛིན་མི་དབང་རྒྱལ་ཡུམ་མཆོག་གིས་ཏེ་བཀའ་ཡི་གནང་བ་དེ་སྦེ་གནང་བཞིན་དུ་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན་ལགས། ཏེ་འགྲེམས་སྟོན་འདི་རྒྱལ་འཛིན་ཐ་རིག་སློབ་སྡེ་དང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་འགྲེམས་སྟོན་སྡེ་ཚན་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་དང་གཞུང་སྐྱོང་དེ་ལས་ལམ་སྲོལ་ཉམས་སྲུང་ཚུ་ལུ་གུས་འདུད་ཞུ་ནིའི་དོན་ལས་མི་དབང་མཆོག་གི་སྐུ་པར་དང་གཞན་མིའི་པར་རིས་དེ་བཟུམ་སྦེ་ར་ཐ་རིག་དང་གཞན་མིའི་ཅ་ཆས་དེ་ཚུ་ཡང་གསལ་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་འདི་དང་འབྲེལ་འགྲེམས་སྟོན་གྱི་ཐོ་ཅིག་ཡང་གཞུང་འབྲེལ་དུ་སྒོ་འབྱེད་གནང་ཡི། འགྲེམས་སྟོན་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ནང་པའི་ལྟ་བ་དང་འཁྲིལ་བ་ཅིན་མཆོད་རྟེན་ཚུ་སྐོར་ར་རྐྱབ་ཚུགས་པ་ཅིན་ལུས་ངག་ཡིད་གསུམ་གྱི་ལས་སྒྲིབ་ཚུ་དག་སྟེ་ཚོགས་དང་བསོད་ནམས་དཔག་ཏུ་མེདཔ་བསག་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་དེ་ནང་ལས་བྱང་ཆུབ་མཆོད་རྟེན་འདི་སངས་རྒྱས་བཅོམ་ལྡན་འདས་ཀྱི་ཐར་པའི་ལམ་སྟོན་ཅིག་འབདཝ་ལས་ནང་པའི་ལྟ་བ་ནང་གལ་ཆེ་ཤོས་ཅིག་ཨིན་མས། ཏེ་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་མི་དབང་མཆོག་གིས་དབུ་ཁྲིད་མཛད་དེ་བྱང་ཆུབ་མཆོད་རྟེན་108 བཞེངས་ནི་གི་ལས་རིམ་ཡོདཔ་ཨིན། ཏེ་དེ་གིས་སྦེ་ད་ལྟོའི་གནས་ཚུལ་ནང་བྱང་ཆུབ་མཆོད་རྟེན་བཞེངས་དགོ་པའི་ཁུངས་དང་དགོས་པ་ག་ཅི་ཨིན་ན་དང་གྱངས་ཁ་108འདི་ག་ཅི་སྦེ་རྩ་ཆེཝ་ཨིན་ན་གི་སྐོར་ལས་སྙན་ཞུ་ཅིག་བསྡུ་སྒྲིག་འབད་ཡོད་མི་འདི་ཕུལ་གེ་ཟེར་ཞུ་ནི། ནང་པའི་ཆོས་ལུགས་ནང་མཆོད་རྟེན་སྡེ་བརྒྱད་ཡོད་ས་ལས་བྱང་ཆུབ་མཆོད་རྟེན་འདི་རྩ་ཆེ་ཤོས་ཅིག་སྦེ་བརྩིཝ་ཨིན་པས། དེ་ཡང་བྱང་ཆུབ་མཆོད་རྟེན་འདི་ཆོས་ཀྱི་འཁོར་ལོ་བསྐོར་ནི་རྐྱངམ་ཅིག་མེན་པར་སྟོན་པ་བཅོམ་ལྡན་འདས་སངས་རྒྱས་པའི་དུས་ཚོད་ཅིག་ཡང་འབདཝ་ལས་ནང་པའི་བྱུང་རབས་ནང་ཁག་ཆེ་བའི་གཞི་འགྱུར་དང་དུས་སྟོན་སྦོམ་ཤོས་ཅིག་ཨིན་པས། ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ་འདུས་མ་བྱས་པ་དུང་ཕྱུར་འདི་ཚུ་གི་ཆོ་འཕྲུལ་གྱི་དམག་འདི་ཚུ་ཏེ་ང་བཅས་ར་འཇིག་རྟེན་ནང་མ་གྲགས་པའི་གི་དམག་གནམ་མེད་ས་མེད་ཏེ་ཧ་ལས་སི་སི་སྦེ་འདུས་མ་བྱས་པ་དུང་ཕྱུར་གྱི་དམག་གནམ་མེད་ས་མེད་འཇིགས་སྐྲག་ཆེ་དྲགས་ཨིན་པས་ལགས། ཏེ་དམག་ག་དེ་སྦེ་འཇིགས་སྐྲག་ཆེ་སྟེ་སྦེ་དེ་སྦེ་ས་ཅི་རུང་སངས་རྒྱས་ཀྱིས་ཏེ་བྱམས་པའི་ཏིང་ངེ་འཛིན་ལུ་བཞུགས་སྦེ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཉམས་ལེན་ལུ་བརྟེན་ཏེ་སྦེ་ཏེ་གཞན་གྱི་དམག་གི་ཆོ་འཕྲུལ་ག་ཡ་ར་ཏེ་ཨ་ནི་སྦེ་བཟློག་སྟེ་སྦེ་འདུས་མ་བྱས་པ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། ཏེ་འབྲུག་པའི་ནང་པའི་ཆོས་ལུགས་ཀྱི་ལྟ་བ་ནང་མཆོད་རྟེན་འདི་དྲན་རྟེན་དང་རྗེས་དྲན་གྱི་བཟོ་བཀོད་ལས་ལྷག་སྟེ་མོས་གུས་དང་བརྩི་མཐོང་ཚུ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། དེ་ཡང་མཆོད་རྟེན་མཇལ་ནི་དང་སྐོར་ར་རྐྱབ་མི་ག་ར་ལུ་ཆོས་དང་འབྲེལ་བའི་ནུས་པ་དང་དངོས་གྲུབ་ཚུ་ཐོབ་ཚུགས་པའི་བྱིན་རླབས་ཅན་གྱི་ཡིག་འབྲུ་དང་ནང་རྟེན་དེ་ལས་སྨོན་ལམ་གྱི་གསོལ་འདེབས་དང་འགངས་ཅན་གྱི་དངོས་པོ་ཚུ་ཡོདཔ་ཨིན། དེ་འབདཝ་ལས་མཆོད་རྟེན་ཚུ་མཇལ་ནི་དང་སྐོར་ར་རྐྱབ་ཚུགས་པ་ཅིན་སངས་རྒྱས་ཀྱི་གོ་འཕང་ཐོབ་ནི་ནང་རྒྱུ་བདེ་བར་གཤེགས་པའི་སྙིང་པོ་ཅིག་ཨིན་མི་ཚོགས་བསགས་ནི་དང་བསོད་ནམས་དཔག་ཏུ་མེདཔ་ཅིག་བསགས་དོ་ཡོདཔ་ཨིན་མས། དེ་མ་ཚད་ག་དེམ་ཅིག་སྦེ་མཆོད་རྟེན་ཅིག་བཞེངས་ཚུགས་པ་ཅིན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་པའི་ཚེ་ཐེངས་གཅིག་གི་བྱ་བ་ལམ་འགྲོ་དང་གྲུབ་འབྲས་སྦོམ་ཤོས་ཅིག་སྦེ་ཡིད་ཆེས་བསྐྱེད་ཚུགསཔ་ཨིན། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་མའོ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་108དེ་རེ་བཞག་སྟེ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མས། ཏེ་གྱངས་ཁ་108འདི་ག་ཅི་སྦེ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་ན་ཟེར་བ་ཅིན་ཆོས་ལུགས་ག་རའི་ནང་ཨང་108འདི་ཆ་ཚང་གི་གནད་དོན་ཅིག་སྦེ་བརྩི་དོ་ཡོདཔ་ད་ཆོས་དང་འབྲེལ་བའི་དོན་དག་ཡང་སྦོམ་ཡོདཔ་ཨིན་མས། དེ་ཡང་ནང་པའི་ཆོས་ལུགས་ནང་འབད་བ་ཅིན་སངས་རྒྱས་ཀྱི་གསུང་རབ་ཟབ་མོ་ཅིག་ཨིན་མི་རྒྱལ་བའི་བཀའ་འགྱུར་ཆེན་མོ་འདི་ཡང་གླེགས་བམ་108ཡོདཔ་ཨིན། དེ་བཟུམ་སྦེ་ཧིན་དུའི་ཆོས་ལུགས་ནང་ཡང་ཨུ་པ་ནི་ཤཱད་ཟེར་གྲུབ་མཐའ་108དང་ལྷ་གི་མིང་རྩ་ཆེན་108ཡོདཔ་ཨིན་མས། ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། ཨ་ནི་ཉོན་མོངས་པ་108འདི་སྤོང་བའི་གཉེན་པོ་སྦེ་ཏེ་ཕནམ་བཟུམ་ཅིག་འབད་རུང་ཏེ་གྱངས་ཁ་108བགྲང་བར་བྱའོ་ཟེར། ཏེ་ཨ་ནི་ཉོན་མོངས་པ་108ཀྱི་གཉེན་པོ་སྦེ་ཏེ་ད་མཆོད་རྟེན་108བཞེངས་མི་འདི་རྒྱུ་མཚན་གཅིག་དེ་ཨིན་ཟེར། ད་རུང་108འདི་སངས་རྒྱས་བཅོམ་ལྡན་འདས་ཀྱི་ཞབས་གུ་ལུ་བཀྲ་ཤིས་པའི་རྟགས་མཚན་108ཡོད་ཟེར་བའི་ཡིད་ཆེས་དང་གཅིག་ཁར་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་དོན་ལུ་ཨང་108དང་ཉིནམ་གཅིག་ནང་མཆོད་རྟེན་108བཞེངས་ནི་ཨིན་མི་འདི་གིས་འབྲུག་ལུ་ནང་པའི་ཆོས་ཀྱི་བསྟན་པ་འདི་དར་ཡོད་པའི་བརྡ་མཚོན་ཅིག་ཡང་ཨིན་པས། དེ་ཡང་དུས་རབས་བདུན་པའི་ནང་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་ཧི་མ་ལ་ཡ་གི་ལུང་ཕྱོགས་ནང་ཉིནམ་གཅིག་ནང་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108བཞེངས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་གཙུག་ལག་ཁང་ཚུ་གི་གྲས་ལས་གཉིས་འདི་ད་རེས་ང་བཅས་རའི་རྒྱལ་ཁབ་ནང་ཡོདཔ་ད་དེ་ཡང་བུམ་ཐང་བྱམས་པ་ལྷ་ཁང་དང་སྤ་རོ་སྐྱིད་ཆུ་ལྷ་ཁང་གཉིས་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཁར་མཆོད་རྟེན་108བཞེངས་ནི་ཨིན་པའི་སྐོར་ལས་དུས་ཅི་སྤྱི་ཟླ་2པའི་ནང་གསལ་བསྒྲགས་གནང་ཡི། ཏེ་མཆོད་རྟེན་ཚུ་ཡང་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་ཨིནམ་ད་དེ་སྒང་ཧེ་མ་ལས་འབྲུག་རྒྱལ་ཁབ་ནང་མཐོང་མ་མྱོང་པའི་དཔེ་སྟོན་དང་རྩ་ཆེ་བའི་རྟགས་མཚན་བཟང་པོ་དེ་ལས་རྒྱལ་ཡོངས་ཀྱི་དམིགས་ཡུལ་ཚུ་ཡང་འགྲུབ་ཚུགས་ནི་ཨིན་པས། ཏེ་ལས་འགུལ་འདི་ནང་ཁས་བླངས་པ་40000ལྷགཔ་ཅིག་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་དྲན་ཤེས་ཁྲོམ་གྱི་ས་གོ་འདི་རྩ་ཆེ་ཏོག་ཏོ་ཅིག་ལུ་འགྱུར་ནི་ཨིནམ་མ་ཚད་ཡུན་བརྟན་གྱི་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཞབས་ཁྲ་ཚུ་གནང་བ་མེད་པར་འདྲ་བཤུས་རྐྱབ་ནི་དང་གློག་བརྙན་ཁང་ནང་གློག་བརྙན་ཚུ་འདྲ་བཟུང་འབད་ནི་འདི་འདྲ་བཤུས་དབང་ཆའི་བཅའ་ཁྲིམས་ལས་འགལ་བའི་ལཱ་ཅིག་ཨིན་མས། ཏེ་ད་རེས་འཕྲུལ་རིག་གི་འགྱུར་བ་འགྱོ་མི་དང་བཅོས་རིག་ལག་ལེན་འཐབ་སྟེ་ནང་དོན་ཚུ་འཇམ་ཏོང་ཏོ་སྦེ་བཟོ་ཚུགས་མི་ལུ་བརྟེན་ཁྲིམས་འགལ་འབད་མི་འདི་མང་སུ་ཐོན་ཡོད་པའི་ཚ་གྱང་ཡོདཔ་ཨིན་མས། དེ་འབདཝ་ལས་གློག་བརྙན་དང་ནང་དོན་བཟོ་མི་ཚུ་གིས་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་འདི་བསྐྱར་ཞིབ་འབད་དེ་སྒྲིང་སྒྲིང་བཟོ་དགོ་པའི་བསྐུལ་ནུག། ཏེ་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་འདི་སྤྱི་ལོ་2001ལུ་བརྩམས་ཡོདཔ་ཨིན་མས། ད་རེས་བཀྲ་ཤིས་དབང་ཆེན་དཔྱད་ཡིག་འདི་ཟིན་བྲིས་བཏབ་ནིའི་དོན་ལུ་གྲལ་འཛོམས་ཅིག་ཚོགས་དོ་ཡོད་མི་འདི་ནང་གློག་བརྙན་བཟོ་མི་དང་ཞབས་ཁྲ་བརྩམ་མི་དེ་ལས་གསར་གཏོད་ཀྱི་ལཱ་འབད་མི་ཚུ་གིས་བཅའ་ཁྲིམས་འདི་སྒྲིང་སྒྲིང་མེད་པའི་གུ་བསྟར་སྤྱོད་ཡང་དམ་དམ་མེད་པའི་སྐོར་ལས་ཚ་གྱང་ཚུ་བཤད་ནུག། དེ་ཡང་མ་གཞི་བཀྲ་ཤིས་དབང་ཆ་གིས་ཁྲིམས་ལས་འགལ་བའི་ལཱ་འབད་མི་ཚུ་ཐོན་ཏེ་ར་ཡོད་རུང་ཁྲིམས་སྒྲིང་སྒྲིང་མེད་མི་ལུ་བརྟེན་ཁོང་ཆ་ཁྱབ་ལུ་དང་ལེན་དམ་དམ་ཅིག་འབད་མི་ཚུགས་པས་ཟེར་ཨིན་མས། ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་དྲགས་འཇམ་ཏོང་ཏོ། ཁྲིམས་ཡང་མི་ང་ལས་ཏེ་དེ་ནང་ལུ་ཁྲིམས་འགལ་འབད་མི་ལེ་ཤ་ཐོནམ་མས་པ། ང་བཅས་ཀྱི་ཀི་རི་མི་ནཱལ་དང་སི་ཝིལ་ཀེསི་ཟེར་འབདཝ་ད་ལུ་མང་ཤོས་ཅིག་སི་ཝིལ་ཀེསི་སྦེ་ཡར་སོ་བས། ཏེ་ཀི་རི་མི་ནཱལ་སྦེ་ང་བཅས་ཀྱིས་པུ་རུཕ་དེ་སྦེ་འབད་ར་མ་ཚུགས་པས། ད་ཨ་ནི་ཀི་རི་མི་ནཱལ་སྦེ་པུ་རུཕ་འབད་མ་ཚུགསཔ་ད་ར་མི་གིས་ཨི་ཟི་ཊེཀ་འབད་དེ་ཏེ་དཀའ་ངལ་གནམ་མེད་ས་མེད་མིན་ནུག་ཟེར། གློག་བརྙན་ཅིག་ད་ཁང་ནང་སྟོན་ཏེ་གིས་འབད་རུང་ཏེ་དེ་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་སྟེ་ཏེ་ཕར་ད་ལིངཀ་འདི་ཚུ་བཏང་སྦེ་སྦེ་ཨ་ནི་བཟུམ་སྦེ་ད་རུང་སྦྱིན་བདག་འདི་ཚུ་ལུ་མ་ཧེ་བཟུམ་སྦེ་གི་གྱོང་གུད་ཕོག་ཨ་ནི་བཟུམ་འབད་མི་ལ་ལུ་ཅིག་བདའ་ཟུན་ཏེ་གིས་སྦེ་ཏེ་ད་ལྟོ་ཁྲིམས་ཀྱི་འོག་ལུ་ཏེ་ད་རྩིས་ཞིབ་ཕྱི་གང་སྦེ་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་ཚུ་ག་ཅི་སྦེ་ན་མ་ཤེས་ལགས། ད་ཙི་ཙི་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི་ཏེ་ཚ་གྱང་ཅིག་ཡོད་ཟེར་ཞུ་ནི་སྦེ་ལགས། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་ཅིན་ཏེ་ཏེ་ག་པ་ཏི་རུ་གི་དོན་མེད་སྨོ་ལགས། དེམ་ཅིག་ཁེ་མེད་ཟེར་སླབ་པ། དེ་འབདཝ་ད་ང་བཅས་ཁྲིམས་ལུགས་དང་འཁྲིལ་བའི་སྒང་ལས་འདི་མ་པ་ལས་ར་མི་ཆོག་པས་པ་ལགས། དང་པ། གཉིས་པ་བཟོཝ་ད་ལུ་རོགས་དེམ་ཅིག་ལཱ་འབད་འབདཝ་གིས་སྨོ་ལགས། ད་ཞབས་ཁྲ་ཅིག་བཟོཝ་ད་ག་དེམ་ཅིག་དཀའཝ་སྤྱད་མས་ག། རི་ཡ་ལི་ཊི་ཤོ་ཟེར་སླབ་མས་སྨོ་ལགས། ཏེ་ཨ་ནཱ་ལུ་འདི་གནང་བ་ག་ནི་ཡང་མེད་པ་ལུ་སྨོ་ལགས། གནང་བ་མེད་པ་ལུ་ཞབས་ཁྲ་འདི་ཐོབ་ཅི་རོགས་ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲུལ་རིག་གི་འགྱུར་བ་ལས་བརྟེན་དེ་དང་འབྲེལ་བའི་ཁྲིམས་ཚུ་ཡང་བསྐྱར་ཞིབ་འབད་དེ་ལག་ལེན་དམ་དམ་སྦེ་འཐབ་དགོཔ་ཁག་ཆེ་ཟེར་ཨིན་མས། ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ་གི་མས་ལགས། ད་ཨ་ནི་ང་བཅས་ར་ཧ་མི་གོ་བས་ལགས། བཟོ་ལྟ་ཆོད་པས་ན་མ་ཆོད་པས་ན། ད་ཨ་ནི་བཟུམ་འབད་བའི་སྒང་ལས་ད་ང་བཅས་རྩ་བ་ར་ནཱ་ཨེ་མེནཌ་འབད་ནི་ཟེར་མི་འདི་ག་དེ་སྦེ་བཅོ་ཁ་རྐྱབ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་བཟུམ་འདི་ཚུ་ད་ལྟོ་གི་ཐད་ཁར་ལུ་རྐྱངམ་ཅིག་མེན་པར་ཤུལ་མ་གི་ཐད་ཁར་ལུ་ཡང་ད་རུང་འདི་ལས་མངམ་སྦེ་ཐོན་ནི་འོང་། ཨ་ནི་འདི་ཚུ་ག་ར་ཧ་གོ་སྟེ་གི་སྦེ་ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བཏོན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། ཏེ་གཅིག་ལགས། གཉིས་པ་ལུ་ཨ་ནི་སི་ཝིལ་ཀེསི་དང་ཀི་རི་མི་ནཱལ་ཀེསི་འདི་ཧིང་སངས་ས་ཅིག་སྦེ་ད་ལྟོ་ཨ་ནི་སྦེ་མགུ་འཐོམ་སོ་ཅིག་སྦེ་ཡོད་པས་ལགས། 2001ནང་བརྩམས་བརྩམས་མི་ཁྲིམས་མས། ད་2026འགྱོཝ་མས། ད་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། སྟབས་མ་བདེཝ་ཚུ་སེལ་ནིའི་དོན་ལུ་ད་ཅི་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་བཀྲ་ཤིས་དབང་ཆའི་དཔྱད་ཡིག་འདི་ཟིན་བྲིས་བཏབ་པའི་སྒང་ར་འདུག། ཏེ་དཔྱད་ཡིག་འདི་སྤྱི་ཟླ་9པའི་ནང་ལྷན་རྒྱས་གཞུང་ཚོགས་ལུ་བཏང་ཚུགས་པའི་རྩིས་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་ད་རེས་འབྲེལ་ཡོད་ལས་སྡེ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། ཏེ་དཔྱད་ཡིག་འདི་ནང་བཀྲ་ཤིས་དབང་ཆའི་ཁྲིམས་ལས་འགལ་བའི་ལཱ་འབད་མི་ཚུ་ལུ་ཉེས་བྱ་སྦོམ་སྦེ་བཀལ་ནི་དང་བསྟར་སྤྱོད་དམ་དམ་འབད་ནི་དེ་ལས་བཀྲ་ཤིས་རྐྱབ་ཡོད་མི་ནང་དོན་དང་ཐོན་སྐྱེད་ཚུ་དབང་འཛིན་ཚུ་གིས་ཆ་མེད་བཏང་ཆོག་པའི་དོན་ཚན་ཚུ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུགཔ་མང་ཤོས་ཅིག་གིས་ར་འོང་འབབ་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་ལུ་བལྟ་དོ་ཡོད་མི་དང་བསྟུན་གཞུང་གིས་ཟུར་ཐེབས་ལཱ་འབད་ནི་གི་ལམ་ལུགས་ཅིག་འགོ་བཙུགས་དོ་ཡོདཔ་ཨིན་མས། ཏེ་ལམ་ལུགས་འདི་སྒོ་འབྱེད་འབད་བའི་ཤུལ་ལུ་ཟུར་ཐེབས་ལཱ་གི་ལམ་ལུགས་ནང་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཐོ་བཀོད་འབད་དེ་འདུག། ཏེ་ལམ་ལུགས་འདི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་མི་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཐིམ་ཕུག་ལུ་མོ་བཏབ་འབད་བའི་བསྒང་ར་འདུག། ཟུར་ཐེབས་ལཱ་གི་ལམ་ལུགས་འདི་ཟླཝ་གསུམ་ལས་དྲུག་གི་བར་ན་མོ་བཏབ་འབད་ནི་ཨིནམ་ད་དེ་ནང་ལཱ་གཡོག་གི་ཐོ་བཀོད་འདི་སྤྱི་ཟླ་6པའི་སྤྱི་ཚེས་2ཚུན་ཚོད་འབད་ཚུགས་ནི་ཨིན་མས། ཏེ་མོ་བཏབ་ཀྱི་སྐབས་ལུ་ལས་སྡེ་50ལཱ་གཡོག་བྱིན་མི་སྦེ་གདམ་ཁ་རྐྱབ་ནི་ཨིནམ་ད་དེ་ཡང་ལས་སྡེ་ཚུ་གིས་ལཱ་གཡོག་དང་དུས་ཚོད་ཁར་དངུལ་ཕོགས་སྤྲོད་ཚུགས་མི་དེ་ལས་ལཱ་འབད་སའི་གནས་སྟངས་སྟབས་བདེ་ཏོག་ཏོ་སྦེ་ཡོད་མི་དང་ལཱ་འབད་མི་ཚུ་གི་མཐའ་དོན་བལྟ་མི་ཚུ་གདམ་ཁ་རྐྱབ་ནི་ཨིན་མས། དེ་ལས་ལས་སྡེ་གདམ་ཁ་རྐྱབ་མི་ཚུ་གིས་ལཱ་གཡོག་གི་ས་སྟོང་ཚུ་ལམ་ལུགས་ནང་ལུ་ལཱ་འབད་ནིའི་དུས་ཚོད་དང་དངུལ་གྱི་ཐོབ་ལམ་ཚུ་དང་སྦྲགས་ཏེ་བཙུགས་དགོཔ་ཨིན་མས། དེ་བཟུམ་སྦེ་གསལ་བསྒྲགས་འབད་མི་ཚུ་ལཱ་གཡོག་འཚོལ་མི་ཚུ་ལུ་མ་བཏང་པའི་ཧེ་མ་དབང་འཛིན་གྱིས་བསྐྱར་ཞིབ་འབད་བའི་ཤུལ་ལཱ་གཡོག་འཚོལ་མི་ཚུ་གིས་ཞུ་ཡིག་བཙུགས་ཚུགས་ནི་ཨིནམ་སྦེ་བཤད་ཅི། ཏེ་ཟུར་ཐེབས་ཀྱི་ལཱ་འདི་ཡང་སྐྱེས་ལོ་18ཡན་ཆད་འབད་མི་ཚུ་ལུ་གོ་སྐབས་བྱིན་ནི་ཨིན་མས། ང་བཅས་ཞིབ་འཇུག་འབད་དགོ་མི་འདི་གཙོ་བོ་ར་ཨ་ནི་ལགས། ད་པཱརཊ་ཊའིམ་འདི་ང་བཅས་རྒྱལ་ཁབ་ནང་ལུ་ལག་ལེན་འཐབ་བཏུབ་པས་ག་མི་བཏུབ་པས་ག་གནས་སྟངས་ག་དེ་སྦེ་འདུག་ག། ང་བཅས་ལཱ་གཡོག་འཚོལ་མི་གི་ཚུ་གིས་ད་ཁོང་གིས་ཨ་ནི་པཱརཊ་ཊའིམ་འབད་ནི་གི་རེ་འདོད་འདུག་ག་མིན་འདུག་ག། འདི་དང་གཅིག་ཁར་ང་བཅས་ལཱ་གཡོག་བྱིན་མི་ཚུ་གི་ཁ་ཐུག་ལུ་འབད་རུང་རྒྱབ་སྐྱོར་འདུག་ག་མིན་འདུག་ག། ཨ་ནི་བལྟཝ་ད་ལུ་ང་བཅས་རྒྱབ་སྐྱོར་ཡོདཔ་སྦེ་ཐོན་ཞིནམ་ལས་ང་བཅས་ཀྱིས་ང་བཅས་ར་Department of Employment and Entrepreneurship དང་ང་བཅས་Department of Labour གཉིས་མཉམ་རུབ་ཀྱི་ཐོག་ལས་སྦེ་ཨ་ནི་ཅིག་ད་ཧེ་མ་ར་ང་བཅས་ར་གི་ཐིམ་ཕུག་ལུ་འགོ་འདྲེན་འཐབ་ནི་ལགས། ཨ་ནི་འདི་པའི་ལོཊ་བེསི་འབད་ནི་འདི་གིས་ལགས། ཐིམ་ཕུག་ལུ་འབད་ཞིནམ་ལས་ང་བཅས་ར་གི་ཐིམ་ཕུག་གི་ ལཱ་གཡོག་བྱིན་མི་ལས་འཛིན་འབད་རུང་འདྲ་ཚོང་ལས་འབད་རུང་འདྲ་ག་ཅི་འབད་རུང་ཁོང་50་གདམ་ཁ་རྐྱབ་ཞིནམ་ལས་ལགས། འདི་ཡང་ག་དེ་སྦེ་གདམ་ཁ་རྐྱབ་ནི་ཡོད་ལབ་པ་ཅིན་ཁོང་ལཱ་གཡོག་གི་གནས་སྟངས་ལེགས་ཤོམ་ཡོད་མི་མཐོ་སློབ་ལེགས་ཤོམ་བྱིན་མི་ཨ་ནི་ཚུ་རྐྱབ་ནི་མས་ལགས། ཟུར་ཐེབས་ཀྱི་ལཱ་གཡོག་ལམ་ལུགས་དེ་གིས་ལཱ་གཡོག་མེད་པའི་གྱངས་ཁ་མར་ཕབ་འབད་ཚུགས་ནི་ཨིནམ་མ་ཚད་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་ནི་ཨིན་མས། ད་རུང་ལམ་ལུགས་དེ་གིས་སློབ་ཕྲུག་ཚུ་རྩིས་ཏེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད་མ་ཚུགས་མི་དང་ཨམ་སྲུ་ཨ་ལུ་ཡོད་མི་དེ་ལས་འོང་འབབ་ཐེབས་བཟོ་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། གཅིག་འདི་ང་བཅས་རའི་རྒྱལ་ཁབ་ནང་ལུ་ད་ལཱ་གཡོག་མ་ཐོབ་མི་ཨ་ལོ་ལེ་ཤ་འདུག་པ་ལགས། ཏེ་ལཱ་གཡོག་མ་ཐོབ་མི་གནད་དོན་གཅིག་འདི་ཁོང་ལུ་རིག་རྩལ་མེད་ནི་འདི་གིས་ད་ལཱ་གཡོག་བྱིན་མི་ཚུ་སྤྲོད་མི་ཚུ་གིས་ལེན་མི་བཏུབ་པས། ཨ་ནི་འབད་ནི་འདི་གིས་ང་བཅས་ཀྱིས་ལཱ་གཡོག་ཁོང་ཚུ་རིག་རྩལ་ཐོབ་ནི་གི་དོན་ལུ་གཅིག་ཨ་ནི་གཅིག་འདི་ང་བཅས་ར་གི་ད་ངོ་མ་ར་ང་བཅས་ར་གནས་སྐབས་ཀྱི་ལཱ་འཚོལ་མི་ལའིཀ་ཧོ་སི་པི་ཊ་ལི་ཊི་སེཀ་ཊར་ཚུ་ནང་ལས་ཕར་ང་བཅས་ཀྱིས་ཨ་ནི་གོ་སྐབས་བྱིན་ནི་སྦེ་ལགས། ག་ཅི་སྦེ་སླབ་པ་ཅིན་ཁོང་ཨ་ནི་ཁོང་གིས་འདི་གཏན་འཇགས་ཨ་ནི་ལེན་མི་དགོཔ་མིན་འདུག་པ་ལགས། བཊ་དེན་ཁོང་ཨ་ཙི་རེ་དགོཔ་ཐོནམ་ད་ལུ་ང་བཅས་ཨ་ནི་སྦེ་བྱིན་ནི། སོ་དམིགས་ཡུལ་གཅིག་འདི་ང་བཅས་ཀྱིས་ཨ་ནི་སྦེ། ཏེ་འགོ་དཔོན་ཚུ་གིས་ལཱ་གི་དུས་ཚོད་དང་དངུལ་གྱི་ཐོབ་ལམ་ཚུ་མོ་བཏབ་ཀྱི་ལས་རིམ་མཇུག་མ་བསྡུ་ཚུན་ཚོད་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་མོ་བཏབ་ཀྱི་ལམ་ལུགས་དེ་འགོ་མ་བཙུགས་པའི་ཧེ་མ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ན་ཧིང་རྒྱལ་ཁབ་ལུ་འོས་འབབ་ཀྱི་བརྟག་ཞིབ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དུས་ཅི་ལས་འགོ་བཙུགས་ཏེ་ཞི་གཡོག་ཆོས་རྒྱུགས་ཀྱི་དོན་ལས་གསོ་བ་དང་བཟོ་རིག་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་སྔོན་འགྲོའི་ཆོས་རྒྱུགས་རྐྱབ་མ་དགོཔ་སྦེ་བཟོ་སྟེ་འདུག། ཏེ་གནད་དོན་འདི་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་ཡོདཔ་ད་དེ་ཡང་ལས་སྡེ་དེ་གཉིསཔོ་ནང་ཁྱད་རིག་དང་ལྡན་པའི་མི་སྟོབས་མ་ལངམ་པའི་དཀའ་ངལ་སེལ་ནི་གི་དོན་ལུ་ཨིནམ་སྦེ་བཀོད་ནུག། ཐོས་སྒྲ་རིག་པ་དང་སྨན་སྦྱོར་ལུས་སྦྱོང་སྨན་བཅོས་དང་གསོ་བའི་བརྟག་དཔྱད་ཁང་གི་འཕྲུལ་རིག་དེ་ལས་ནང་པའི་སྨན་དང་སྒོ་ནོར་འཕྲོད་བསྟེན་དེ་བཟུམ་སྦེ་གློ་བུར་གསོ་བའི་ཞབས་ཏོག་ཚུ་དང་གཞན་མི་གསོ་བའི་གཙུག་ལག་གཞི་རིམ་གྱི་སློབ་སྦྱོང་མཐར་འཁྱོལ་མི་ཚུ་གིས་ད་ལས་ཕར་སྔོན་འགྲོའི་ཆོས་རྒྱུགས་འདི་རྐྱབ་མི་དགོ་ནི་ཨིན་མས། དེ་དང་གཅིག་ཁར་ཞི་བའི་བཟོ་རིག་དང་འཕྲུལ་ཆས་བཟོ་རིག་གློག་མེ་དང་བཟོ་བཀོད་རིག་པ་དེ་ལས་ས་གཏེར་དང་འཕྲུལ་རིག་དེ་བཟུམ་སྦེ་བརྡ་དོན་ཚུ་བརྩིས་ཏེ་གཞན་མི་བཟོ་རིག་གི་གཙུག་ལག་གཞི་རིམ་གྱི་སློབ་སྦྱོང་མཐར་འཁྱོལ་མི་ཚུ་གིས་ཡང་ད་ལས་ཕར་སྔོན་འགྲོའི་ཆོས་རྒྱུགས་འདི་རྐྱབ་མི་དགོ་ནི་ཨིན་མས། དེ་འབདཝ་ལས་སློབ་སྦྱོང་འདི་ཚུ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཕྲང་ཕྲང་ས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་ཆོག་ནི་ཨིནམ་སྦེ་བཀོད་ནུག། དེ་སྦེ་གྲོས་ཐག་བཅད་དགོ་མི་འདི་ཡང་ད་རེས་རྒྱལ་ཁབ་ཀྱི་མི་དམངས་གསོ་བའི་ཞབས་ཏོག་ནང་མི་སྟོབས་མ་ལངམ་པའི་དཀའ་ངལ་འདི་སེལ་ནི་གི་དོན་ལུ་ཨིནམ་སྦེ་བཀོད་དེ་འདུག། དེ་ཡང་གཞུང་འབྲེལ་གྱི་ཐོ་དང་འཁྲིལཝ་ད་རྒྱལ་ཁབ་ཀྱི་ཞི་གཡོག་ལྷན་ཚོགས་ནང་གསོ་བའི་མཁས་མཆོག་ལྷགཔ་ཅིག་དགོཔ་སྦེ་ཡོད་རུང་ད་རེས་7000་དེ་ཅིག་ལས་བརྒལ་མེདཔ་སྦེ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་གཞན་མི་སློབ་སྦྱོང་མཐར་འཁྱོལ་མི་ཚུ་གི་དོན་ལུ་སྔོན་འགྲོའི་ཆོས་རྒྱུགས་འདི་ཨ་རྟག་ག་ཨིནམ་སྦེ་ར་རྐྱབ་དགོ་ཟེར་ཨིན་མས། ད་རུང་ལྷན་ཚོགས་དང་འཁྲིལཝ་ད་ལམ་ལུགས་འདི་རྒྱལ་ཡོངས་ཀྱི་གཙོ་རིམ་དང་ཁག་ཆེ་བའི་གནས་སྟངས་དང་བསྟུན་བསྐྱར་ཞིབ་འབད་འོང་ཟེར་བཀོད་ནུག། ཏེ་དུས་ཅི་གི་སྔོན་འགྲོའི་ཆོས་རྒྱུགས་འདི་སྤྱི་ཟླ་8པའི་བདུན་ཕྲག་དང་པའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་པའི་ན་གཞོན་ཚུ་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ནང་ལས་ཕར་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་འདི་སྤྲོ་བ་ཆེ་ཏོག་ཏོ་སྦེ་ཡོདཔ་མ་ཚད་གོ་བརྡ་ཚུ་སྤེལ་ནི་ནང་ཡང་ལྷན་ཐབས་འབད་དོ་ཡོདཔ་ཨིན། ཨིན་རུང་ཡང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་ནི་འདི་འཇམ་ཏོང་ཏོ་ཅིག་མེན་ནི་དེ་གིས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་གནད་དོན་འདི་སེལ་ཚུགས་པའི་དམིགས་གཏད་བསྐྱེདཔ་ཨིན་པས། ཡོངས་གྲགས་ལུ་ཆང་ཟེ་ཟེར་སྐྱེས་ལོ་23ལང་མི་སངས་རྒྱས་དབང་ཕྱུག་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ལྟ་མི་ཚུ་ར་འབད་རུང་སྤྲོ་བ་བྱུང་བཅུག་དོ་ཡོདཔ་ཨིན། ཨིན་རུང་གནས་སྟངས་འདི་མནོ་མནོ་བསམ་བཞིན་འགྱོ་མི་བཏུབ་དོ་ཡོདཔ་ཨིན་མས། Good morning to you all, respected. ཏེ་སངས་རྒྱས་ཁོ་ར་སློབ་རིམ་ལྔ་པ་ལས་བརྒལ་མ་ད་རུང་ཁོ་རའི་སྤྲོ་བ་དང་སེམས་དང་འཁྲིལ་ཏེ་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ཕར་ལོགས་མི་སེམས་ཁར་དགོད་བྲོའི་སྣང་བ་ཤར་བཅུག་ནི་དང་སྤྲོ་བ་ཐེབས་བྱུང་བཅུག་ནིའི་ལཱ་ཚུ་འབད་དེ་ར་སྡོད་ནུག། ཧེ་མ་ཚར་གཅིག་སྤྲོ་བའི་དོན་ལུ་སྦེ་འབད་མི་འདི་ད་རེས་ཁོ་རའི་འཚོ་བ་སྐྱོང་ཚུགས་པའི་གོ་སྐབས་ཅིག་སྦེ་ཐོན་ཏེ་འདུག། པེ་ཤ་ཅིག་ལེགས་ཤོམ་ཅིག་མ་བཏབ་པའི་སྒང་ལས་སྨོ་ལགས། ཏེ་འབད་མི་ཚུགས་པས་ཟེར་ཏེ་མེན་པས་ལགས། པེ་ཤ་མ་བཏབ་རུང་ང་བཅས་འབད་ཚུགས་པས་ལགས། ཏེ་ཀོན་ཊེནཊ་ཀྲི་ཨེཊ་འབད་དེ་ལས་ཏེ་ཡུ་ཊུབ་ནང་ལས་ཕར་འབད། ང་ར་ཧེ་མ་མནོ་དེ་ལགས། བོ་ལེ་རོ་རེ་བཏང་ཨ་ནི་སྦེ་ག་རི་ལས་ཧབ་སྡོད་ནི་ནི་ཏེ་དེ་མེན་མས་ལགས། རང་གི་སྤྲོ་བ་ག་ཅི་ཡོད་ཨ་ནི་ནང་ལཱ་འབད་བ་ཅིན་འདི་ག་ཅི་གིས་འབད་ཚུགས་པས་ལགས། ད་ང་གི་སྤྲོ་བ་འདི་ཞབས་ཁྲ་འཐེན་ནི་དང་ཏེ་ཀོན་ཊེནཊ་འདི་ཚུ་ཀྲི་ཨེཊ་འབད་ད་མི་འདི་ཚུ་དགའ་བཅུག་འབད་བ་སེམས་དགའ་བས་ལགས། ཏེ་སངས་རྒྱས་བཟུམ་སྦེ་ར་འབྲུག་པའི་ན་གཞོན་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གནད་དོན་མ་འདྲཝ་གི་ཐོག་ལུ་གློག་བརྙན་ཐུང་ཀུ་རེ་བཟོ་ནིའི་ལཱ་ལུ་སྤྲོ་བ་བསྐྱེད་ས་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁོང་ཚུ་གིས་སླབ་མི་ནང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་པའི་གོ་སྐབས་ཚད་ཅིག་ལས་བརྒལ་མེད་པའི་གདོང་ལེན་བྱུངམ་མས་ཟེར་ཨིན་མས། ཏེ་གནད་དོན་དེ་སེལ་ནིའི་དོན་ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་དང་ཡོངས་འབྲེལ་ཐོག་ལུ་ནང་དོན་བཟོ་ནིའི་སྦྱོང་བརྡར་དེ་ནང་ཉིནམ་ལྔ་གི་རིང་ལུ་བཅའ་མར་གཏོགས་ནུག། ཕརསཊ་ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། ང་བཅས་ར་ཀོན་ཊེནཊ་ཀྲི་ཨེ་ཊརསི་དེ་ཚུ་མངམ་གིས་ར་ད་ཡུ་ཊུབ་བཟོ་ཕེསི་བུཀ་ཊིཀ་ཊོཀ་ནང་ལས་ཏི་རུ་ག་དེ་སྦེ་ཨརན་འབད་ནི་ཨིན་ན་ཨ་ནི་མི་ཤེས་པས་པ་ལགས། ཨ་ནི་ནང་འོང་སྦེ་མོ་ནི་ཊའི་ཟེ་ཤཱན་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ལྷབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཨིན་ཊར་ཨེཀ་ཤཱན་དེ་ལས་ང་བཅས་ར་ཀོན་ཊེནཊ་གི་ཨེ་ན་ལི་སིས་དེ་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་དེ་ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། ང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན་བི་ཌིའོ་ག་དེ་སྦེ་བཙུགསཔ་ད་ལུ་ག་དེ་སྦེ་ཏི་རུ་ཐོབ་ག། ཏེ་བི་ཌིའོ་ཨོ་ཌི་ཡེནསི་ག་ལུ་བཏང་ནི་ཨིན་ན་རང་གི་ཨོ་ཌི་ཡེནསི་ཊར་གེཊ་སེཊ་ཨཔ་ཅིག་འབད་ནི་གི་ཏེ་ཨ་ནི་འདི་ཚུ་ལྷབ་ཚུགས་པས་ཟེར་ཞུ་ནི་ཡོད། ཏེ་གཙོ་བོ་ར་རང་གི་ཨ་ནི་མེན་པ་ལགས། ཏེ་འབྲུག་རྒྱལ་ཁབ་ནང་ལུ་འབདཝ་ད་ལུ་there are lots of limitation སྨོ་ལགས། ཏེ་ཨ་ནི་འབདཝ་ད་ལུ་རང་གི་ཨེ་ཀའུནཊ་འདི་མོ་ནི་ཊའིཛ་འབདཝ་ད་འདི་གནམ་མེད་ས་མེད་དཀའ་ངལ་སྦོམ་འདི་ར་ཨ་ནི་ཟེར་ཞུ་ནི་ཨིན་ལགས་རྒྱལ་ཁབ་ནང་ལུ། ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། ཏེ་འདྲ་བཤུས་དབང་ཆ་དང་གསར་བཟོ་གོང་འཕེལ་སྡེ་ཚན་གྱིས་འབད་བ་ཅིན་ལས་རིམ་དེ་བཟུམ་འགོ་འདྲེན་འཐབ་མི་དེ་ཡང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་འོག་ལུ་འབྲུག་ལུ་བརྡ་བརྒྱུད་གསར་བཟོ་ལས་སྡེ་གོང་འཕེལ་གྱི་དོན་ལུ་ཨིན་ཟེར་བཤད་ཅི། གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་དེ་བཟུམ་སྦེ་ཨིནསི་ཊ་གརམ་དེ་ལས་དེ་བཟུམ་སྦེ་ད་ཊིཀ་ཊོཀ་དེ་ཚུ་ནང་ལས་ཕར་མདོར་བསྡུ་བ་ཅིན་ད་མོ་ནི་ཊའིཛ་དེ་ཚུ་ཡང་རུང་ཁོང་ར་ཁོང་ར་མི་ཤེས་པས་པ་ལགས། ག་དེ་སྦེ་བཟོ་ནི་ཨིན་ན་མི་ཤེས་པས། ཨ་ནི་ཤེསཔ་བཟོ་ནི་ཨིན་མས། དེ་ནང་དེ་ཉིད་ལས་དེ་ནང་ལུ་གློག་བརྙན་བཟོཝ་ད་ལུ་དེ་ནང་ལུ་བཟོ་བཙུགས་པའི་གི་སྐབས་ལུ་ཡང་ཕར་ལས་ཀྱི་ལྟ་མི་མི་ཚུ་གི་སེམས་ག་དེ་སྦེ་དེ་ནང་ལྟ་ཚུགསཔ་བཟོ་ནི་ཨིན་ན་དེ་ཚུ་ཐབས་ཤེས་དེ་ཚུ་ག་ར་ནང་སྟོན་མས་པ་ལགས། ཨ་ནི་ལུ་དམིགས་ཏེ་སྦེ་གལ་ཆེ་ཤོས་ཅིག་ཏེ་ན་གཞོན་དེ་ཚུ་ལུ་ཏེ་ད་དེ་བཟུམ་གྱི་རིག་རྩལ་དེ་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། ཏེ་རྒྱབ་སྐྱོར་དང་རིག་རྩལ་དོ་མཉམ་ཚུགས་མི་དེ་གིས་ལཱ་འདི་སྤྲོ་བ་ཆེ་ཏོག་ཏོ་སྦེ་འོང་ནི་ཨིནམ་མ་ཚད་འབྲུག་པའི་ན་གཞོན་ནང་དོན་བཟོ་ནི་སྤྲོ་བ་ཡོད་མི་ཚུ་གི་དོན་ལུ་མ་འོངས་པའི་མི་ཚེ་གསརཔ་ཅིག་སྒོ་ཕྱེ་ཚུགས་ནི་ཨིན་མས། སུ་ཇ་པ་ཏི་ཨེབ་ཅི་ཨེ་མ་ཨེ་ཟེ་ག་ར་ཐོབ་ལགས། ནཱ་བྱོན་བྱོན་ལགས། ཨེ་ཁོ་ག་ཅི་འོང་ཅི་ན། ག་ཅི་འོང་ནི་དེ། ཊིང་ཊོག་ནང་ས་ཅི་སོང་དེ་ནུག་སི་ཝ་ཊིང་ཊོག་ཡ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་རྒྱུ་ཅན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་ www.tashisal.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ ECPF གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176དང་1753་དང་17370882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176དང་1737དང་17370882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་གསལ་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959 དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་ཁྲུང་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། དཔལ་འབྱོར་ལྷན་ཐབས་ཀྱི་ལས་རིམ་བརྒྱུད་དེ་སྦེ་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ར་མ་དངུལ་བགོ་བཀྲམ་འབད་ཡོད་མི་དེ་གིས་ལང་མ་ཚུགསཔ་ཨིན་པས། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་གི་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཐིམ་ཕུག་ལུ་སྣུམ་འཁོར་བཏང་མི་དེ་ཚུ་གིས་ལམ་ལུགས་ལུ་མ་གནས་པར་ཞིནམ་ལས་ལམ་གཡས་གཡོན་སོ་ཡོད་ར་འགྱོ་མི་གི་གནད་དོན་དེ་ཡར་སེང་འགྱོ་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་གིས་སྦེ་རྒྱང་བསྒྲགས་ཞུ་གེ། དཔལ་འབྱོར་ལྷན་ཐབས་ཀྱི་ལས་རིམ་བརྒྱུད་དེ་གིས་སྦེ་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ར་མ་དངུལ་བགོ་བཀྲམ་འབད་དེ་ཡོད་མི་དེ་གིས་ལང་མ་ཚུགསཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ལྷན་རྒྱས་གཞུང་ཚབ་དང་ཐབས་ཇུས་མཉམ་འབྲེལ་ཡིག་ཚང་གིས་མ་དངུལ་ཐེབས་འཚོལ་ནི་གི་དོན་ལུ་ལམ་ལུགས་ཐབས་ལམ་དེ་ཚུ་ལུ་བལྟ་དོ་ཡོདཔ་སྦེ་བཤད་ཅི། དེ་བཞིན་འཆར་གཞི་དང་འཁྲིལ་དོ་ཅིག་འབད་བ་ཅིན་མ་དངུལ་དེ་སྤྱི་ལོ་2028ཚུན་ཚོད་ལུ་ལང་ཚུགས་པའི་རྩིས་རྐྱབ་སྟེ་སྦེ་ཡོདཔ་ཨིན་པས། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནིའི་ལས་རིམ་དེ་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་ནུག། ཏེ་སྐྱིན་འགྲུལ་ལས་རིམ་དེ་ཡང་གཙོ་བོ་ར་མ་དངུལ་གྱི་དཀའ་ངལ་བྱུང་དོ་ཡོད་མི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ནུག། ཨིན་རུང་ལས་རིམ་དེ་འགོ་བཙུགས་ཏེ་ལོ་གཅིག་ར་མ་ལངམ་ལས་མ་དངུལ་ཧ་ལམ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། དེ་ཡང་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་600བགོ་བཀྲམ་འབད་ཡོད་ས་ལས་ད་ལྟོ་ཚུན་དངུལ་ཀྲམ་ས་ཡ་431དེ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། ཏེ་སྐྱིན་འགྲུལ་ཚུ་གོ་རིམ་སྦེ་བྱིན་དོ་ཡོདཔ་ད་ད་ལྟོ་ཚུན་གོ་རིམ་གཉིས་པ་མཇུག་བསྡུ་བའི་ཤུལ་ལུ་སློབ་ཕྲུག་560ལྷགཔ་ཅིག་ལུ་སྐྱིན་འགྲུལ་བྱིན་ཡོདཔ་ཨིན་མས། ད་རེས་ལས་རིམ་དེ་གི་དོན་ལུ་མ་དངུལ་བགོ་བཀྲམ་འབད་མི་དེ་ལས་ཧ་ལུས་དངུལ་ཀྲམ་ས་ཡ་169ལས་བརྒལ་མེདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་སྐྱིན་འགྲུལ་གྱི་གོ་རིམ་ཐེངས་གསུམ་པ་དེ་སྒོ་ཕྱེ་བའི་ཤུལ་ལུ་ཉིནམ་དེ་ནང་ར་ལོག་སྟེ་སྒོ་བསྡམ་དགོཔ་ཐོན་ནུག། དེ་ཡང་འབྲུག་གི་དངུལ་ཁང་གིས་སླབ་མིའི་ནང་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་གནམ་མེད་ས་མེད་ཐོན་དོ་ཡོདཔ་ལས་མ་དངུལ་བགོ་བཀྲམ་འབད་ཡོད་མི་དེ་གིས་ཞུ་ཡིག་བཙུགས་མི་ག་ར་ལུ་ལང་མི་ཚུགས་ནི་མས་ཟེར་བཤད་ཅི། གཞན་དེ་བཞིན་སྐྱིན་འགྲུལ་ལས་རིམ་ཐེངས་གསུམ་པ་དེ་ད་རེས་ཀྱི་ཟླ་མཇུག་ཚུན་སྒོ་ཕྱེ་བཞག་ནི་སྦེ་འཆར་གཞི་བསྒྲིགས་ནུག། ཏེ་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་དང་འཁྲིལཝ་ད་དེ་ཚེ་ཉིནམ་ར་སྐྱིན་འགྲུལ་གྱི་ཞུ་ཡིག་བཙུགས་མི་253ཐོན་ནུག་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སྐྱིན་འགྲུལ་གྱི་ལས་རིམ་ཐེངས་གསུམ་པ་དེ་དེ་ཚེ་ཉིནམ་ར་སྒོ་བསྡམས་པའི་ཤུལ་ལུ་སློབ་ཕྲུག་དང་ཕམ་ཚུ་སེམས་དང་མ་ལྡནམ་ཡོདཔ་ཨིན་མས། དེ་འབདཝ་ལས་གཞུང་གིས་མ་དངུལ་ཐེབས་འཚོལ་ནི་གི་ཐབས་ལམ་ཚུ་བལྟ་ནི་སྦེ་སླབ་ཡོདཔ་ལས་འབྲུག་གི་དངུལ་ཁང་ལུ་ལས་རིམ་དེ་ད་རེས་ཀྱི་ཟླ་མཇུག་ཚུན་ར་སྒོ་ཕྱེ་བཞག་དགོ་པས་སླབ་ནུག། དེ་གི་ཤུལ་ལས་སྐྱིན་འགྲུལ་གྱི་ལས་རིམ་དེ་གཟའ་པ་སངས་ལུ་ལོག་སྟེ་སྒོ་ཕྱེ་ནུག། ཨིན་རུང་ད་རེས་གཞུང་གིས་མ་དངུལ་ཚུ་ག་ཏེ་ལས་འཚོལ་ནི་ཨིན་ན་དང་ག་དེམ་ཅིག་བགོ་བཀྲམ་འབད་ནི་ཨིན་ན་གཏན་འཁེལ་མེདཔ་ཨིན་མས། ལྷན་རྒྱས་གཞུང་ཚོགས་ཡིག་ཚང་དང་འཁྲིལཝ་ད་ད་རེས་ཀྱི་ཟླ་མཇུག་ལུ་ལས་རིམ་དེ་མཇུག་བསྡུ་བའི་ཤུལ་ལུ་སྐྱིན་འགྲུལ་གྱི་ཞུ་ཡིག་ཆ་འཇོག་གྲུབ་མི་དང་འཁྲིལ་ཏེ་མ་དངུལ་བགོ་བཀྲམ་གྱི་ལཱ་ཚུ་འབད་འོང་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱི་ཧེ་མའི་སྙན་ཞུ་ཅིག་དང་འཁྲིལཝ་ད་སློབ་ཕྲུག་རེ་ལུ་སྤྱིར་སྙོམས་ལུ་སྐྱིན་འགྲུལ་འབུམ་བརྒྱད་དེ་རེ་བྱིན་དོ་ཡོདཔ་ཨིན་མས། སྐྱིན་འགྲུལ་དེ་ལུ་ལོ་རེ་ནང་སྐྱེད་བརྒྱ་ཆ་4ཕོགཔ་ཨིནམ་ད་སློབ་ཕྲུག་ཚུ་གིས་ལོ་10གྱི་ནང་འཁོད་ལོག་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་དང་ཐའི་ལེནཌ་གྱི་བར་ན་ལུ་རྒྱལ་སྤྱིའི་གསོ་རིག་གི་གྲོས་འཛོམས་ཚོགས་པའི་སྐབས་ལུ་འཛམ་གླིང་ནང་ལུ་འཚོ་བའི་གི་གནས་སྟངས་དང་འབྲེལ་བའི་གི་ནད་གཞི་ཡར་སེང་འགྱོ་མི་དེ་སེལ་ནི་གི་དམིགས་གཏད་བསྐྱེདཔ་ཨིན་པས། གྲོས་འཛོམས་དེ་ནང་ལུ་གྲལ་ཁར་གཏོགས་མི་གི་མཁས་མཆོག་ཚུ་གིས་སླབ་མི་ནང་ལུ་སེམས་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ནིའི་དོན་ལུ་ཞག་ལེགས་ཤོམ་སྦེ་ཉལ་ནི་དང་ལུས་སྦྱོང་འབད་ནི་དེ་ཚུ་ཁག་ཤོས་ཅིག་ཨིན་པའི་གི་གསལ་ཞུ་འབད་ནུག། འཚོ་བའི་གནས་སྟངས་ཀྱི་སྨན་བཅོས་དེ་གིས་མི་ཚུ་ལུ་ཟས་བཅུད་ཡོདཔ་སྦེ་བཟའ་ནི་དང་ལུས་སྦྱོང་འབད་ནི་ཞག་ལེགས་ཤོམ་སྦེ་ཉལ་ནི་དང་ཚ་གྱང་མེདཔ་སྦེ་སྡོད་ནི་དེ་ལས་གཟུགས་ཁམས་ལུ་གནོད་པའི་རྫས་སྦྱོར་སྤང་ནི་དང་མཐུན་ལམ་ལེགས་ཤོམ་སྦེ་བཞག་དགོ་པའི་གནད་དོན་གཙོ་བོ་ཁག་དྲུག་གུ་བརྩོན་ཤུགས་བསྐྱེད་དགོཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་ཐབས་ལམ་འདི་ཚུ་ལག་ལེན་འཐབ་ཚུགས་པ་ཅིན་ཉམས་ཚད་ལས་བརྒལ་བཏང་མི་དང་ཁྲག་ཤུགས་མཐོ་སོངམ་ཡོད་མི་དེ་ལས་གུ་རམ་གྱི་ནད་གཞི་གིས་མ་དོ་བར་གཞན་མི་ནད་གཞི་ཚུ་ཡང་བཀག་ཐབས་དང་སྨན་བཅོས་འབད་ཚུགས་ཟེར་ཨིན་མས། We become used to some of these unhealthy behavior for a long time, and to change that. ང་བཅས་ཀྱིས་གཟུགས་ཁ་ལུ་མ་འཕྲོད་པའི་ཟས་བཟའ་ནི་དང་ལུས་སྦྱོང་མ་འབད་བར་སྡོད་ནི་ལུ་ལང་ཤོར་ཚུད་དེ་ཡོདཔ་ཨིན། དེ་འབདཝ་ལས་དེ་ཚུ་བསྒྱུར་བཅོས་འབད་ནི་གི་དོན་ལུ་ནདཔ་ཚུ་གིས་འབད་དགོཔ་ལེ་ཤ་ཅིག་ར་ཡོད། དེ་ཡང་ང་བཅས་ཀྱིས་ཁོང་ལུ་སྨན་བཅོས་ཀྱི་ཐབས་ལམ་སྦེ་ཏམ་ཁུ་དང་ཆང་འཐུང་ནི་ཚུ་བཀག་ནི་དེ་ལས་ལུས་སྦྱོང་མང་སུ་སྦེ་འབད་བཅུག་ནི་དང་བཞེས་སྒོ་ལེགས་ཤོམ་བཟའ་བཅུག་ནི་ཚུ་ཨིན། Get more of the exercise and eat good food. We can be physically healthy, but unless we're healthy. གཟུགས་ཁམས་བདེ་ཏོག་ཏོ་སྦེ་ཡོད་རུང་སེམས་དགའ་ཏོག་ཏོ་དང་སྐྱིད་ཏོག་ཏོ་མེད་པ་ཅིན་ང་བཅས་ཀྱི་འཕྲོད་བསྟེན་གྱི་གནས་སྟངས་ལེགས་ཤོམ་མེདཔ་སྦེ་སྟོནམ་ཨིན། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པ་གིས་སེམས་ཁམས་ཀྱི་གནས་སྟངས་ལེགས་ཤོམ་སྦེ་མེད་པ་ཅིན་མི་གི་འཕྲོད་བསྟེན་ཡང་ལེགས་ཤོམ་མེདཔ་སྦེ་བཀོད་དོ་ཡོདཔ་ཨིན། ཏེ་སེམས་ཁམས་འཕྲོད་བསྟེན་གྱི་གནས་བབ་དེ་འབྲུག་ལུ་བརྩིས་ཏེ་འཛམ་གླིང་རྒྱལ་ཁབ་ག་ཏེ་ཡང་ཁྱབ་སྟེ་ཡོདཔ་ཨིན། དེ་འབདཝ་ལས་ང་བཅས་ཀྱིས་གནས་སྟངས་དེ་ནང་ལས་ཐོན་ནི་དང་མ་ཚུད་ནི་གི་དོན་ལུ་སེམས་ཁར་བསྐྱེད་དེ་བཅུད་ཡོད་པའི་བཞེས་སྒོ་བཟའ་ནི་དང་ཞག་ལེགས་ཤོམ་སྦེ་ཉལ་ནི་དེ་ལས་འགྲུལ་འཕྲིན་ཚུ་ཚད་སྦེ་བལྟ་ནི་དང་མི་གཞན་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་སྡོད་དགོཔ་ཨིན། དེ་ཚུ་ང་བཅས་ཀྱིས་འབད་ཚུགས་པ་ཅིན་རང་གི་མི་ཚེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྐྱོང་ཚུགསཔ་ཨིན། important but very valuable things we can do. ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྙན་ཞུ་དང་འཁྲིལཝ་ད་འབྲུགཔ་བརྒྱ་ཆ་68.4་དེ་ཅིག་གིས་ནུབ་མོ་ཉུང་ཤོས་ར་དུས་ཡུན་ཆུ་ཚོད་8་དེ་ཅིག་ཉལ་དོ་ཡོདཔ་ཨིན་མས། ཨིན་རུང་མི་མང་ཤོས་ཅིག་གིས་ད་ལྟོ་ཡང་ཁག་ཆེ་བའི་ཟས་བཅུད་ཚུ་ཐོབ་མ་ཚུགས་མི་དང་ལུས་སྦྱོང་འབད་མ་ཚུགས་མི་དེ་ལས་འཕྲོད་བསྟེན་ལུ་གནོད་པ་ཡོད་མི་ཚུ་ལུ་ལང་ཤོར་ཚུད་དེ་ཡོདཔ་ཨིན་མས། འདི་དང་གཅིག་ཁར་རྒྱལ་ཡོངས་གསོ་བའི་ལྟ་ཞིབ་དང་འཁྲིལ་རུང་མི་བརྒྱ་ཆ་74་ལྷགཔ་ཅིག་གིས་ཤིང་འབྲས་དང་ཚོད་བསྲེ་ཚུ་ལངམ་སྦེ་མི་བཟའ་དོ་ཡོདཔ་སྦེ་བཀོད་ནུག། ཏེ་ད་རུང་མི་བརྒྱ་ཆ་18་ལྷགཔ་ཅིག་གིས་ལུས་སྦྱོང་འབད་མ་ཚུགས་མི་སྙན་ཞུ་འབད་ཡོདཔ་ད་བརྒྱ་ཆ་31་ལྷགཔ་ཅིག་གིས་ད་ལྟོ་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ལག་ལེན་འཐབ་མི་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལཱ་འབད་མི་ཚུ་གིས་འཚོ་བའི་གནས་སྟངས་ཀྱི་སྨན་བཅོས་ཀྱི་སྐོར་ལས་ཧ་གོ་ནི་དང་གོ་བ་བརྡ་སྤྲོད་འབད་ནི་ཚུ་ནང་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་ཡོད་ཟེར་བཤད་ཅི། ལའིཕ་སི་ཊའིལ་མེ་ཌི་སིན་དང་མའིནཌ་ཕུལ་ནེསི་དེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ལཱ་ཨིན་པས་ཟེར་ད་ཨ་ནི་ཁོང་གིས་འགོ་འདྲེན་འཐབ་མས་པ། ཏེ་ང་བཅས་ནཱ་ལུ་ཡང་མ་པ་འདི་གི་སྐོར་ལས་མ་འབདཝ་འདི་མེན། ཡོད་ནི་ཡོད། འབད་ནི་འབད་དོ། དེ་འབདཝ་ད་ཨ་ནི་སྦེ་ག་ར་གཅིག་ཁར་བཅུད་བསྡུ་སྟེ་གིས་སྦེ་དྭངས་འཕྲོས་འཕྲོས་སྦེ་གསལ་ལམ་ལམ་སྦེ་དང་པ་ཨ་ནི་སྦེ་འབད་དགོ་གཉིས་པ་ཨ་ནི་སྦེ་འབད་དགོ་ཟེར་ད་ང་བཅས་ཀྱིས་མ་འབད། ཏེ་མ་འོངས་པ་ལུ་ང་བཅས་ཀྱིས་འདི་འབད་དགོཔ་བཟུམ་ཅིག་འདུག། ཏེ་འབད་ཚུགས་ནི་མས་ཟེར་མནོ་བསམ་བཏང་དོ་ལགས། ཏེ་རྒྱལ་ཁབ་ནང་འབུ་ནད་མེད་པའི་ནད་གཞི་དང་སེམས་ཁམས་འཕྲོད་བསྟེན་གྱི་ནད་གཞི་ཐོབ་མི་ཡར་སེང་འགྱོ་མི་དང་བསྟུན་འཚོ་བའི་གནས་སྟངས་དང་འབྲེལ་བའི་སྨན་བཅོས་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་དང་གཅིག་ཁར་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཐའི་ལེནཌ་གྱི་འཚོ་བའི་གནས་སྟངས་ཀྱི་སྨན་བཅོས་དང་ཞི་བདེ་ཚོགས་པ་གིས་སླབ་མི་ནང་གྲོས་འཛོམས་འདི་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་རྒྱལ་སྤྱིའི་གསོ་རིག་གི་གྲོས་འཛོམས་འདི་ཡང་ཁ་ཙ་མཇུག་བསྡུ་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་གི་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཏེ་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་ལུ་ཧེ་མ་གི་ཟླཝ་ནང་ལུ་རྒྱ་གར་གཞུང་གིས་ལས་འགུལ་གྱི་ཁ་གསལ་སྙན་ཞུ་འདི་ཆ་འཇོག་གནང་ཡི་ཟེར་ཨིན་པས། འཕྲལ་ཁམས་ཅིག་ཁར་བློན་ཆེན་རྒྱ་གར་ཨ་སམ་ལུ་གཟིགས་སྐོར་གནང་བའི་སྐབས་ཨ་སམ་མངའ་སྡེའི་གཙོ་འཛིན་བློན་པོ་གིས་རེ་ལིའི་ལམ་གྱི་ལས་འགུལ་ལུ་རྒྱབ་སྐྱོར་སྦོམ་ཡོདཔ་སྦེ་གསུངས་ཡི་ཟེར་ཨིན་མས། དེ་ཡང་ལས་འགུལ་དེ་གིས་མི་དང་ཅ་ཆས་དེ་ལས་སྐྱེལ་འདྲེན་གྱི་ཞབས་ཏོག་ལུ་ཁེ་ཕན་སྦོམ་སྦེ་འབྱུང་ནི་གི་འོས་འབབ་ཡོདཔ་ལས་འབྲུག་དང་རྒྱ་གར་ལུང་ཕྱོགས་ཀྱི་བར་ན་དཔལ་འབྱོར་གྱི་མཉམ་འབྲེལ་དེ་ཧེང་སྐལ་ར་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རེ་ལིའི་ལམ་འདི་ཀི་ལོ་མི་ཊར་69་འོང་ནི་ཨིནམ་མ་ཚད་རྒྱ་གར་གྱི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ལམ་བདའ་སྟེ་ས་གནས་ཁག་དྲུག་ནང་ཞབས་ཏོག་ལྟེ་བ་ཚུ་བཙུགས་ནི་ཨིནམ་སྦེ་བཀོད་ནུག། རེ་ལིའི་ལམ་བདའ་སྟེ་ལམ་ཆས་ཚུ་གིས་ཉེན་སྲུང་གི་དོན་ལུ་ད་རིས་ནངས་པ་ཅན་རིག་གི་པར་ཆས་ཚུ་བརྩིས་ཏེ་གཞན་མི་འཕྲུལ་ཆས་ཚུ་ཡང་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་34་ལྷགཔ་ཅིག་གནས་ནི་ཨིན་མི་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱ་གར་གཞུང་གིས་རྒྱབ་སྐྱོར་འབད་ནི་ཨིན་མས། དགེ་ལེགས་ཕུག་ཏུ་ཀོག་ར་ཇར་གྱི་ཏེ་རེལ་ག་རི་གི་ཏེ་གཞི་རྟེན་མཁོ་ཆས་རྐྱབ་དགོ་མི་ཚུ་ཏེ་འདི་ཚུ་ག་ར་ད་མགྱོགས་པ་ར་རྐྱབ་ནི་སྦེ་ཏེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དབྱིན་ཟླ་5་པའི་གི་དབྱིན་ཚེས་22་ལུ་ཏེ་ཨ་ནི་གི་ཏེ་DPR་འདི་ཏེ་རྒྱ་གར་གཞུང་གིས་ཏེ་གནང་བ་གནང་ནུག་ཟེར་ཞུ་ནི། རྒྱ་གར་གཞུང་གིས་གནང་བ་གནང་ནུག་ཟེར་སླབ་དགོ་མི་འདི་ཨ་ནི་ཀོག་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གི་ཏེ་Detail Project Report་འདི་ཁོང་ར་གིས་ཏེ་བལྟ་དགོཔ་ཨིན། ཏེ་ཨ་ནི་གནང་བ་འདི་གྲུབ་སོ་ནུག་ཟེར་ཞུ་ནི། ཏེ་སྤྱི་ལོ་2024་སྤྱི་ཟླ་3་པའི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་འབྲུག་ལུ་བྱོན་པའི་སྐབས་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་དང་བསམ་རྩེ་དང་བ་ན་རཱཐ་ཀྱི་བར་ན་རེ་ལིའི་ལམ་བསལ་ནི་གི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་ཆརཔ་རྐྱབ་པའི་དུས་ཚོད་ཁར་ལུ་ཕུན་ཚོགས་གླིང་ཨ་མོ་ཆུ་ལུ་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་འདི་གནས་སྟངས་སྐྱོ་དྲགས་ཐལ་དོ་ཡོདཔ་ཨིན་པས། དེ་ཡང་ཨ་མོ་ཆུ་གི་ལྟག་ལས་མར་ལུ་ཏེ་ཆུ་རུད་དང་ས་རུད་ལས་བརྟེན་ཏེ་གིས་སྦེ་འཕྲལ་འཕྲལ་ར་ལམ་བསུབ་དོ་ཡོད་དེ་འབད་རུང་འགོ་དཔོན་ཚུ་གིས་སླབ་མི་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་དེ་ཅིག་ར་མིན་འདུག་ཟེར་ཨིན་པས། ཨ་མོ་ཆུ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་ཉེ་འདབས་ཀྱི་གཞུང་ལམ་བདའ་སྟེ་ཧེ་མའི་ལྡབ་ཆ་དེ་ཅིག་ལས་ནུམ་རིན་ཆེ་ར་ཆུ་རུད་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ལམ་ལྟག་ལས་མར་ར་རོ་ཆརཔ་འབག་མི་ཚུ་གིས་སྦེ་སྣུམ་འཁོར་ཚུ་དུས་ཡུན་ཆུ་ཚོད་ལས་བཅད་དེ་རྒྱུན་འགྲུལ་འཐབ་མ་ཚུགས་པར་ལུས་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་ད་མ་པ་ལས་ར་ཆེཝ་མས་ལགས། ཆརཔ་མ་རྐྱབ་སྟེ་འབད་དེ་ར་ཏེ་ཨ་ནི་ཨ་རྟག་ར་རི་སྦོམ་སྦེ་ར་ཆད་དེ་འོང་མས་ཟེར། ཏེ་ང་བཅས་ལམ་འགྲུལ་པ་འདི་ཚུ་ལུ་ཏེ་གནམ་མེད་ས་མེད་ཨ་ནི་དཀའ་ངལ་བྱིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་ཚོང་རྐྱབ་སྦེ་སྡོད་མི་འདི་ཚུ་ལུ་འདི་ཏེ་དྲོ་པ་འོང་གེ་ཟེར་ལམ་ཏེ་ལམ་མི་ཐལ་ལགས། དེ་ལས་ད་རུང་ཨ་ནི་འདི་མ་ཚད་ཏེ་ཨ་ནི་སློབ་ཕྲུག་ཨ་ལོ་འདི་ཚུ་ཡང་ནཱ་རྟ་སྡིང་ལས་སྦེ་ཕར་འགྱོ་དོ་བ་ལགས། ཏེ་ཨ་ནི་འདི་ཚུ་ཡང་ཕར་དུས་ཚོད་ཁར་ལྷོད་མི་ཚུགས་པས། ཏེ་གནམ་མེད་ས་མེད་དཀའ་ངལ་བྱིན་མས། ཏེ་ཉེན་ཁ་ཡང་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། ཏེ་ག་རི་འདི་ཚུ་ཡང་ད་མར་ལས་འོག་ལས་དུང་སྦེ་ག་ར་མེདཔ་ཟེར་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཨ་ནི་ཉེན་ཁ་འདུག། ང་བཅས་མི་ལུ་ཡང་ཉེན་ཁ་འདུག། ང་བཅས་ནཱ་ཐུར་ས་ཕར་ལཱ་ཕར་འབད་ནི་འདི་གིས་ལགས། ད་གྲུ་པ་ནཱ་ལས་ཕར་འགྱོ་འབདཝ་ད་ཏེ་ལམ་མ་ཐལ། ཏེ་ཕྱི་རུ་ཕར་ལས་ཚུར་འོང་འབདཝ་ད་ད་ཕྱི་རུ་ཕར་ལས་ཚུར་འོང་འབདཝ་ད་ཏེ་ལམ་བོ་ལོག་འགྱོ། ཏེ་མ་པ་ང་གིས་ཞུ་དགོ་མི་གནད་དོན་འདི་གཞན་ཕར་ལས་མར་གྱི་རང་ཆུ་འདི་གནས་སྟངས་འདི་ཕར་ལས་མར་གྱི་ཆུ་འདི་ཚུར་ཨ་ནཱ་སའིཌ་ནང་ལས་མར་སྦེ་བཏང་སྦེ་མར་འོག་ལས་ཀྱི་ཟམ་འདི་གི་ནང་ལས་སྦེ་བཏང་བཞག་སྦེ་འབད་ཞིནམ་ད་ཏེ་ཡར་ལས་མར་གྱི་འདམ་པ་འདི་མེ་ཤིན་གྱིས་སྦེ་མར་ལས་མར་སེལ་ར་མེ་ཤིན་གྱིས་སེལ་ར་མར་ལས་སྦེ་སེལ་སེལ་འོང་པ་ཅིན་ཨ་ནི་འདམ་པ་ཚུ་ཡང་པུ་ར་ཆག་ད་ནི་མས་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་དང་འཁྲིལ་བ་ཅིན་ལམ་བདའ་སྟེ་ར་རོ་ཚུ་ཚད་ལས་བརྒལ་བསགས་དོ་ཡོདཔ་ལས་ལམ་དཀའ་ངལ་མེདཔ་སྦེ་བཞག་ཚུགས་པར་ལཱ་ཁག་འདུག་ཟེར་ཨིན་མས། ད་རུང་ཁྲོམ་སྡེ་གིས་སྣུམ་འཁོར་ཚུ་བཀག་མ་ལུས་པར་རྒྱུན་འགྲུལ་འབད་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་སེལ་ནི་གི་ལཱ་ལུ་གཙོ་བོ་བཏོན་དོ་ཟེར་བཤད་ཅི། པི་རི་ལི་མི་ན་རི་སར་ཝེ་ཅིག་འབད་བལྟཝ་ད་ལུ་ཏེ་ད་ལྟོ་ཕར་ཐོན་དགོ་མི་འདི་ཡར་ཨཔ་སི་ཊིམ་ཡར་ཁ་ཐུག་འགྱོཝ་ད་ལུ་ཏེ་ལེནཌ་སི་ལའིཌ་ཅིག་ཨེཀ་ཊིབ་སྦེ་ཡོད་ནི་འདི་གིས་ཏེ་ཨ་ནཱ་ལས་སྦེ་ཨིན་པས་ཟེར་ང་བཅས་ཀྱིས་ད་ལྟོ་ཨ་ནི་སྦེ we found out that it is the main cause is the landslide ཨིན་མས་པ་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟ་འབདཝ་ད་ལུ་ཏེ་ལེནཌ་སི་ལའིཌ་འདི་ཏེ་གནམ་མེད་ས་མེད་ཨེཀ་ཊིབ་སྦེ་ར་སྡོད་ནི་འདི་གིས་ཏེ་ང་བཅས་ཀྱིས་མར་ཁ་ཐུག་གི་སེལ་ཏེ་ཏེ་གནམ་ར་མི་མཐོང་མས། ཏེ་ང་བཅས་ཀྱིས་ཉིནམ་གཅིག་སེལ་ཏེ even with the 2 hours of rainfall back to same situation ར་འགྱོ་ནི་འདི་གིས། ད་རུང་ཁྲོམ་སྡེ་འདི་གིས་ལམ་སེལ་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ལས་ད་ལས་ཕར་ཕྱི་རུ་ལམ་སེལ་ནི་གི་ལཱ་འདི་མཚམས་འཇོག་འབད་ནི་ཨིན་རུང་ཉིན་མ་ལམ་སེལ་ནི་གི་ལཱ་ཚུ་རྩ་འགེངས་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་ཆརཔ་རྐྱབ་ད་ར་ལམ་སེལ་ནི་གིས་མ་དོ་བར་གཏན་འཇགས་ཀྱི་ཐབས་ལམ་བཏོན་དགོཔ་ཡང་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་བཏང་མི་དེ་ཚུ་གིས་ལམ་ལུགས་ལུ་མ་གནས་པར་ཞིནམ་ལས་ལམ་གཡས་གཡོན་སོར་ར་འགྱོ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། སྤྱི་ལོ་2023ལུ་ལམ་ལུགས་ལུ་མ་གནས་མི་88ཐོན་ཏེ་ཡོད་ས་ལས་ན་ཧིང་འབད་བའི་སྒང་ལས་266ལུ་ཏེ་ཡར་སེང་སོང་སྟེ་སྦེ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཐིམ་ཕུག་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལ་དོ་ཞུ་འབད་བ་ཅིན་ཏེ་ལམ་ལུགས་ལུ་མ་གནས་མི་ལེ་ཤ་ཐོན་མི་དེ་སྣུམ་འཁོར་དེ་ཚུ་འགྲེམས་སྟོན་ཏེ་སྦེ་མ་བཏང་མི་རྐྱངམ་ཅིག་མ་དོ་བར་ཞིནམ་ལས་གཞན་མི་གནད་དོན་ནི་ལེ་ཤ་ར་འདུག་ཟེར་བཤད་ཅི། དེ་ཡང་ལམ་བདའ་སྟེ་སྦེ་རྟགས་བཀལ་ཏེ་སྦེ་ཡོད་མི་དེ་ཚུ་ཡལ་ཏེ་སྦེ་འགྱོ་མི་དང་ཁྲིམས་ལུགས་དམ་དམ་སྦེ་མེད་མི་དེ་ལས་ལམ་རྒྱ་སྐྱེད་འབད་ས་གི་ས་གོ་མེདཔ་ལས་བརྟེན་ཏེ་སྦེ་ལྟ་རྟོག་འབད་མི་དེ་ཚུ་ལཱ་ཁག་བཏང་དོ་ཡོདཔ་མ་ཚད་སྣུམ་འཁོར་བཏང་མི་དེ་ཚུ་ཡང་ཉེན་སྲུང་མིན་འདུག་ཟེར་ཨིན་པས། དང་ཞག་སྤྱི་ཟླ་བཞི་པ་དང་ལྔ་པའི་བར་ན་ཁྲིམས་སྲུང་སྣུམ་འཁོར་བརྡ་སྟོན་གྱིས་སྣུམ་འཁོར་བཏང་མི་ཚུ་གིས་ལམ་ལུགས་ལུ་མ་གནས་པར་ལམ་གཡས་གཡོན་ཁ་ཐུག་སོར་ཏེ་འགྱོ་མི་གནད་དོན་315ཐོ་བཀོད་འབད་ནུག། ཏེ་ན་ཧིང་འབད་བ་ཅིན་ལོ་གཅིག་ནང་ར་གནད་དོན་དེ་ཅིག་ཐོ་བཀོད་མ་འབདཝ་ཨིན་མས། ང་བཅས་རྒྱང་བསྒྲགས་ཀྱིས་དང་ཞག་སྤྱི་ཟླ་བཞི་པའི་ནང་གནད་དོན་འདི་གི་སྐོར་ལས་སྙན་ཞུ་ཅིག་བཏང་བའི་གི་ཤུལ་ལུ་ཁྲིམས་སྲུང་གིས་ཡང་པར་ཆས་ཚུ་མང་སུ་སྦེ་བཙུགསཔ་མ་ཚད་ལྟ་རྟོག་ཚུ་ཡང་དམ་དམ་འབད་ནི་འགོ་བཙུགས་ཡོདཔ་ཨིན་མས། དེ་མ་ཚད་སྣུམ་འཁོར་མང་སུ་སྦེ་རྒྱུན་འགྲུལ་འཐབ་སའི་ས་གོ་ཚུ་ནང་ལྟ་རྟོག་འབད་མི་ཁྲིམས་སྲུང་ཐེབས་བཙུགས་ནིའི་འཆར་གཞི་སྒྲིག་དོ་ཡོདཔ་སྦེ་བཤད་ཅི། ཏེ་སྣུམ་འཁོར་ཚུ་ལམ་ལུགས་ལུ་མ་གནས་པར་བཏང་མི་མི་རེ་ཐོན་པ་ཅིན་པར་བཏབ་ནི་དང་གློག་བརྙན་བཟོ་སྟེ་ཁྲིམས་སྲུང་སྣུམ་འཁོར་བརྡ་སྟོན་ཡིག་ཚང་གི་ཕེསི་བུཀ་བརྒྱུད་དེ་སྙན་ཞུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། དེ་དང་གཅིག་ཁར་རིན་མ་ཕོག་པའི་བརྒྱུད་འཕྲིན་ཨང་111དང་ཡང་ཅིན་10010ནང་འབྲེལ་བ་འཐབ་དགོཔ་སྦེ་བཤདཔ་ཨིན་མས། ཏེ་ཐིམ་ཕུག་སྣུམ་འཁོར་བརྡ་སྟོན་སྡེ་ཚན་གྱིས་སླབ་མི་ནང་མ་གཞི་ལམ་ལུགས་ལུ་མ་གནས་མི་ལེ་ཤ་ཐོན་མི་དེ་ལྟ་རྟོག་དམ་དམ་འབད་ནི་དེ་གིས་ཨིན་རུང་གཞན་མི་རྒྱུ་མཚན་དག་པ་ཅིག་ལས་བརྟེན་ཏེ་ཡང་ལམ་ལུགས་ལུ་གནས་ནི་དེ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་ཡང་ལམ་བདའ་སྟེ་རྟགས་བཀོད་ཡོད་མི་ཚུ་ཡལ་འགྱོ་མི་ལུ་བརྟེན་ལེགས་ཤོམ་མི་མཐོང་དོ་ཡོདཔ་ལས་དེད་གཡོགཔ་ཚུ་ལུ་ཡང་སྟབས་མ་བདེཝ་དང་ལྟ་རྟོག་ཡང་འབད་མི་ཚུགས་དོ་ཡོདཔ་ཨིན་མས། དེ་ལས་ལམ་བདའ་སྟེ་ཁྲིམས་སྲུང་ཚུ་མཐོང་པ་ཅིན་རྐྱངམ་ཅིག་ལམ་ལུགས་ལུ་གནས་དོ་ཡོདཔ་སྦེ་ཨིནམ་ད་ལམ་ལུགས་ལུ་མ་གནས་མི་ཚུ་ལུ་ཁྲིམས་དམ་དམ་མེད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་ཡིད་ཡང་མི་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་ཁ་ལུ་ལམ་གཡས་གཡོན་མེད་པར་སྒྲིང་ཁྱིམ་ཚུ་ཡོད་མི་ལུ་བརྟེན་རྒྱ་སྐྱེད་འབད་མ་ཚུགས་པར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ལམ་ལུགས་དང་འཁྲིལཝ་ད་སྣུམ་འཁོར་གཉིས་སྟབས་གཅིག་ཁར་སྦེ་ཤོང་སའི་ལམ་ཚུ་ནང་ལུ་ཐིག་དཀརཔོ་ཐུང་སུ་ཐུང་སུ་སྦེ་འཐེན་ཏེ་ཡོད་ས་ལས་རྐྱངམ་ཅིག་ལས་ལམ་གཡས་གཡོན་ལུ་སོར་ཏེ་འགྱོ་ཆོག་ཟེར་བཀོད་ནུག། ད་རུང་ལམ་གཡས་གཡོན་སོར་ཏེ་འགྱོ་དགོཔ་ཐོན་པའི་གི་སྐབས་བརྡ་དོན་ཨིན་ཌི་ཀེ་ཊར་བྱིན་དགོ་ཟེར་ཨིནམ་ད་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་འཐུས་ཏི་རུ་700རེ་ཕོགཔ་ཨིན་མས། ཏེ་དེད་གཡོགཔ་ཚུ་གིས་སླབ་མི་ནང་ཐིམ་ཕུག་ལུ་སྣུམ་འཁོར་བཏང་ནི་འདི་ལཱ་ཁག་འདུག་ཟེར་ཨིན་མས། དེ་ཡང་རྒྱུན་འགྲུལ་མང་སུ་སྦེ་འཐབ་མི་ཅིག་གླ་འཁོར་བཏང་མི་ཚུ་ཨིནམ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་མི་ཚུ་ལམ་བཀལ་ཏོ་འགྱོ་ས་ལས་ཕར་སྣུམ་འཁོར་བརྡ་དོན་གྱི་ལམ་ལུགས་ལེགས་ཤོམ་མེད་པའི་སྟབས་མ་བདེཝ་འདུག་ཟེར་ཨིན་མས། མི་རྐང་ལམ་འགྱོ་ས་གི་ཁྲ་ལམ་འདི་ ཏེ་ལ་ལུ་ཅིག་ཧིང་སངས་ས་སྦེ་འདུག། ལ་ལུ་ཅིག་འདི་ཏེ་ཡལ་ཡལ་སོ་ནུག་ཟེར་ཞུ་ནི་ཨིན་ལགས། ཊ་ཕིག་ཇེམ་འདི་ཕབ་ནི་གི་དོན་ལས་ནཱ་ང་གིས་འབད་བ་ཅིན་ཏེ་ད་ལྟོ་མར་ཨོ་ལོ་རོང་ཆུ་བཟུམ་སྦེ་ལམ་ཐོག་ཁ་ལས་སྦེ་འགྱོ་ས་ཡོད། འབད་བ་ཅིན་ཏེ་ཨ་ནི་ལས་འབད་བ་ཅིན་ཏེ་ག་རི་ཇེམ་འདི་ཏེ་སྦེ་ལུས་མི་ལུས་ནི་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཨ་ནི་ཟམ་ཐོག་ཁ་ལས་སྦེ་འགྱོ་ས་མི་འགྱོ་ས་ལམ་འགྲོ་ཨ་ནི་བཟོ་ད་པ་ཅིན་འདི་ཏེ་ག་རི་ཇེམ་མེན་མ་ལོ་ཏེ་ག་རི་ཤར་ཤར་འགྱོ་ནི་སྦེ་ཨིན་མས་ལགས། ཏེ་མི་ལུ་ད་གནོད་པ་ཨ་ནི་བཟུམ་མི་འོང་ནི་མས་ལགས། ཊ་ཕིག་སའིན་འདི་ཡང་ཏེ་ཧེ་མ་གི་འདི་ཚུ་བཙུགས་ད་ནུག། དེ་ལས་ལྷག་སྟེ་གི་ལགས་ལེགས་བཅོས་འབད་དེ་གི་ཏེ་མ་པ་ལས་མ་བཙུགས་ཟེར་ཞུ་ནི་ཨིན་ལགས། ད་ལའིཀ་ང་བཅས་ར་ནཱ་ལས་ཕར་ད་བ་བེ་ས་ཨེག་སེས་ཝེ་གི་ཁ་ཐུག་ལུ་འགྱོ་བ་ཅིན་ད་ཨེ་ཝི་རི་ཨི་ལེག་ཊིག་པོལ་ནང་ལས་ཕར་ཏེ་སི་པིཌ་ལོ་ལོ་སྦེ་སྒྲིག་སྟེ་འབད་བ་ཅིན་འདི་ཡང་ཏེ་ང་བཅས་ལུ་ཕན་ཐོགས་ཆེ་བས་ལགས། ཏེ་བརྡ་དོན་ཁྲིམས་སྲུང་བརྡ་དོན་སྡེ་ཚན་གྱི་ཁ་ཐུག་ལས་ཏེ་ཌིའུ་ཊི་འདི་གནངམ་མས་པ། གནངམ་ད་ལུ་ཁོང་གིས་ཕར་ཧུ་ཏེ་ཨ་ཙི་ཕར་ལུས་ཏེ་ལ་ལུ་གདོང་ཁར་ལུས་སྦེ་ཏེ་བར་ན་ཁོང་ལས་གནམ་མེད་ས་མེད་སི་པིཌིང་མང་། ཏེ་ཨ་ནི་འབདཝ་ད་ལུ་ཏེ་གཅིག་གཅིག་གིས་ཏེ་ཨ་ནི་ཨེ་ཏ་རྐྱབ་སྦེ་འགྱོཝ་ད་ལུ་ཏེ་སྟབས་མ་བདེཝ་ཏེ་ཨ་ནི་ཐོནམ་མས་ཞུ་ནི། ཏེ་མི་ཚུ་གིས་སླབ་མི་ནང་ལམ་རྒྱ་ཆུང་སུ་ཡོད་མི་དང་དེད་གཡོགཔ་ཚུ་གིས་སྣུམ་འཁོར་བཏང་པའི་སྐབས་འགྲེམ་མ་ཐོན་མི་ལུ་བརྟེན་ལམ་བཀལ་གཏོག་དགོཔ་ཐོན་པའི་གི་སྐབས་ཉེན་སྲུང་གི་ཚ་གྱང་ཡང་ལང་དགོཔ་ཐོནམ་མས་ཟེར་བཤད་ཅི། ཏེ་ད་རེས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2026ཅན་མ་འདི་ཤུལ་མའི་ཟླཝ་ལས་བསྟར་སྤྱོད་འབད་ནི་སྦེ་ཡོད་མི་དང་བསྟུན་དབང་འཛིན་དང་མི་མང་ག་ར་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ཅལ་དར་རྒྱས་དང་བསྟན་འཛིན་ལྷ་སྒྲོན་གྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་སག་སྟོན་འདི་ལ་ཁ་མཐོ་ས་མི་ཊར་3000དེ་ཅིག་གི་ས་ཁར་ཆགས་ཏེ་ཡོདཔ་ལས་བརྟེན་ཏེ་སྦེ་ས་གནས་འདི་ཁར་ལུ་དུས་ཚོད་མང་ཤོས་ཅིག་ར་ཏེ་གནམ་གཤིས་བསིལ་དྲགས་སྦེ་ར་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་སག་སྟོན་འབྲིང་རིམ་སློབ་གྲྭ་བར་མའི་ནང་ལུ་སློབ་དཔོན་དང་སློབ་ཕྲུག་འདི་ཚུ་ཚ་ཏོག་ཏོ་སྦེ་ཏེ་བཞག་ནི་གི་དོན་ལུ་ཐབ་ཤིང་ལས་བརྟེན་ཏེ་གིས་སྦེ་སྦུག་མཁར་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཨིན་རུང་ཏེ་ད་རེས་ནངས་པ་དྲོད་བཏང་ནི་གི་མཐུན་རྐྱེན་གསརཔ་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་སློབ་ཕྲུག་འདི་ཚུ་ཉེན་སྲུང་དང་ལྡནམ་སྦེ་དཔེ་ཆ་ལྷབ་ཚུགས་དོ་ཡོདཔ་སྦེ་བཤད་ཅི། དྲོད་བཏང་ནི་གི་མཐུན་རྐྱེན་གསརཔ་འདི་སློབ་ཁང་དང་བདག་སྐྱོང་གི་སྒྲིང་ཁྱིམ་དེ་ལས་དཔེ་མཛོད་ཁང་དང་ཉལ་ཁྱིམ་ཚུ་ནང་བཙུགས་ཡོདཔ་ཨིན་མས། དེ་བཟུམ་སྦེ་སློབ་ཁང་ཚུ་ནང་དྲོད་ཡོདཔ་སྦེ་བཞག་ནི་གི་དོན་ལུ་ཐབས་ལམ་ཚུ་བཏོན་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སློབ་གྲྭ་འདི་ནང་དྲོད་བཏང་ནི་དང་བཞེས་སྒོ་འབད་ནི་གི་དོན་ལུ་ལོ་རེ་ནང་ཐབ་ཤིང་ཊག་དགུ་དེ་ཅིག་བཏོན་དོ་ཡོདཔ་སྦེ་བཤད་ཅི། སྦུག་ཁུ་ཨ་ནི་མེ་བཏངམ་ད་ཏེ་ཁོང་ཚུ་ཡང་ཨ་ནི་སྦུག་ཁུ་བསྡམ་མ་བཞག་ནི་དེ་གིས་ཏེ་མེ་ཕྱི་ཁ་ལས་ཨ་ནི་འོང་། དེ་ལས་ཁྱིམ་ཚུ་ཡང་ཨ་ནི་མེ་རྐྱེན་ཨ་ཙི་རེ་བྱུང་། ཏེ་ཨ་ནི་སྦེ་སྡོད་ཡི་ལགས། ཏེ་ཨ་ལོ་ཚུ་དཔེ་ཆ་ལྷབ་ད་ཡང་ཏེ་ཨ་ནི་མེ་གིས་སྦེ་ཨ་ནི་དུ་པ་ཚུ་གིས་སྦེ་ཌིས་ཊརབ་འབད། དེ་ལས་ཁོང་ཚུ་དཔེ་ཆ་ཡང་ལེགས་ཤོམ་སྦེ་ལྷབ་མ་ཚུགས་པས། ཨ་ནི་ཧི་ཊར་སིས་ཊམ་ཡོད་ནི་དེ་གིས་ཏེ་གྱང་ཡང་མ་བྱང་ནི་དེ་གིས་ཨ་ནི་ཨ་ལོ་ཚུ་ལུ་ཡང་ཏེ་དཔེ་ཆ་ལྷབ་ད་ཡང་ཨ་ནི་ཀོན་སེན་ཊེ་རེཊ་ལེགས་ཤོམ་སྦེ་བྱེད་ཚུགས་མས་ལགས། ཡ་ཨི་མཐའ་ཟུར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨིན་ད་འདི་ཚུ་ག་ར་སོམ་འགྱོཝ་མས་ལགས། མེདཔ་འགྱོཝ་མས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ནཱ་ལུ་སི་མེནཊ་སྨོ་ལགས། སི་མེནཊ་བཏང་སྟེ་གིས་སྦེ་བཟོ་ཡི་ལགས། ད་སི་མེནཊ་བཏང་བའི་སྐབས་ལུ་ད་རུང་ང་བཅས་ཨི་མཐའ་ཟུར་འབད་ནི་དེ་གིས་གནམ་མེད་ས་མེད་འཇའ་ནི་དེ་གིས་སི་མེནཊ་གིས་ད་རུང་ཧིང་སྐལ་ར་འཇའ་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་ད་ཨ་ནི་ཕོ་ལོ་རིང་ནང་བཙུགས་སྨོ་ལགས། ཨ་ནི་ཀར་པེཊ་འདི་ཚུ་བཙུགས་འབདཝ་ད་ལུ་ཏེ་དྲོད་འབར་མས་ཟེར་ལགས། ཨ་ནི་སྟབས་བདེ་ལགས་ཨ་ནི་ཟེར། ད་རེས་སག་སྟེང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་340དེ་ཅིག་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དྲོད་བཏང་ནི་གི་མཐུན་རྐྱེན་ཚུ་ཉམས་བཅོས་འབད་ནི་དང་གསརཔ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་11ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། མཐུན་རྐྱེན་གསརཔ་བཙུགས་མི་དེ་གིས་དཔེ་ཆ་ལྷབ་ནི་གི་གནས་སྟངས་ཡར་དྲག་བཏང་ཚུགས་ཏེ་ཡོདཔ་མ་ཚད་ཐབ་ཤིང་ལག་ལེན་འཐབ་མི་དེ་ཡང་ལེ་ཤ་ཅིག་གིས་ར་མར་ཕབ་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དཔལ་འབྱོར་ལྷན་ཐབས་ཀྱི་ལས་རིམ་བརྒྱུད་དེ་སྦེ་སྐྱེད་ཕབ་ཆ་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ར་ཏེ་མ་དངུལ་བགོ་བཀྲམ་འབད་དེ་ཡོད་མི་དེ་གིས་ལང་མ་ཚུགསཔ་ཨིན་པས། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་གི་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཐིམ་ཕུག་ལུ་སྣུམ་འཁོར་བཏང་མི་དེ་ཚུ་གིས་ལམ་ལུགས་ལུ་མ་གནས་པར་ཞིནམ་ལས་ལམ་གཡས་གཡོན་སོ་ཡོད་ར་འགྱོ་བའི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཕུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་གི་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་གི་23ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་དེ་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་འགོ་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཏེ་རིག་གནས་རྩིས་ལྷབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་བཟུམ་སྦེ་ར་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་24གཟའ་ལྷགཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཞག་དུས་ངན་པ་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་པའི་གཉེན་གྱི་རྟེན་འབྲེལ་བརྩི་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཁྱིམ་ཐོག་བཀབ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། ད་གནས་ཚུལ་དང་གནམ་བཟང་ངན་ཏེ་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་ཚུ་ག་ར་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ཐེངས་སྦེ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་ཕྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176816དང་1737-0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་སེལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱེད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000་མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959 དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959 དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་སེལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱེད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768་དང་1737-0882་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་27་ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12་ལས་15་ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ང་བཅས་འབྱུང་བཞི་ནང་ལུ་ང་བཅས་སྡེ་ཚན་ཅིག་ནཱ་འཛོམས་ཏེ་གི་སྦེ་ཡོད་ཟེར་ཞུ་ནི། དེ་སྦེ་འཛོམས་དགོ་མི་འདི་རྒྱལ་ཡོངས་གཙང་ཆུ་ཕྱགས་བདའ་གི་ལས་རིམ་ཅིག་ད་རེས་ནཱ་ལས་འགོ་འདྲེན་འཐབ་ནི་སྦེ་འབད་དོ་ཟེར་ཞུ་ནི། ད་ལས་རིམ་འདི་ནཱ་ཨིནམ་འདྲཝ་ཅིག་འབད་བ་ཅིན་ད་རེས་གཙོ་བོ་ར་ནཱ་ང་བཅས་ར་ཙམ་ཏན་གླིང་གི་རོང་ཆུ་འདི་ཕྱགས་བདའ་རྐྱབ་ནི་ཨིན་པས་ཟེར་ཞུ་ནི། ཏེ་ཕྱགས་བདའ་གི་ལས་རིམ་འདི་ནང་ད་རེས་བཅའ་མར་གཏོགས་མི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་བློན་ཆེན་གྱིས་གཙོས་པའི་གི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ། དེ་བཟུམ་སྦེ་ཏེ་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱི་ཚོགས་དཔོན་དང་ཁྲི་འཛིན། དེ་ལས་འདི་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ། དེ་བཟུམ་སྦེ་ཁས་བླངས་པ་གཞན་ཏེ་ཡོད་ཚད་ཅིག་པ་གིས་འདི་ནང་བཅའ་མར་གཏོགས་ཏེ་གི་སྦེ་ད་རེས་ཉིནམ་གཅིག་ཏེ་ཕྱགས་བདའ་གི་ལས་རིམ་འདི་ཙམ་ཏན་གླིང་རོང་ཆུ་ནང་སྦེ་འགོ་འདྲེན་འཐབ་ནི་ཨིན་པས་ཟེར་ཞུ་ནི། ལས་རིམ་དེ་སྦེ་འགོ་འདྲེན་འཐབ་དགོ་མི་གི་དམིགས་ཡུལ་དེ་ལས་གཞན་ང་བཅས་ར་ས་གནས་ཐམས་ཅད་ཁ་ལས་ཕར་ལས་རིམ་བཟུང་མི་ཚུ་ལུ་གཙང་ཆུ་དང་རོང་ཆུ་ཆུ་གི་རིགས་འདི་ཚུ་ག་ར་ཧིང་སངས་ས་བཞག་དགོ་པའི་གི་ཏེ་གོ་བ་བརྡ་སྤྲོད་ཅིག་འདི་ནང་འདུག་མནོ་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ནཱ་ལས་ཕར་ལས་རིམ་ནང་ལུ་བཅའ་མར་གཏོགས་མི་ཚུ་དང་གཅིག་ཁར་དྲི་ལན་འབད་དེ་གི་སྦེ་ཏེ་ཕྱགས་བདའ་གི་ལས་རིམ་འདི་ཁག་ག་དེམ་ཅིག་ཆེ་ན་རོང་ཆུ་བདག་འཛིན་འབད་དགོཔ་གཙང་ཆུ་བདག་འཛིན་འབད་དགོཔ་ཁག་ག་དེ་ཅིག་ཆེ་ཨིན་ན་ཏེ་ཁོང་གི་ཐུགས་འཆར་ཚུ་ཉན་ཏེ་གི་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་རེས་ཀྱི་རྒྱབ་ཁ་གི་ནང་མཐོང་ནི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་Commitment and Assurance ཏེ་ང་བཅས་ར་ཁོང་ད་ན་ཧིང་ད་ང་ད་ཅི་ཞུ་དོ་བཟུམ་སྦེ་ཏེ་དྲག་ཤོས་རྫོང་བདག་འདི་ཚུ་ལས་ལེན་ཡི་ལགས། ད་ཨ་ནི་འབད་ནི་ད་དུས་ཅི་ང་བཅས་ར་གི་ནང་ཏེ་ད་ཚོགས་གོང་འོག་གཉིས་ཀྱི་ཏེ་ང་བཅས་ཆེ་མཐོ་ཅན་གྱི་འཐུས་མི་འདི་ཚུ་ཆ་མཉམ་གྱིས་སྦེ་ཁ་ཐུག་ལས་སྦེ་ཏེ་ཁོང་གིས་ད་ང་བཅས་ཁ་ཐུག་ད་ཡོད་ང་ནཱ་ལས་ཕར་ང་བཅས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་དག་ལུ་ང་བཅས་ར་གི་ཏེ་རྒེད་འོག་མཐའ་འཁོབ་མེད་པར་ཆུ་འདི་ཧིང་སངས་ས་སྦེ་བཞག་ནི་གི་དོན་དག་ལུ་ཏེ་ང་བཅས་ཡ་ཏེ་ད་ཚོགས་གོང་འོག་གཉིས་ཀྱི་ཏེ་འཐུས་མི་འདི་ཚུ་ཁ་ཐུག་ལས་ད་ང་བཅས་ཁས་བླངས་འབད་དེ་གི་སྦེ་ཏེ་ཚོགས་ཁང་ནང་ཅོམ་ཅིག་མེན་ཚོགས་ཁང་ནང་ཕྱི་འཐོན་ཏེ་ནམ་ར་འབད་རུང་ཆེན་པོ་ད་ང་བཅས་ནི་ནང་ལུ་རྒྱབ་སྐྱོར་གནམ་མེད་ས་མེད་ཐད་རི་བ་རི་ང་བཅས་ར་གི་ཧིང་བུ་ཁ་ལས་ཧིང་ཙམ་ཙམ་མེན་པར་ཏེ་ཧིང་དང་པའི་སྐད་ལས་ར་ང་བཅས་ནི་ནང་རྒྱབ་སྐྱོར་ཐོན་ནི་གི་དོན་དག་ལས་ཏེ་ད་རེས་ནི་ནང་འོང་ནཱ་ལུ་ཨ་ནི་Commitment Assurance འདི་ཚུ་ང་བཅས་ཁ་ཐུག་ལས་ཏེ་ནི་ཕྱགས་བདའ་ས་ཡི་འདི་ཚུ་ཕུལ། ཏེ་ནི་ཕུལ་ཚར་བའི་ཤུལ་ལུ་ཏེ་ནི་གི་མེན་པར་ད་རུང་ང་བཅས་ཀྱིས་ད་ནཱ་ལས་མར་བསམ་གཏན་གླིང་གི་རོང་ཆུ་འདི་ཏེ་ཧིང་སངས་ས་སྦེ་བཟོ་ནི་གི་ཏེ་གོ་སྐབས་ཅིག་ཨིན་པས། ཨ་ནི་འབད་ནི་ནི་ང་བཅས་ར་ར་ཕར་འཛུལ་ཏེ་ཆུ་འདི་ག་དེ་སྦེ་འདུག་གོ་ག་དེ་སྦེ་ནི་འབད་ནི་གི་ཏེ་ད་ནི་དོན་དག་ལས་བསམ་གཏན་གླིང་གི་ཡར་འགོ་ལས་གཡུས་ཀྱི་འགོ་ལས་འགོ་བཙུགས་མི་འདི་གིས་ཏེ་ང་བཅས་ཀྱི་མར་ཨ་ནི་རོང་མར་ང་བཅས་ཀྱི་ཐིམ་ཕུག་གི་ཆུ་ནང་ཚུ་འབད་དོ་བས་ལགས། མར་ཨིན་ཌི་ཡ་ཧའུསི་གི་ཨ་ནཱ་ལས་མར་འཛུལ་ཨིན་པས་ལགས། ད་ཨ་ནི་འབད་ནི་ཨ་ནི་ཆུ་འདི་ནང་ལུ་ བཙོག་པ་ག་དེམ་ཅིག་འདུག་མར་ང་བཅས་ཝང་ཆུ་འདི་ནང་བཙོག་པ་ག་དེམ་ཅིག་ཐོནམ་མས། ཏེ་ང་ད་ཅི་ར་ཞུ་དོ་བཟུམ་སྦེ་གཞན་ང་བཅས་དང་ཕུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཝང་ཆུ་འདི་ལུ་རྩལ་རྐྱབ་ག་ཅི་འབད་རུང་ཆུ་འཐུང་ཨ་ནི་བཟུམ་འབད་ཚུགསཔ། ཏེ་ཨ་ནི་འབད་མ་ཚུགས་པའི་ནི་ད་ནཱ་ལས་མར་ག་དེ་ཅིག་འདུག་ག་ཨ་ནི་འདི་ཚུ་ཁོང་གིས་ཏེ་སྤྱན་གྱིས་གཟིགས་འབདཝ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ལུ་འདི་ནང་ལུ་འཆར་གཞི་འདི་ཚུ་ཨ་ཙི་ལེགས་ཤོམ་ཅིག་བརྩམ་ཚུགསཔ་འོང་ནི་མས་ཟེར་མནོ། ཏེ་ད་རིས་ཁོང་ནཱ་བསྐྱལ་མི་འདི་ར་ཨ་ནི་ཟེར་ཞུ་ནི་སྦེ་ཡོད་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ལས་འབད་རུང་ཕྱུག་ཤོས་ཅིག། ང་བཅས་ར་རྒྱལཔོ་ཡབ་སྲས་ཚུ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་འཛམ་བུ་གླིང་ནང་ལུ་དཔེ་སྟོན་སྦེ་འབད་དེ་གིས་སྦེ་ཆུ་རྐྱངམ་ཅིག་མེན། ཏེ་རང་བཞིན་གནས་སྟངས་ག་ར་བདག་འཛིན་ལེགས་ཤོམ་སྦེ་མཆོག་ཏུ་གྱུར་པའི་གི་ཏེ་ས་གོ་ནང་བསྐྱལ་གནང་མི་འདི་ལུ་དང་པ་ར་མི་སེར་ཡོངས་ཀྱི་ཁ་ཐུག་ལས་སྦེ་ཏེ་མགྲིན་ཚབ་བཟུམ་ཅིག་སྦེ་སྤྱི་ཚོགས་ཀྱི་ཁ་ཐུག་ལས་ཏེ་དམིགས་བསལ་ང་ར་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་རྒྱལཔོ་རིམ་བྱོན་ཡོངས་ལུ་ཏེ་བླ་ན་མེད་པའི་གི་བཀའ་དྲིན་བསམ་ནི་དང་གཅིག་ཁར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རིས་དམིགས་བསལ་སྦེ་ང་བཅས་ར་རྒྱལ་ཡོངས་ཀྱི་གཙང་ཆུ་ཕྱགས་བདའ་རྐྱབ་ནི་གི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་ཚུ་སྔོན་མ་ལས་ང་བཅས་ར་འཆར་གཞི་དང་ལམ་ལུགས་ནང་ཡོད་པའི་ཁར་ལུ་ད་འདི་དང་རིགས་འགྲེ་བའི་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ལས་འགུལ་ནང་ལུ་ཡང་ཚུད་དེ་ཡོད། ཏེ་ང་བཅས་ར་ཏེ་ཨིན་ཝའི་རོན་མེནཊ་ཀོ་མི་ཤཱན་ཟེར་ཏེ་འདི་གི་ནང་ན་ལུ་ཡང་ང་བཅས་ར་སྐྱབས་འཛིན་སྦེ་ང་བཅས་ར་མི་དབང་སྒེར་བཙུན་མཆོག་གིས་བདག་འཛིན་འཐབ་སྟེ་གིས་སྦེ་འཕྲོ་མཐུད་དེ་གིས་ར་ཕྱག་ལཱ་གནང་བ་གནང་བཞིན་དུ་ཡོད་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ར་ལྷན་ཁག་དང་རྫོང་ཁག་ལས་སྡེ་དང་ལས་ཁུངས་ཁག་གིས་སྦེ་མཛད་དེ་བཞུགས་པའི་གི་ནང་དོན་ལུ་ཏེ་ད་རིས་འདི་དམིགས་བསལ་སྦེ་ར་ང་བཅས་ར་མི་རྗེ་བློན་ཆེན་གྱིས་གཙོས་པའི་གི་ང་བཅས་ར་ཚོགས་ཁང་ཕུན་ཚོགས་གཉིས་ཀྱི་འཐུས་མི་དང་ལས་བྱེདཔ་ག་ར་ཏེ་འདི་ནང་ལུ་བཅའ་མར་གཏོགས་ཚུགས་མི་འདི་སྐལ་བ་བཟང་སུ་ཅིག་ཁག་ཡང་ཆེ་སྦེ་འབད་དགོ་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ད་ཨ་ནི་འདི་ང་བཅས་ག་དེམ་ཅིག་ཁག་ཆེ་ཟེར་བ་ཅིན་ཆུ་འདི་ལོ་ལྟར་བཞིན་དུ་ཡོད་མི་གི་ཆུ་འདི་བཙོག་པ་ཐལ། ཡོད་མི་གི་ཆུ་འདི་ལག་ལེན་འཐབ་མ་ཚུགས། ལོ་གཅིག་བ་ཡང་ལོ་གཅིག་ཆུ་གི་རྐ་འདི་ཉུང་སུ་ཉུང་སུ་སྦེ་འགྱོཝ་ད་ད་ལྟོ་ཡོད་མི་འདི་རྒྱུན་སྐྱོང་འབད་ནི་དང་བདག་འཛིན་འཐབ་ནི་ཏེ་ནཱ་ལས་ཕར་ལུ་ཡུན་བརྟན་སྦེ་བཞག་ནི་འགན་ཁུར་ང་བཅས་ལུ་ཕོག་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ད་ཨཔ་སི་ཊིམ་དང་ཌའུན་སི་ཊིམ་ཟེར་མི་གི་ལས་འགུལ་ཡང་ལེ་ཤ་ར་བཟོ་གནང་སྟེ་ལགས། ཏེ་ཨ་ནི་ཚུ་ནང་ལུ་ཡང་ང་བཅས་ཀྱིས་འབྲེལ་གཏོགས་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཉིནམ་གཅིག་དང་གཉིས་ལུ་འདི་ནང་ཕྱག་ཞུ་མི་འདི་གིས་སྦེ་ཏེ་གནམ་མེད་ས་མེད་ཁྱད་པར་སྦོམ་ཅིག་འདི་བཟོ་མི་ཚུགས་འོང་། མ་ཚུགས་ཏེ་འབད་རུང་འདི་འགན་ཁུར་ག་ར་ལུ་ཕོག་ཟེར་ང་བཅས་ར་སྤྱི་ཚོགས་ཀྱི་འཐུས་མི་གིས་འདི་ནང་ལུ་འབྲེལ་གཏོགས་འབད་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་འབྲེལ་གཏོགས་འབདཝ་ཙམ་ཅིག་གིས་རྫོགསཔ་ཨིན་ན་ཟེར་བ་ཅིན་མི་རྫོགས་ཟེར་ཞུ་ནི། ད་རུང་ནཱ་ལས་ཕར་ལུ་འདི་རིགས་འགྲེ་བའི་གི་ང་བཅས་རང་བཞིན་གནས་སྟངས་དང་ཏེ་ང་བཅས་ར་གི་རྒྱལ་ཡོངས་ཀྱི་གཙང་ཆུ་དང་ཆུ་ག་ཅི་བཟུམ་གྱི་གནས་སྟངས་ནང་འབད་རུང་རྒྱབ་སྐྱོར་ཕུལ་ནི་གི་ཏེ་འགན་ཁུར་ཡང་ང་བཅས་ར་ལུ་ཡོད་པ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཉིནམ་འདི་གཅིག་ལས་འབད་བ་ཅིན་རྒྱལ་ཡོངས་ལུ་ཏེ་ང་བཅས་འདི་ལུ་མ་མཁྱེནམ་མེན་པར་ཞིནམ་ད་ལུ་མཁྱེན་ཡོད་མི་ཚུ་ལུ་ཏེ་རྒྱབ་སྐྱོར་ཧྲིལ་བུ་སྦེ་ཕུལ་ནི་དང་ད་ལས་ཕར་ར་འབད་དེ་འབད་རུང་ཕ་རྒྱུད་བུ་རྒྱུད་ཡང་རྒྱུད་གསུམ་འབྲུག་རྒྱལ་ཁབ་འདི་ཆུ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ད་ལྟོ་ཁྱད་དུ་འཕགས་པའི་གི་མཛད་བྱ་བཟངམ་སྦེ་ཡོད་མི་འདི་ད་ལས་ཕར་ར་འབད་རུང་ཡུན་བརྟན་ཏེ་གིས་སྦེ་ཕ་ཤུལ་འདི་བུ་གིས་ནེམ་གཡའ་ཤུལ་བཀོཝ་བཟུམ་སྦེ་ཆུ་གི་དཀའ་ངལ་མ་ཐོནམ་ཅིག་སྦེ་འཛམ་བུ་གླིང་ནང་ལས་ཕར་ལུ་འདི་གི་དཀའ་ངལ་ལེ་ཤ་ར་ཐོན་ཏེ་དཔེ་རོགས་ལུ་དོན་རང་ལུ་ཟེར་ཞུ་དོ་བཟུམ་སྦེ་ཨ་ནི་གི་ཉེན་ཁ་ག་དེ་དྲག་དྲག་ཉུང་དྲགས་བཟོ་ནི་གི་དམིགས་གཏད་ལུ་བསྐྱེད་དེ་གིས་སྦེ་བཅའ་མར་གཏོགས་པར་བཅར་དོ་ཟེར་ཞུ་ནི་ལགས། ད་ད་རིས་ཀྱི་ཉིནམ་འདི་ཏེ་གནམ་མེད་ས་མེད་ཁག་ཆེ་བའི་གི་ཉིནམ་ཅིག་ཨིན་མས་ཟེར་ཞུ་ནི་ལགས། དང་པ་ར་ང་བཅས་ར་མི་དབང་སྒེར་ཚོན་གྱི་འཁྲུངས་སྐར་གྱི་དུས་ཆེན་ཅིག་ཨིན་མས། དེ་ལས་འདི་དང་གཅིག་ཁར་ང་བཅས་འཛམ་གླིང་མཐའ་འཁོར་གནས་སྟངས་ཀྱི་ད་ཉིནམ་ཅིག་ཡང་བརྩི་སྲུང་འབདཝ་ཨིན་མས། ད་ཨ་ནི་ཉིནམ་གཉིས་བརྩི་སྲུང་འབད་འབདཝ་ད་ལུ་ང་བཅས་ར་ཚོགས་ཁང་གཉིས་ཀྱི་ཁ་ཐུག་ལས་ད་རིས་བཅའ་མར་གཏོགས་འབདཝ་ད་ལུ་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་གཙང་ཆུ་ཚུ་ད་ཡོད་དེ་ར་འབད་རུང་ད་ང་བཅས་ར་ད་ཅིག་གཙང་ཆུ་ཚུ་ད་བཙོག་པ་ཆུ་དེ་ལས་ད་གཙང་ཆུ་ཚུ་ཡང་ཏེ་སྐམ། དེ་ལས་ཨ་ནི་གི་དཀའ་ངལ་ཚུ་ད་ལྟོ་བྱུང་སྟེ་ཡོདཔ་ལས་བརྟེན་ཏེ་ད་ང་བཅས་ར་རྒྱལ་ཁབ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་ཨིན་ཟེར། ད་འདི་ནང་ལུ་ཀ་ཆེན་གཅིག་འདི་ང་བཅས་ཀྱི་ཏེ་ང་བཅས་ར་མཐའ་འཁོར་གནས་སྟངས་འདི་བདག་འཛིན་འབད་ནི་གི་ཨིན་མས། ཨ་ནི་ནང་ལུ་ད་ང་བཅས་ད་རིས་ད་ཨ་ནི་བཟུམ་བཅའ་མར་གཏོགས་འབད་མི་འདི་ཡང་ལགས། ད་ང་བཅས་ར་ཁ་ཐུག་ལས་ད་གནམ་མེད་ས་མེད་སྦོམ་འབད་མ་ཚུགས་ཏེ་འབད་དེ་འབད་རུང་ད་ཉིནམ་འདི་བརྩི་སྲུང་ཅིག་འབད་ད་ང་བཅས་ར་གི་གཙང་ཆུ་ཚུ་ད་རིས་གཙང་ཆུ་ང་བཅས་ཁ་ཐུག་ལས་ད་ཡར་དང་མར་ཏེ་ད་རིས་བསམ་གཏན་གླིང་གི་གཙང་ཆུ་ཏེ་ང་བཅས་ཀྱིས་ཕྱག་བདའ་ཅིག་རྐྱབ་སྦེ་དེ་ལས་ཧིང་སངས་ས་ཤར་ཚུགས་པ་ཅིན་འདི་གིས་ཏེ་ད་རིས་ད་ང་བཅས་ར་འབྲུག་མི་ག་ར་གི་ཁ་ཐུག་ལས་ཏེ་ང་བཅས་ར་འབྲུག་ཡུལ་ང་བཅས་ར་རྫོང་ཁག་ཁལ་གཅིག་ནང་ཡོད་རུང་ཡོད་ཚད་ ཏེ་གསང་སྤྱོད་ཚུ་ང་བཅས་ར་གིས་ཏེ་ཉིནམ་གཅིག་ནང་རང་འགྱོ་བའི་ཤུལ་ཁར་འབད་དེ་འབད་རུང་ཏེ་ཨ་ཙི་རེ་ཏེ་ང་བཅས་ར་གིས་ཕྱག་དར་རེ་རྐྱབ། དེ་ལས་གསང་སྤྱོད་ཚུ་ལེགས་ཤོམ་སྦེ་བདག་འཛིན་འབད་འབད་བ་ཅིན་ང་བཅས་ར་མ་འོངས་པ་ད་ཆུ་གི་དཀའ་ངལ་ཚུ་ཡང་སེལ་ཐབས་ཡོད་པའི་གུ་ཏེ་ང་བཅས་ར་ཁ་ཐུག་ལས་མཐའ་འཁོར་གནས་སྟངས་འདི་ཡང་ད་རུང་འཛམ་བུ་གླིང་ནང་ཡོངས་གྲགས་ང་བཅས་འབྲུག་རྒྱལ་ཁབ་འདི་མཐའ་འཁོར་གནས་སྟངས་ལས་བརྟེན་ཏེ་ཨིན་མས། ཏེ་ཨ་ནི་ཅིག་ང་བཅས་ཁ་ཐུག་ལས་དེ་རེ་ཕྱག་ཞུ་ཚུགས་པ་ཅིན་ཟེར་ཏེ་ང་བཅས་ར་གིས་ལཱ་ཆུང་ཀུ་ཅིག་འབད་དེ་འབད་རུང་ཨ་ནེམ་ཅིག་འབད་ཚུགས་པ་ཅིན་མ་འོངས་པ་ད་ང་བཅས་ར་གི་ཏེ་བུ་གཞི་ཚུ་གིས་འབད་དེ་འབད་རུང་ད་ང་བཅས་ར་འབྲུག་མི་རེ་རེ་བཞིན་དུ་གིས་འབད་དེ་འབད་རུང་ད་སེམས་ཁར་དྲན་ཏེ་ད་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཟེར་ཏེ་ང་བཅས་ར་ད་རིས་ཁས་བླངས་བཟུམ་ཅིག་སྦེ་ད་དུས་ཅི་ལས་འགོ་བཙུགསཔ་ཨིན་མས། ད་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ད་ལོ་ལྟར་བཞིན་དུ་ཨ་ནི་བཟུམ་ཅིག་ནང་བཅའ་མར་གཏོགས། དེ་ལས་ང་བཅས་ར་གསང་སྤྱོད་ཚུ་བདག་འཛིན་འབད་བ་ཅིན་ལེགས་ཤོམ་འོང་ནི་མས་ཟེར་ད་རིས་ང་བཅས་བཅའ་མར་གཏོགས་དགོ་མི་དོན་དག་འདི་ཨ་ནི་ཨིན་ཟེར་ཞུ་ནི་ལགས། དང་པ་ར་ད་རིས་ཀྱི་ཉིནམ་འདི་གནམ་མེད་ས་མེད་ཁག་ཆེ་བའི་གི་ཉིནམ་ཅིག་ཨིན་པས་ཟེར་ཞུ་ནི་སྦེ། དེ་ག་ཅི་སྨོ་ཟེར་བ་ཅིན་དང་པ་ང་བཅས་མི་དབང་རྒྱལ་བཙུན་གྱི་འཁྲུངས་སྐར་གྱི་དུས་ཚོད་དང་གཅིག་ཁར་ལུ་དེ་ལས་ང་བཅས་འཛམ་བུ་གླིང་རང་བཞིན་གནས་སྟངས་ཀྱི་ཉིནམ་ཅིག་ཨིན་པས་ཟེར་ཞུ་ནི་སྦེ། ཏེ་རུང་མི་དབང་རྒྱལ་བཙུན་མཆོག་གི་ཏེ་འཁྲུངས་སྐར་གྱི་ཏེ་དུས་སྟོན་འདི་ཁ་ཙ་ཁ་ཉིནམ་ཨིན་པས། ཏེ་ཁ་ཙ་འབད་བ་ཅིན་འདི་ང་བཅས་འཛམ་གླིང་གནས་སྟངས་ཀྱི་ཏེ་ཉིནམ་ཅིག་ཨིན་པས། ཏེ་ད་རིས་འབད་བ་ཅིན་འདི་ཏེ་ག་ར་གཅིག་ཁར་བསྡོམས་ཏེ་གི་སྦེ་ཏེ་ད་རིས་ལས་རིམ་ཅིག་ཨ་ནེམ་བརྩམས་གནང་ནུག་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གི་སྦེ་དང་པ་ང་བཅས་ར་མི་རྗེ་བློན་ཆེན་གྱིས་དབུ་གཙོས་པའི་གི་ཏེ་ལྷན་རྒྱས་ཡོངས་དེ་ལས་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་འདི་མི་རྗེ་ཚོགས་དཔོན་གྱིས་དབུ་གཙོས་པའི་གི་ཆེ་བསྟོད་ཅན་གྱི་འཐུས་མི་དེ་ལས་ཚོགས་སྡེ་ལས་འབད་བ་ཅིན་འདི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་གྱིས་དབུ་གཙོས་པའི་གི་ཆེ་བསྟོད་ཅན་གྱི་འཐུས་མི་རྣམས་དང་ཏེ་གཞན་མི་འགོ་དཔོན་དེ་ལས་ཁས་བླངས་པ་ཚུ་ག་ར་ནཱ་བྱོན་གནང་ནུག་ཟེར་ཞུ་ནི་སྦེ། ཏེ་ང་བཅས་ང་ར་འབད་རུང་ང་བཅས་ལྡོག་ཕྱོགས་འཐུས་མི་ཚུ་ཡང་ཏེ་ནཱ་ཡོད་ཟེར་ཞུ་ནི་སྦེ། ཏེ་ད་རིས་ཨ་ནི་བཟུམ་སྦེ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ཏེ་དང་པ་ཨ་ནི་སྦེ། གཉིས་པ་ཐད་ཁར་ཡོདཔ་ད་ད་ང་བཅས་གནམ་གཤིས་ལས་བརྟེན་ཏེ་གི་སྦེ་ཏེ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་སྦེ། ཏེ་ང་བཅས་ནཱ་འབྲུག་རྒྱལ་ཁབ་འདི་གཙང་ཆུ་ལེ་ཤ་འདུག། ཏེ་གཙང་ཆུ་ཡོད་མི་འདི་ག་དེ་དྲག་དྲག་ཏེ་མི་སྦོམ་ཟེར་སླབ་ནི་མེད། ཆུང་ཀུ་ཟེར་སླབ་ནི་མེད། ག་ར་གཅིག་ཁར་བསྡོམས་ཏེ་གི་སྦེ་ཏེ་ཨ་ནི་གཙང་ཆུ་ཚུ་ག་ར་ཧིང་སངས་ས་བཟའ་ནི་གནམ་མེད་ས་མེད་གལ་ཆེ་ལགས། མ་འོངས་པ་ང་བཅས་བུ་གཞི་ཚུ་གི་དོན་ལུ་ཨིན་ཟེར་ཞུ་ནི་སྦེ། དེ་ལུ་ཏེ་གཙོ་བོ་ར་ད་རིས་གོ་སྐབས་དབང་འཛིན་ཐོབ་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི། ད་རྒྱལ་ཁབ་ནང་ལུ་གཙང་སྦྲ་དང་ལྡན་པ་ག་དེ་སྦེ་བཞག་དགོཔ་ཨིན་ན་ད་ག་གིས་ཤེས། ད་ཨ་ནི་འབད་དེ་འབདཝ་ད་དེ་ནང་དེ་གཉིས་ལས་ད་ལྷན་ཁག་གི་ལྟ་གྲངས་དེ་ནང་དེ་གཉིས་ལས་རང་བཞིན་གནས་སྟངས་དེ་ཚུ་གི་ལྟ་གྲངས་དེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ནང་ལུ་ཕྱགས་བདའ་རྐྱབ་ནི་གི་ལས་རིམ་འདི་ཏེ་གནམ་མེད་ས་མེད་མེད་ཐབས་མེདཔ་ཅིག་ཨིན་མས་ཟེར་ཞུ་ནི། དང་ཕུ་འབད་བ་ཅིན་ཏེ་ཀོ་ལེཇ་ནང་ལས་ཀྱི་ཨ་ལུ་ཚུ་ཚར་རེ་འོང་སྦེ་མཱསི་ཀི་ལི་ནིང་གྲ་རྐྱབ་རུང་ད་ཏེ་དེ་ཙམ་རྫོགསཔ་མས་པ་ལགས། ད་ད་ནངས་པ་འབད་དེ་འབད་བ་ཅིན་ད་ང་བཅས་ར་ཆ་ཁྱབ་སེམས་ཀྱི་ཚོར་བ་འདི་སྦེ་ལགས། རྒྱལ་ཁབ་ནང་ལུ་དམ་ཅིག་ལུ་གཙང་སྦྲ་དང་ལྡན་པ། ད་དེ་ནང་དེ་གཉིས་ལས་ཁྲོམ་གྱི་གཙང་སྦྲ་དང་ལྡན་པ་ཕར་བཞག་པའི་ཁར་ལུ་ཆུ་འདི་ཚུ་གི་ཐད་དུ་སོངམ་ད་གང་ཏེ་ང་བཅས་ར་ཆ་ཁྱབ་ནཱ་གངས་ལས་ཁེགས་མཚོ་ལས་འབབ་མི་གི་ཆུ་འདི་གནམ་མེད་ས་མེད་གཙང་སྦྲ་དང་ལྡན་པ། དང་ཕུ་ང་བཅས་ར་མི་འདི་ཚུ་གིས་འབད་བ་ཅིན་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་མི་འདི་རང་བཞིན་གནས་སྟངས་འདི་ཁྱབ་ཆེ་ཏོག་ཏོ་སྦེ་ཡོད་པའི་ལོ་རྒྱུས་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ད་ང་བཅས་ར་ཆ་ཁྱབ་ཆུ་འདི་ཧིང་སངས་ས་གཙང་ཆུ་ནང་ལས་འབད་རུང་འཐུང་བཏུབ་པས། ག་ཅི་ར་འབད་རུང་ཧིང་སངས་ས་ཡོད། ད་ད་རེས་ནངས་པ་ལུ་ཏེ་ད་འདྲ་མ་འདྲ་ཏེ་དེ་ལས་ཏེ་ད་གནས་སྟངས་ཨ་ནི་སྦེ་འགྱོ་སྟེ་འབདཝ་ད་ཏེ་ཨ་ནི་ཚུ་ཕྱགས་བདའ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཕྱགས་བདའ་རྐྱབ་མི་གི་ལས་རིམ་དེ་ནང་དེ་གཉིས་ལས་ཁག་ཆེ་ཏོག་ཏོ་འདི་ཏེ་གཙང་ཆུ་གི་འདི་ད་ནཱ་ལས་མར་ལུ་ཐ་ན་ལུ་ང་བཅས་ར་ད་ཤོག་ཁུ་ཆུ་ཤོག་ཏེ་ག་ཅི་ར་འབད་དེ་འབད་རུང་ནཱ་ལས་མར་ལུ་ཆུ་འདི་ནང་བཀོ། ཆུ་འདི་ནཱ་ལས་མར་ལུ་ཏེ་གཙང་སྦྲ་དང་ལྡན་པ་འགྱོ་མ་བཏུབ་པའི་སྒང་ལས་ཏེ་དེ་ནང་ལུ་དམ་ཅིག་ལུ་དེ་ནང་གི་སེམས་ཅན། གཉིས་པ་ལུ་སོངམ་ད་ཏེ་མར་ལས་མར་ཆུ་འདི་ཚུ་ཧིང་སངས་ས་མེད་པར་དེ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་འདི་ཚུ་ཏེ་ད་རེས་ཀྱི་འདི་ཏེ་ནི་ནཱ་ལས་འབདཝ་ད་ང་བཅས་ར་ཆ་ཁྱབ་འགོ་བཙུགས་སྦེ་ལོ་ལྟར་ཨ་ནི་ཅིག་འབད་ནི་ཡོད་པའི་གི་ཏེ་ད་ག་མཉམ་འབྲེལ་གྱི་ཐོག་ལས་དེ་སྦེ་ཕྱག་ཞུ་དོ་ཞུ་ནི། དང་པ་ར་ང་བཅས་ག་ར་གིས་མཁྱེན་དགོ་མི་འདི་ད་རྟེན་ཅིང་འབྲེལ་འབྱུང་ཟེར་ག་ར་གཅིག་གིས་གཅིག་ལུ་བརྟེན་དགོ་པས་ཟེར་ཞུ་ནི་ལགས། ད་ང་བཅས་ར་སོ་ནམ་ལས་སྡེ་གི་ནང་འབད་དེ་འབད་རུང་ར་འདྲ་ད་ཆུ་ལས་བརྟེན་ཏེ་གིས་སྦེ་ དེ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། ད་ག་དེམ་ཅིག་སྦེ་ཆུ་འདི་ད་ཆུ་གི་ནང་ལུ་ཏེ་རྫས་སྦྱོར་འདི་ཚུ་འཛུལ། དེ་ལས་སྟབས་མ་བདེཝ་ཐོན་པ་ཅིན་དེ་ལས་བརྟེན་ཏེ་སྦེ་ང་བཅས་ར་སོ་ནམ་ལས་སྡེ་ནང་ལུ་སྟབས་མ་བདེཝ་ཏེ་ག་དེ་སྦེ་འབྱུང་ག་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ག་དེམ་ཅིག་སྦེ་ད་དཔེ་འབད་བ་ཅིན་བཟོ་གྲྭ་ཁང་ཅིག་གི་མཐའ་འཁོར་ལུ་ཏེ་བཟོ་གྲྭ་ཁང་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་འདི་ནང་ལུ་སྲོག་ཆགས་ལུ་ཏེ་སྐྱོན་ཏེ་གནོད་ནི་གི་ཏེ་རྫས་སྦྱོར་འདི་ཚུ་ཆུ་གི་ནང་ལུ་འཛུལ་སོངམ་བཟུམ་ཅིག་སྦེ། ད་འདི་ནང་ལུ་དོ་རུང་ཆུ་འདི་ལས་བརྟེན་ཏེ་ང་བཅས་ར་ཞིང་ཆུ་འདི་ལས་ཞིང་ཆུ་འདི་ཏེ་འདི་ནང་ལུ་ཏེ་ཁམས་ལོག་སི་སི་དང་འདི་ནང་ལུ་རྫས་སྦྱོར་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་ང་བཅས་ར་གི་སོ་ནམ་གྱི་ད་ཐོན་སྐྱེད་ལུ་ཡང་གནམ་མེད་ས་མེད་གནོད་པ་ཐོན་འོང་ཟེར་ཞུ་ནི་ལགས། ད་མཁྱེན་དགོ་མི་འདི་ང་བཅས་ར་འབྲུག་རྒྱལ་ཁབ་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་རིམ་བྱོན་ཚུ་གི་ཏེ་དབུ་ཁྲིད་བཟང་པོའི་གི་འོག་ལུ་ཏེ་རང་བཞིན་གནས་སྟངས་དང་ལྡན་པའི་གི་རྒྱལ་ཁབ་ཟེར་ཏེ་འབད་བའི་སྒང་ལས་ད་རེས་ང་བཅས་ར་གི་ཐོན་ཤུགས་འདི་སོ་ནམ་གྱི་ཐོན་ཤུགས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་མ་ཚུགས་ཏེ་འབད་རུང་དུམ་གྲ་ཅིག་ལས་ཀྱི་ཏེ་ཐོན་ཏེ་ང་བཅས་ར་བཏོན་མི་ཡང་འདི་ནང་ལུ་གནམ་མེད་ས་མེད་སྤུས་ཚད་དང་ལྡནམ་སྦེ་འདི་ནང་ལུ་རིན་གོང་འབད་དེ་འབད་རུང་གནམ་མེད་ས་མེད་རོགས་བརྩི་མཐོང་སྦོམ་བཀལ་བའི་གི་ཐོག་ལས་སྦེ་ཏེ་ཕྱི་རྒྱལ་ཁབ་ལས་ཕར་འཕྲལ་ཁམས་ཅིག་ཁར་ང་བཅས་ཕྱི་ཁ་ལས་ཕར་ཏེ་ང་བཅས་ར་གི་ཚོང་ལམ་ཅིག་སྟོན་སྦེ་བལྟ་སྦེ་འབདཝ་ད་ལུ་འབྲུག་རྒྱལ་ཁབ་ལས་ཐོན་པའི་གི་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཟེརཝ་ད་ལུ་བརྩི་མཐོང་ར་མ་འདྲཝ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་འདི་བཟུམ་མའི་གི་གཞུང་གི་ཁ་ཐུག་ལས་ལས་རིམ་འགོ་འདྲེན་འཐབ་སྟེ་ཨ་ནི་སྦེ་ད་ང་བཅས་ར་གཙང་ཆུ་དང་དེ་ལས་མཐའ་འཁོར་གནས་སྟངས་ཏེ་གཙང་སྦྲ་སྦེ་ཧིང་སངས་ས་སྦེ་བཞག་དགོཔ་འདི་ང་བཅས་ར་འབྲུག་མི་རེ་རེ་བཞིན་དུ་གི་དང་པ་རྩ་ཁྲིམས་ཅན་གྱི་འགན་ཁུར་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ག་ར་གིས་ཏེ་བདག་འཛིན་འཐབ་དགོཔ་འདི་ཁག་ཆེ་ཟེར། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཁ་ཐུག་ལས་འབད་དེ་འབད་རུང་འདི་ནང་ལུ་གནམ་མེད་ས་མེད་ཁྱད་པར་སྦོམ་སྦེ་ད་རེས་ཉིནམ་གཅིག་གུ་བཟོ་མ་ཚུགས་ཏེ་འབད་རུང་ང་བཅས་ར་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་རྒྱ་མཚོ་སྦོམ་གྱི་ནང་ལུ་ཆུ་ཐིགས་པ་ཅིག་བཟུམ་སྦེ་ང་བཅས་ར་གི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་ཅིག་འབད་ཚུགས་པས་ཟེར། དེའི་ནང་དེ་ཉིད་ལས་ང་ར་འདི་སོ་ནམ་ལྷན་ཁག་གི་སོ་ནམ་བློན་པོ་ཅིག་འབད་འབདཝ་ད་ལུ་ད་ཆུ་བཙོག་ཆུ་དང་ད་མཐའ་འཁོར་གནས་སྟངས་ཏེ་ལེགས་ཤོམ་སྦེ་ང་བཅས་ར་མཐའ་འཁོར་གྱི་ད་གཙང་སྦྲ་སྦེ་བཞག་མ་ཚུགས་པ་ཅིན་ཏེ་ང་བཅས་ར་སོ་ནམ་ལས་སྡེ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་འདི་ཏེ་གཙང་ཆུ་དང་རོང་ཆུ་གི་ཡོད་པའི་གི་མིང་གཏམ་ཡོད་ཀྱི་ཐོག་ཁ་ལུ་ཏེ་ང་བཅས་ད་ད་རེས་ཨ་ནི་བཟུམ་གྱི་ཏེ་ཧིང་སངས་ས་སྦེ་བཞག་ཚུགས་པ་ཅིན་དང་པ་ཟེརཝ་ད་ལུ་ང་བཅས་ར་ཏེ་ད་འཐུང་ནི་གི་ཆུ་ཡང་ད་འདི་ནང་ལས་འབད་འབདཝ་ད་ལུ་ང་བཅས་ར་གི་མི་ལུ་ཏེ་འདི་འཕྲོད་བསྟེན་གྱི་ནང་ལུ་ཁེ་ཕན་གནམ་མེད་ས་མེད་ཡོདཔ་མ་ཚད་ཏེ་འདི་བཟུམ་སྦེ་ང་བཅས་ར་གི་ཆུ་གི་ནང་ལུ་ཡང་ཏེ་སེམས་ཅན་ཏེ་ལེ་ཤ་ཡོད་པའི་གི་ད་ཨ་ནི་འབདཝ་ད་ལུ་ང་བཅས་ར་རྐྱངམ་ཅིག་མི་རྐྱངམ་ཅིག་མེན་པར་ཏེ་ཨ་ནི་སྐྱེ་ལྡན་གྱི་རིགས་སྣ་འདི་ཚུ་ཨ་ནི་གིས་སྦེ་ང་བཅས་ལུ་ག་དེམ་ཅིག་ཁེ་ཕན་འདི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཏེ་སྐྱེ་ལྡན་གྱི་རིགས་སྣ་ལུ་གནོད་པ་བྱུང་སྦེ་ཏེ་ཁོང་གི་ཏེ་གྱངས་ཁ་འདི་མར་འགྱོ་སྟེ་ཏེ་ག་དེམ་ཅིག་སྦེ་ཉམས་འགྱོ་བ་ཅིན་འདི་གིས་ང་བཅས་གཞན་དང་གཞན་ལུ་ཡང་ཏེ་གནམ་མེད་ས་མེད་ཐོ་སྦོམ་སྦེ་ར་ཕོགཔ་མས་པ་ལགས། ད་ཨ་ནི་འབད་ནི་འདི་གིས་སྤྱིར་བཏང་ག་ར་ལུ་ཏེ་ཕན་ཐོགས་པའི་ང་བཅས་མི་དེ་ལས་འདི་བཟུམ་སྦེ་ང་བཅས་སྐྱེ་ལྡན་རིགས་སྣ་གི་ལུ་ཕན་ཐོགས་ཀྱི་ཨིན་པས་ཟེར་ཞུ་ནི་སྦེ་ལགས། ཏེ་ང་བཅས་རོང་ཆུ་དང་གཙང་ཆུ་འདི་ཚུ་འདི་ཧིང་སངས་ས་སྦེ་བཞག་དགོ་པ་ཅིན་ཏེ་ག་ཅི་འདུག་ཁེ་ཕན་ག་ཅི་འདུག་ཟེར་བ་ཅིན་ང་བཅས་ཆུ་ནང་སྡོད་མི་གི་སེམས་ཅན་འབད་རུང་འདྲ་ཏེ་ང་བཅས་འཛམ་བུ་གླིང་གི་སེམས་ཅན་ག་ར་ལུ་ཕན་ཐོགས་པས། ཆུ་ཟེར་མི་འདི་ང་བཅས་རྒྱལ་ཁབ་ནང་ལུ་ཆུ་ཡོད་རིགས་སེམས་ཅན་སྒྲུབ་ཆུ་ཟེར་ང་བཅས་འབྲུག་པའི་མི་གིས་བརྩི་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ག་ཅི་འདུག་ཟེར་བ་ཅིན་རོང་ཆུ་དང་གཙང་ཆུ་འདི་ཚུ་ང་བཅས་ཀྱིས་གཙང་ཏོག་ཏོ་སྦེ་བཞག་པ་ཅིན་སེམས་ཅན་ལུ་ཕན་ཐོགས་པ་ལུ་ང་བཅས་མི་ལུ་མི་ག་ར་ལུ་ཕན་ཐོགས་པ་ལུ་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། དེ་ལས་ག་དེམ་ཅིག་སྦེ་ང་བཅས་ཀྱིས་རོང་ཆུ་འདི་ཧིང་སངས་ས་མ་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ཆུ་ལས་བརྟེན་ཏེ་སྦེ་ཤིང་ཟེར་སླབ་མས། ཏེ་ང་བཅས་རྒྱལ་ཁབ་ཀྱི་རང་བཞིན་གྱིས་ང་བཅས་རྒྱལ་ཁབ་ཀྱི་ད་རྩ་ཁྲིམས་ཆེན་མོ་ནང་ཡང་འདུག་ལགས། ནགས་ཚལ་འདི་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་60་དེ་ཅིག་འདི་བདག་འཛིན་འབད་དགོ་པས། ཨ་ནི་འབདཝ་ད་ལུ་ང་བཅས་རོང་ཆུ་དང་གཙང་ཆུ་ར་བདག་འཛིན་མ་འབད་བ་ཅིན་ནགས་ཚལ་ག་ཏེ་ལས་ཐོན་ནི་ཟེར། ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་བརྒྱ་ཆ་ལས་འབད་བ་ཅིན་71.4་དེ་ཅིག་འདུག་ལགས། ཏེ་ཤིང་ཡོད་རིགས་སེམས་ཅན་ང་བཅས་ཀྱི་ལྷ་ཤིང་ཟེར་སྨོ་ལགས། ཨ་ནི་བཟུམ་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་ཡི་ཟེར་ཨ་ནི་ཞུ་ནི་སྦེ་ཨིན་ལགས། ཏེ་ད་རིས་ང་བཅས་ཨ་ནི་བཟུམ་ཅིག་ལས་རིམ་ནང་འགོ་འདྲེན་འཐབ་ང་བཅས་བཅའ་མར་གཏོགས་ཚུགས་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ཀྱི་ཉིནམ་འདི་མ་པ་ང་ར་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེཝ་སྦེ་ཏེ་དེ་སྦེ་བརྩི་དགོ་མི་ཅིག་ཨིན་མས་ཟེར་ཞུ་ནི་ལགས། ཁ་ཙ་དང་ཁ་ཉིནམ་ལས་འབདཝ་ད་ལུ་ཏེ་མི་དབང་ཨ་ཞེ་རྒྱལ་བཙུན་མོ་ར་གི་ཏེ་འཁྲུངས་སྐར་དུས་སྟོན་ཅིག་ཨིནམ་ལུ་བརྟེན་ཏེ་གིས་སྦེ་ཏེ་མི་དབང་མོ་ར་ཁ་ཐུག་ལས་འབད་དེ་འབད་ཞུ་རུང་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་གནང་སྟེ་མཛད་པ་བཞིན་དུ་དེ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ཏེ་ད་རིས་ཀྱི་ཐད་དུ་འདི་ ད་སྤྱི་ཚོགས་ཀྱི་འཐུས་མི་ལས་ད་དང་པ་འབདཝ་ད་ང་བཅས་ར་མི་རྗེ་བློན་ཆེན་མཆོག་གིས་དབུ་གཙོས་ཏེ་གིས་སྦེ་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ཀྱིས་སྦེ་ད་རེས་ང་བཅས་གཅིག་ཁར་ཏེ་ང་བཅས་ཀྱི་ཆུ་གི་གཤམ་བདའ་སྟེ་གིས་སྦེ་ཏེ་ཕྱགས་སྙིགས་འདི་ཚུ་བསྡུ་ལེན་འབད་ནི་གི་གོ་སྐབས་ལེན་མི་འདི་ལུ་ང་བཅས་ནཱ་མི་སྡེ་ཁྲོམ་སྡེ་རང་རྐྱང་གི་ཅིག་རྐྱངམ་ཅིག་མེན་པར་ཏེ་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་དེ་བཟུམ་མའི་གི་ཏེ་རྒྱབ་སྐྱོར་གནང་མི་ལུ་ང་བཅས་ར་ཁ་ཐུག་ལས་གནམ་མེད་ས་མེད་དགའ་ཚོར་སྦོམ་ཨིན་ཟེར་ཞུ་ནི་ལགས། ད་གཙང་ཆུ་འདི་ང་བཅས་ར་ག་ར་གིས་མཁྱེན་ལགས། ཏེ་གཙང་ཆུ་འདི་ང་བཅས་ཧིང་སངས་ས་བཞག་དགོ་ཟེར། ང་བཅས་འབྲུག་རྒྱལ་ཁབ་འདི་ག་ཏེ་ལས་འབད་དེ་འབད་ཞུ་རུང་རོགས་ཀྱི་མིག་ཏོ་ཁ་ལུ་ང་བཅས་རྒྱལ་ཁབ་འདི་གནམ་མེད་ས་མེད་གཙང་སྦྲ་དང་ལྡན་པའི་གི་རྒྱལ་ཁབ་ཅིག་དང་ཏེ་གཞན་དང་གཞན་ཡང་རང་བཞིན་གནས་སྟངས་ལུ་གནམ་མེད་ས་མེད་ལེགས་ཤོམ་སྦེ་བཞག་སྟེ་གིས་སྦེ་ང་བཅས་ཀྱིས་དེ་སྦེ་ད་རེས་ནངས་པ་དེ་སྦེ་མིང་གཏམ་སྦོམ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་གཙང་ཆུ་ནང་ལུ་ང་བཅས་ར་གི་གཅིག་འདི་ག་ཅི་གི་ཐོ་སྦོམ་ཕོགཔ་སྨོ་ཟེར་བ་ཅིན་ཏེ་ཆུ་ཤུགས་དང་དེ་ལས་ཕྱགས་སྙིགས་རག་རོག་ལེ་ཤ་འོང་པ་ལས་བརྟེན་ཏེ་གིས་སྦེ་ཐོ་སྦོམ་སྦེ་ཕོགཔ་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཞུ་འདྲཝ་ཅིག་འབད་བ་ཅིན་ཏེ་གཙང་ཆུ་ནང་ལུ་དེ་བཟུམ་མའི་གི་འགྱིབ་ཤོག་དང་དེ་ལས་དེ་བཟུམ་མའི་གི་ང་བཅས་ར་གི་ཕྱགས་སྙིགས་འདི་ཚུ་ལག་རྩལ་རྐྱབ་སྟེ་གིས་སྦེ་ཆུ་དང་གཅིག་ཁར་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་དང་པ་འབདཝ་ད་ལུ་གཙང་ཆུ་འདི་ཡང་ཧིང་སངས་ས་སྦེ་མི་སྡོད་ཟེར་ཞུ་ནི་ལགས། གཙང་ཆུ་འདི་ནང་ལུ་དེ་སྦེ་འགྱིབ་ཤོག་དང་འདྲེས་ཏེ་གིས་ག་ཅི་ཡོད་ག་ཟེར་བ་ཅིན་ཏེ་འདི་དང་གཅིག་ཁར་ལུ་ང་བཅས་ཀྱི་བཙོག་ཆུ་ཟེར། ཏེ་ཨ་ནི་བཙོག་ཆུ་ཟེརཝ་ད་ལུ་ཏེ་ང་བཅས་ར་གི་ཀེ་མི་ཀལསི་འདི་ཚུ་མས། དེ་ཡང་འདྲཝ་མ་འདྲཝ་ལེ་ཤ་ཐོན་ནི་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ང་བཅས་ཀྱི་འགྱིབ་ཤོག་ནང་ལུ་མའི་ཀོ་རོ་པ་ལཱསི་ཊིག་ཟེར་ད་ཨིང་སྐད་ནང་དེ་སྦེ་ཞུཝ་མས། ཏེ་ད་མའི་ཀོ་རོ་པ་ལཱསི་ཊིག་འདི་གནམ་མེད་ས་མེད་ཡོད་པའི་གི་ད་ཞིབ་འཚོལ་འདི་ཚུ་ཡང་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ཝང་ཆུ་གི་མཐའམ་ད་འདི་ང་བཅས་ཀྱི་ཞིབ་འཚོལ་འབད་མི་འདི་ཚུ་གིས་དེ་སྦེ་བཀོད་དེ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གིས་སྦེ་གཙང་ཆུ་འདི་རང་གི་མཐའ་འཁོར་ཅིག་ཨིནམ་ལུ་བརྟེན་ཏེ་གིས་སྦེ་ང་བཅས་ཧིང་སངས་ས་བཞག་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི་ལགས། ཏེ་ད་རེས་འབད་བ་ཅིན་ཏེ་ང་བཅས་བསམ་གཏན་གླིང་གི་ཏེ་ཆུ་འདི་ཀི་ལིན་རྐྱབ་འོང་ཡི་ཟེར་ཞུ་ནི། ང་བཅས་དེ་ཚུ་ད་ཏེ་ད་རེས་རོགས་ཁྲོམ་སྡེ་གི་དེ་ལས་རོགས་ཕར་བློན་ཆེན་ཚང་ཁ་ཐུག་ལས་ཏེ་ག་ར་རུབ་སྟེ་གིས་སྦེ་ཨ་ནི་འབདཝ་ད་ང་བཅས་ཀྱི་ད་ཡར་བསམ་གཏན་གླིང་གི་ཡར་བེསི་ལས་མར་ད་སྦེ་ཏེ་མར་ཏེ་ང་བཅས་ཀྱི་ཨ་མར་འབྱུང་ཤིང་ནགས་ཀྱི་མར་ཟམ་གྱི་མར་ཝང་ཆུ་ཚུན་ཚོད་ཏེ་ཧིང་སངས་ས་སྦེ་འཐུ། ཏེ་ཨ་ནི་རྒྱབ་སྐྱོར་གནང་མི་རོགས་ཧ་ལམ་བྱུང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་ག་འབད་རུང་ར་ཆ་ནི་འདི་བཀོ་མ་ད་ཟེར་ཞུ་ནི་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཟེརཝ་ད་མཐའ་འཁོར་གནས་སྟངས་ཀྱིས་ཕྱུག་པའི་གི་མིང་གཏམ་འདི་འཛམ་གླིང་རྒྱལ་སྤྱི་ནང་ཁྱབ་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་མིང་གཏམ་འདི་ང་བཅས་ར་གིས་ཕ་རྒྱུད་བུ་རྒྱུད་སྦེ་བདག་འཛིན་འབད་དགོ་པ་ཅིན་ཏེ་མཐའ་འཁོར་གནས་སྟངས་དེ་ལས་གཙང་ཆུ་རོང་ཆུ་འདི་ཚུ་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་རོགས་མཁས་མཆོག་ཚུ་གིས་ཐུགས་འཆར་ཨ་ནི་སྦེ་བཀོདཔ་མས་ཟེར། ད་ཨ་ནི་ཚུ་བདག་འཛིན་འབད་དགོ་པ་ཅིན་བདག་འཛིན་དེ་སྦེ་འབད་དགོ་ཟེརཝ་ད་གཙོ་བོ་ར་མི་རྒན་གཞོན་བར་གསུམ་ཆེ་འབྲིང་ཆུང་གསུམ་མེདཔ་རང་རང་སོ་སོ་གི་ཕྱགས་སྙིགས་བདག་འཛིན་འབད་ནི་འདི་ཨིན་པས། བཅུད་འདི་ཨ་ནི་ར་ཨིན་པས་ཟེར། ཨ་ནི་འབདཝ་ད་ང་བཅས་ལས་རིམ་གཟིགས་མི་ཡོངས་ཀྱིས་མ་མཁྱེན་མི་ག་ར་གིས་མཁྱེན། མཛད་དེ་སྦེ་ར་མཛདཔ་ཨིན་ཟེར། ཨིན་རུང་ད་རེས་ལས་རིམ་གྱི་གདངས་བཟུམ་ཅིག་སྦེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ར་མནོ་བསམ་གཅིག་སྦེ་བཏང་ལགཔ་གཅིག་ཁར་མཐུད་དེ་གིས་སྦེ་མཐའ་འཁོར་གནས་སྟངས་བདག་འཛིན་འབད་ནི་གི་དོན་ལུ་གཙང་ཆུ་དང་རོང་ཆུ་བདག་འཛིན་འབད་ནི་གི་དོན་ལུ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་གེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་སེལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིས་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱེད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000་མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་21ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་1768དང་1737-0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲིན་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། དཔལ་འབྱོར་ལྷན་ཐབས་ཀྱི་ལས་རིམ་བརྒྱུད་དེ་ཡོད་པའི་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ར་མ་དངུལ་བགོ་བཀྲམ་འབད་ཡོད་མི་དེ་གིས་ལང་མ་ཚུགསཔ་ཨིན་པས། དགེ་ལེགས་ཕུག་དང་རྒྱ་གར་ཀོ་ཀ་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་གི་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམ་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཐིམ་ཕུག་ལུ་སྣུམ་འཁོར་བཏང་མི་དེ་ཚུ་གིས་ལམ་ལུགས་ལུ་མ་གནས་པར་ཞིནམ་ལས་ལམ་གཡས་གཡོན་སོ་ཡི་ར་འགྱོ་མི་གི་གནད་དོན་དེ་ཡར་སེང་འགྱོ་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་གི་སྦེ་རྒྱང་བསྒྲགས་ཞུ་གེ། དཔལ་འབྱོར་ལྷན་ཐབས་ཀྱི་ལས་རིམ་བརྒྱུད་དེ་གི་སྦེ་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ར་མ་དངུལ་བགོ་བཀྲམ་འབད་དེ་ཡོད་མི་དེ་གིས་ལང་མ་ཚུགསཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ལྷན་རྒྱས་གཞུང་ས་དང་ཐབས་ཇུས་མཉམ་འབྲེལ་ཡིག་ཚང་གིས་མ་དངུལ་ཐེབས་འཚོལ་ནི་གི་དོན་ལུ་ལམ་ལུགས་ཐབས་ལམ་དེ་ཚུ་ལུ་བལྟ་དོ་ཡོདཔ་སྦེ་བཤད་ཅི། དེ་བཞིན་འཆར་གཞི་དང་འཁྲིལ་དོ་ཅིག་འབད་བ་ཅིན་མ་དངུལ་དེ་སྤྱི་ལོ་2028ཚུན་ཚོད་ལུ་ལང་ཚུགས་པའི་རྩིས་རྐྱབ་སྟེ་སྦེ་ཡོདཔ་ཨིན་པས། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནིའི་ལས་རིམ་དེ་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་ནུག། ཏེ་སྐྱིན་འགྲུལ་ལས་རིམ་དེ་ཡང་གཙོ་བོ་ར་མ་དངུལ་གྱི་དཀའ་ངལ་བྱུང་དོ་ཡོད་མི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ནུག། ཨིན་རུང་ལས་རིམ་དེ་འགོ་བཙུགས་ཏེ་ལོ་གཅིག་ར་མ་ལངམ་ལས་མ་དངུལ་ཧ་ལམ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། དེ་ཡང་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་600བགོ་བཀྲམ་འབད་ཡོད་ས་ལས་ད་ལྟོ་ཚུན་དངུལ་ཀྲམ་ས་ཡ་431དེ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། ཏེ་སྐྱིན་འགྲུལ་ཚུ་གོ་རིམ་སྦེ་བྱིན་དོ་ཡོདཔ་ད་ད་ལྟོ་ཚུན་གོ་རིམ་གཉིས་པ་མཇུག་བསྡུ་བའི་ཤུལ་ལུ་སློབ་ཕྲུག་560ལྷགཔ་ཅིག་ལུ་སྐྱིན་འགྲུལ་བྱིན་ཡོདཔ་ཨིན་མས། ད་རེས་ལས་རིམ་དེ་གི་དོན་ལུ་མ་དངུལ་བགོ་བཀྲམ་འབད་མི་དེ་ལས་ཧ་ལུས་དངུལ་ཀྲམ་ས་ཡ་169ལས་བརྒལ་མེདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་སྐྱིན་འགྲུལ་གྱི་གོ་རིམ་ཐེངས་གསུམ་པ་དེ་སྒོ་ཕྱེ་བའི་ཤུལ་ལུ་ཉིནམ་དེ་ནང་ར་ལོག་སྟེ་སྒོ་བསྡམ་དགོཔ་ཐོན་ནུག། དེ་ཡང་འབྲུག་གི་དངུལ་ཁང་གིས་སླབ་མི་ནང་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་གནམ་མེད་ས་མེད་ཐོན་དོ་ཡོདཔ་ལས་མ་དངུལ་བགོ་བཀྲམ་འབད་ཡོད་མི་དེ་གིས་ཞུ་ཡིག་བཙུགས་མི་ག་ར་ལུ་ལང་མི་ཚུགས་ནི་མས་ཟེར་བཤད་ཅི། གཞན་དེ་བཞིན་སྐྱིན་འགྲུལ་ལས་རིམ་ཐེངས་གསུམ་པ་དེ་ད་རེས་ཀྱི་ཟླ་མཇུག་ཚུན་སྒོ་ཕྱེ་བཞག་ནི་སྦེ་འཆར་གཞི་སྒྲིག་ནུག། ཏེ་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་དང་འཁྲིལཝ་ད་དེ་ཚེ་ཉིནམ་ར་སྐྱིན་འགྲུལ་གྱི་ཞུ་ཡིག་བཙུགས་མི་253ཐོན་ནུག་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སྐྱིན་འགྲུལ་གྱི་ལས་རིམ་ཐེངས་གསུམ་པ་དེ་དེ་ཚེ་ཉིནམ་ར་སྒོ་བསྡམ་པའི་ཤུལ་ལུ་སློབ་ཕྲུག་དང་ཕམ་ཚུ་སེམས་དང་མ་ལྡན་པར་ཡོདཔ་ཨིན་མས། དེ་འབདཝ་ལས་གཞུང་གིས་མ་དངུལ་ཐེབས་འཚོལ་ནི་གི་ཐབས་ལམ་ཚུ་བལྟ་ནི་སྦེ་སླབ་ཡོདཔ་ལས་འབྲུག་གི་དངུལ་ཁང་ལུ་ལས་རིམ་དེ་ད་རེས་ཀྱི་ཟླ་མཇུག་ཚུན་ར་སྒོ་ཕྱེ་བཞག་དགོ་པས་སླབ་ནུག། དེ་གི་ཤུལ་ལས་སྐྱིན་འགྲུལ་གྱི་ལས་རིམ་དེ་གཟའ་པ་སངས་ལུ་ལོག་སྟེ་སྒོ་ཕྱེ་ནུག། ཨིན་རུང་ད་རེས་གཞུང་གིས་མ་དངུལ་ཚུ་ག་ཏེ་ལས་འཚོལ་ནི་ཨིན་ན་དང་ག་དེམ་ཅིག་བགོ་བཀྲམ་འབད་ནི་ཨིན་ན་གཏན་འཁེལ་མེདཔ་ཨིན་མས། ལྷན་རྒྱས་གཞུང་ཚོགས་ཡིག་ཚང་དང་འཁྲིལཝ་ད་ད་རེས་ཀྱི་ཟླ་མཇུག་ལུ་ལས་རིམ་དེ་མཇུག་བསྡུ་བའི་ཤུལ་ལུ་སྐྱིན་འགྲུལ་གྱི་ཞུ་ཡིག་ཆ་འཇོག་གྲུབ་མི་དང་འཁྲིལ་ཏེ་མ་དངུལ་བགོ་བཀྲམ་གྱི་ལཱ་ཚུ་འབད་འོང་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱི་ཧེ་མའི་སྙན་ཞུ་ཅིག་དང་འཁྲིལཝ་ད་སློབ་ཕྲུག་རེ་ལུ་སྤྱིར་སྙོམས་ལུ་སྐྱིན་འགྲུལ་འབུམ་བརྒྱད་དེ་རེ་བྱིན་དོ་ཡོདཔ་ཨིན་མས། སྐྱིན་འགྲུལ་དེ་ལུ་ལོ་རེ་ནང་སྐྱེད་བརྒྱ་ཆ་4ཕོགཔ་ཨིནམ་ད་སློབ་ཕྲུག་ཚུ་གིས་ལོ་10གྱི་ནང་འཁོད་ལོག་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་དང་ཐའི་ལེནཌ་ཀྱི་བར་ན་ལུ་རྒྱལ་སྤྱིའི་གསོ་རིག་གི་གྲོས་འཛོམས་ཚོགས་པའི་སྐབས་ལུ་འཛམ་གླིང་ནང་ལུ་འཚོ་བའི་གི་གནས་སྟངས་དང་འབྲེལ་བའི་གི་ནད་གཞི་ཡར་སེང་འགྱོ་མི་དེ་སེལ་ནི་གི་དམིགས་གཏད་བསྐྱེདཔ་ཨིན་པས། གྲོས་འཛོམས་དེ་ནང་ལུ་གྲལ་ཁར་གཏོགས་མི་གི་མཁས་མཆོག་ཚུ་གིས་སླབ་མི་ནང་ལུ་སེམས་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ནིའི་དོན་ལུ་ཞག་ལེགས་ཤོམ་སྦེ་ཉལ་ནི་དང་ལུས་སྦྱོང་འབད་ནི་དེ་ཚུ་ཁག་ཆེ་ཤོས་ཅིག་ཨིན་པའི་གི་གསལ་ཞུ་འབད་ནུག། འཚོ་བའི་གནས་སྟངས་ཀྱི་སྨན་བཅོས་དེ་གིས་མི་ཚུ་ལུ་ཟས་བཅུད་ཡོདཔ་སྦེ་བཟའ་ནི་དང་ལུས་སྦྱོང་འབད་ནི་ཞག་ལེགས་ཤོམ་སྦེ་ཉལ་ནི་དང་ཚ་གྱང་མེདཔ་སྦེ་སྡོད་ནི་དེ་ལས་གཟུགས་ཁམས་ལུ་གནོད་པའི་རྫས་སྦྱོར་སྤང་ནི་དང་མཐུན་ལམ་ལེགས་ཤོམ་སྦེ་བཞག་དགོ་པའི་གནད་དོན་གཙོ་བོ་ཁག་དྲུག་གུ་བརྩོན་ཤུགས་བསྐྱེད་དགོཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་ཐབས་ལམ་འདི་ཚུ་ལག་ལེན་འཐབ་ཚུགས་པ་ཅིན་ཉམས་ཚད་ལས་བརྒལ་བཏང་མི་དང་ཁྲག་ཤུགས་མཐོ་སོངམ་ཡོད་མི་དེ་ལས་གུ་རམ་གྱི་ནད་གཞི་གིས་མ་དོ་བར་གཞན་མི་ནད་གཞི་ཚུ་ཡང་བཀག་ཐབས་དང་སྨན་བཅོས་འབད་ཚུགས་ཟེར་ཨིན་མས། We become used to some of these unhealthy behavior for a long time, and to change that. ང་བཅས་ཀྱིས་གཟུགས་ཁ་ལུ་མ་འཕྲོད་པའི་ཟས་ཟ་ནི་དང་ལུས་སྦྱོང་མ་འབད་བར་སྡོད་ནི་ལུ་ལང་ཤོར་ཚུད་དེ་ཡོདཔ་ཨིན། དེ་འབདཝ་ལས་དེ་ཚུ་བསྒྱུར་བཅོས་འབད་ནི་གི་དོན་ལུ་ནདཔ་ཚུ་གིས་འབད་དགོཔ་ལེ་ཤ་ཅིག་ར་ཡོད། དེ་ཡང་ང་བཅས་ཀྱིས་ཁོང་ལུ་སྨན་བཅོས་ཀྱི་ཐབས་ལམ་སྦེ་ཏམ་ཁུ་དང་ཆང་འཐུང་ནི་ཚུ་བཀག་ནི་དེ་ལས་ལུས་སྦྱོང་མང་སུ་སྦེ་འབད་བཅུག་ནི་དང་བཞེས་སྒོ་ལེགས་ཤོམ་ཟ་བཅུག་ནི་ཚུ་ཨིན། Get more of the exercise and eat good food. We can be physically healthy, but unless we're healthy. གཟུགས་ཁམས་བདེ་ཏོག་ཏོ་སྦེ་ཡོད་རུང་སེམས་དགའ་ཏོག་ཏོ་དང་སྐྱིད་ཏོག་ཏོ་མེད་པ་ཅིན་ང་བཅས་ཀྱི་འཕྲོད་བསྟེན་གྱི་གནས་སྟངས་ལེགས་ཤོམ་མེདཔ་སྦེ་སྟོནམ་ཨིན། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པ་གིས་སེམས་ཁམས་ཀྱི་གནས་སྟངས་ལེགས་ཤོམ་སྦེ་མེད་པ་ཅིན་མི་གི་འཕྲོད་བསྟེན་ཡང་ལེགས་ཤོམ་མེདཔ་སྦེ་བཀོད་དོ་ཡོདཔ་ཨིན། ཏེ་སེམས་ཁམས་འཕྲོད་བསྟེན་གྱི་གནས་བབ་དེ་འབྲུག་ལུ་བརྩིས་ཏེ་འཛམ་གླིང་རྒྱལ་ཁབ་ག་ཏེ་ཡང་ཁྱབ་སྟེ་ཡོདཔ་ཨིན། དེ་འབདཝ་ལས་ང་བཅས་ཀྱིས་གནས་སྟངས་དེ་ནང་ལས་ཐོན་ནི་དང་མ་ཚུད་ནི་གི་དོན་ལུ་སེམས་ཁར་བསྐྱེད་དེ་བཅུད་ཡོད་པའི་བཞེས་སྒོ་ཟ་ནི་དང་ཞག་ལེགས་ཤོམ་སྦེ་ཉལ་ནི་དེ་ལས་འགྲུལ་འཕྲིན་ཚུ་ཚད་སྦེ་བལྟ་ནི་དང་ མི་གཞན་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་སྡོད་དགོཔ་ཨིན། འདི་ཚུ་ང་བཅས་ཀྱིས་འབད་ཚུགས་པ་ཅིན་རང་གི་མི་ཚེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྐྱོང་ཚུགསཔ་ཨིན། Important but very valuable things we can do. ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྙན་ཞུ་དང་འཁྲིལཝ་ད་འབྲུགཔ་བརྒྱ་ཆ་68.4་དེ་ཅིག་གིས་ནུབ་མོ་ཉུང་ཤོས་ར་དུས་ཡུན་ཆུ་ཚོད་8་དེ་ཅིག་ཉལ་དོ་ཡོདཔ་ཨིན་མས། ཨིན་རུང་མི་མང་ཤོས་ཅིག་གིས་ད་ལྟོ་ཡང་ཁག་ཆེ་བའི་ཟས་བཅུད་ཚུ་ཐོབ་མ་ཚུགས་མི་དང་ལུས་སྦྱོང་འབད་མ་ཚུགས་མི་དེ་ལས་འཕྲོད་བསྟེན་ལུ་གནོད་པ་ཡོད་མི་ཚུ་ལུ་ལང་ཤོར་ཚུད་དེ་ཡོདཔ་ཨིན་མས། འདི་དང་གཅིག་ཁར་རྒྱལ་ཡོངས་གསོ་བའི་ལྟ་ཞིབ་དང་འཁྲིལ་རུང་མི་བརྒྱ་ཆ་74་ལྷགཔ་ཅིག་གིས་ཤིང་འབྲས་དང་ཚོད་བསྲེ་ཚུ་ལངམ་སྦེ་མི་བཟའ་དོ་ཡོདཔ་སྦེ་བཀོད་ནུག། ཏེ་ད་རུང་མི་བརྒྱ་ཆ་18་ལྷགཔ་ཅིག་གིས་ལུས་སྦྱོང་འབད་མ་ཚུགས་མི་སྙན་ཞུ་འབད་ཡོདཔ་ད་བརྒྱ་ཆ་31་ལྷགཔ་ཅིག་གིས་ད་ལྟོ་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ལག་ལེན་འཐབ་མི་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལཱ་འབད་མི་ཚུ་གིས་འཚོ་བའི་གནས་སྟངས་ཀྱི་སྨན་བཅོས་ཀྱི་སྐོར་ལས་ཧ་གོ་ནི་དང་གོ་བ་བརྡ་སྤྲོད་འབད་ནི་ཚུ་ནང་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་ཡོད་ཟེར་བཤད་ཅི། ལའིཕ་སི་ཊའིལ་མེ་ཌི་སིན་དང་མའིནཌ་ཕུལ་ནེསི་དེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ལཱ་ཨིན་པས་ཟེར་ད་ཨ་ནི་ཁོང་གིས་འགོ་འདྲེན་འཐབ་མས་པ། ཏེ་ང་བཅས་ནཱ་ལུ་ཡང་མ་པ་འདི་གི་སྐོར་ལས་མ་འབདཝ་འདི་མེན། ཡོད་ནི་ཡོད་འབད་ནི་འབད་དོ། དེ་འབདཝ་ད་ཨ་ནི་སྦེ་ག་ར་གཅིག་ཁར་བཅུད་བསྡུ་སྟེ་གིས་སྦེ་དྭངས་འཕྲོས་འཕྲོས་སྦེ་གསལ་ལམ་ལམ་སྦེ་དང་པ་ཨ་ནི་སྦེ་འབད་དགོ་གཉིས་པ་ཨ་ནི་སྦེ་འབད་དགོ་ཟེར་ད་ང་བཅས་ཀྱིས་མ་འབད། ཏེ་མ་འོངས་པ་ལུ་ང་བཅས་ཀྱིས་འདི་འབད་དགོཔ་བཟུམ་ཅིག་འདུག། ཏེ་འབད་ཚུགས་ནི་མས་ཟེར་མནོ་བསམ་བཏང་དོ་ལགས། ཏེ་རྒྱལ་ཁབ་ནང་འབུ་ནད་མེད་པའི་ནད་གཞི་དང་སེམས་ཁམས་འཕྲོད་བསྟེན་གྱི་ནད་གཞི་ཐོབ་མི་ཡར་སེང་འགྱོ་མི་དང་བསྟུན་འཚོ་བའི་གནས་སྟངས་དང་འབྲེལ་བའི་སྨན་བཅོས་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་དང་གཅིག་ཁར་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཐའི་ལེནཌ་གྱི་འཚོ་བའི་གནས་སྟངས་ཀྱི་སྨན་བཅོས་དང་ཞི་བདེ་ཚོགས་པ་གིས་སླབ་མི་ནང་གྲོས་འཛོམས་འདི་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་རྒྱལ་སྤྱིའི་གསོ་རིག་གི་གྲོས་འཛོམས་འདི་ཡང་ཁ་ཙ་མཇུག་བསྡུ་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་གི་ལས་འགུལ་དེ་སང་ཕོད་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཏེ་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་ལུ་ཧེ་མ་གི་ཟླཝ་ནང་ལུ་རྒྱ་གར་གཞུང་གིས་ལས་འགུལ་གྱི་ཁ་གསལ་སྙན་ཞུ་དེ་ཆ་འཇོག་གནང་ཡི་ཟེར་ཨིན་པས། འཕྲལ་ཁམས་ཅིག་ཁར་བློན་ཆེན་རྒྱ་གར་ཨ་སམ་ལུ་གཟིགས་སྐོར་གནང་བའི་སྐབས་ཨ་སམ་མངའ་སྡེའི་གཙོ་འཛིན་བློན་པོ་གིས་རེ་ལིའི་ལམ་གྱི་ལས་འགུལ་ལུ་རྒྱབ་སྐྱོར་སྦོམ་ཡོདཔ་སྦེ་གསུངས་ཡི་ཟེར་ཨིན་མས། དེ་ཡང་ལས་འགུལ་དེ་གིས་མི་དང་ཅ་ཆས་དེ་ལས་སྐྱེལ་འདྲེན་གྱི་ཞབས་ཏོག་ལུ་ཁེ་ཕན་སྦོམ་སྦེ་འབྱུང་ནི་གི་འོས་འབབ་ཡོདཔ་ལས་འབྲུག་དང་རྒྱ་གར་ལུང་ཕྱོགས་ཀྱི་བར་ན་དཔལ་འབྱོར་གྱི་མཉམ་འབྲེལ་དེ་ཧེང་སྐལ་ར་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རེ་ལིའི་ལམ་དེ་ཀི་ལོ་མི་ཊར་69་འོང་ནི་ཨིནམ་མ་ཚད་རྒྱ་གར་གྱི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ལམ་བདའ་སྟེ་ས་གནས་ཁག་དྲུག་ནང་ཞབས་ཏོག་ལྟེ་བ་ཚུ་བཙུགས་ནི་ཨིནམ་སྦེ་བཀོད་ནུག། རེ་ལིའི་ལམ་བདའ་སྟེ་ལམ་ཆས་ཚུ་གིས་ཉེན་སྲུང་གི་དོན་ལུ་ད་རེས་ནངས་པ་ཅན་རིག་གི་པར་ཆས་ཚུ་བརྩིས་ཏེ་གཞན་མི་འཕྲུལ་ཆས་ཚུ་ཡང་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་34་ལྷགཔ་ཅིག་གནས་ནི་ཨིན་མི་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱ་གར་གཞུང་གིས་རྒྱབ་སྐྱོར་འབད་ནི་ཨིན་མས། དགེ་ལེགས་ཕུག་ཏུ་ཀོག་ར་ཇར་གྱི་ཏེ་རེལ་ག་རི་གི་ཏེ་གཞི་རྟེན་མཁོ་ཆས་རྐྱབ་དགོ་མི་ཚུ་ཏེ་འདི་ཚུ་ག་ར་ད་མགྱོགས་པ་ར་རྐྱབ་ནི་སྦེ་ཏེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དབྱིན་ཟླ་ལྔ་པའི་གི་དབྱིན་ཚེས་22་ལུ་ཏེ་ཨ་ནི་གི་ཏེ་DPR་འདི་ཏེ་རྒྱ་གར་གཞུང་གིས་ཏེ་གནང་བ་གནང་ནུག་ཟེར་ཞུ་ནི། རྒྱ་གར་གཞུང་གིས་གནང་བ་གནང་ནུག་ཟེར་སླབ་དགོ་མི་འདི་ཨ་ནི་ཀོག་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གི་ཏེ་ཌི་ཊེལ་པྲོ་ཇེཀཊ་རི་པོརཊ་འདི་ཁོང་ར་གིས་ཏེ་བལྟ་དགོཔ་ཨིན། ཏེ་ཨ་ནི་གནང་བ་འདི་གྲུབ་སོ་ནུག་ཟེར་ཞུ་ནི། ཏེ་སྤྱི་ལོ་2024་སྤྱི་ཟླ་གསུམ་པའི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་འབྲུག་ལུ་བྱོན་པའི་སྐབས་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་དང་བསམ་རྩེ་དང་བ་ན་རཱཐ་ཀྱི་བར་ན་རེ་ལིའི་ལམ་བསལ་ནི་གི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་ཆརཔ་རྐྱབ་པའི་དུས་ཚོད་ཁར་ལུ་ཕུན་ཚོགས་གླིང་ཨ་མོ་ཆུ་ལུ་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་འདི་གནས་སྟངས་སྐྱོ་དྲགས་ཐལ་དོ་ཡོདཔ་ཨིན་པས། དེ་ཡང་ཨ་མོ་ཆུ་གི་ལྟག་ལས་མར་ལུ་ཏེ་ཆུ་རུད་དང་ས་རུད་ལས་བརྟེན་ཏེ་གིས་སྦེ་འཕྲལ་འཕྲལ་ར་ལམ་བསུབ་དོ་ཡོད་དེ་འབད་རུང་འགོ་དཔོན་ཚུ་གིས་སླབ་མི་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་དེ་ཅིག་ར་མིན་འདུག་ཟེར་ཨིན་པས། ཨ་མོ་ཆུ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་ཉེ་འདབས་ཀྱི་གཞུང་ལམ་བདའ་སྟེ་ཧེ་མའི་ལྡབ་ཕྱེད་དེ་ཅིག་ལས་ནུམ་རིན་ཆེ་ར་ཆུ་རུད་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ལམ་ལྟག་ལས་མར་ར་རོ་ཆར་འབག་མི་ཚུ་གིས་སྦེ་སྣུམ་འཁོར་ཚུ་དུས་ཡུན་ཆུ་ཚོད་ལས་བཅད་དེ་རྒྱུན་འགྲུལ་འཐབ་མ་ཚུགས་པར་ལུས་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་ད་མ་པ་ལས་ར་ཆེཝ་མས་ལགས། ཆརཔ་མ་རྐྱབ་སྟེ་འབད་དེ་ར་ཏེ་ཨ་ནི་ཨ་རྟག་ར་རི་སྦོམ་སྦེ་ར་ཆེ་སྟེ་འོང་མས་ཟེར། ཏེ་ང་བཅས་ལམ་འགྲུལ་པ་འདི་ཚུ་ལུ་ཏེ་གནམ་མེད་ས་མེད་ཨ་ནི་དཀའ་ངལ་བྱིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་ཚོང་རྐྱབ་སྦེ་སྡོད་མི་འདི་ཚུ་ལུ་ཏེ་དྲོ་པ་འོང་གེ་ཟེར་སླབ་ཏེ་ལམ་མི་ཐལ་ལགས། དེ་ལས་ད་རུང་ཨ་ནི་འདི་མ་ཚད་ཏེ་ཨ་ནི་སློབ་ཕྲུག་ཨ་ལོ་འདི་ཚུ་ཡང་ནཱ་རྟ་སྡིངས་ལས་སྦེ་ཕར་འགྱོ་དོ་བ་ལགས། ཏེ་ཨ་ནི་འདི་ཚུ་ཡང་ཕར་དུས་ཚོད་ཁར་ལྷོད་མི་ཚུགས་པས། ཏེ་གནམ་མེད་ས་མེད་དཀའ་ངལ་བྱུང་མས། ཏེ་ཉེན་ཁ་ཡང་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། ད་ག་རི་འདི་ཚུ་ཡང་ད་མར་ལས་འོག་ལས་དུང་སྦེ་ག་ར་མེདཔ་ཟེར་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཨ་ནི་ཉེན་ཁ་འདུག། ང་བཅས་མི་ལུ་ཡང་ཉེན་ཁ་འདུག། ང་བཅས་ནཱ་ཐུར་ས་ཕར་ལཱ་ཕར་འབད་ནི་འདི་གིས་ལགས། ད་གྲུ་པ་ནཱ་ལས་ཕར་འགྱོ་འབདཝ་ད་ཏེ་ལམ་མ་ཐལ། ཏེ་ཕྱི་རུ་ཕར་ལས་ཚུར་འོང་འབདཝ་ད་ད་ཕྱི་རུ་ཕར་ལས་ཚུར་འོང་འབདཝ་ད་ཏེ་ལམ་བོ་ལོག་འགྱོ། ཏེ་མ་པ་ང་གིས་ཞུ་དགོ་མི་གནད་དོན་འདི་གཞན་ཕར་ལས་མར་གྱི་རང་ཆུ་འདི་གནས་སྟངས་འདི་ཕར་ལས་མར་གྱི་ཆུ་འདི་ཚུར་ཨ་ནཱ་སའིཌ་ནང་ལས་མར་སྦེ་བཏང་སྦེ་མར་འོག་ལས་ཀྱི་ཟམ་འདི་གི་ནང་ལས་སྦེ་བཏང་བཞག་སྦེ་འབད་ཞིནམ་ད་ཏེ་ཡར་ལས་མར་གྱི་འདམ་པ་འདི་མེ་ཤིན་གྱིས་སྦེ་མར་ལས་མར་སེལ་ར་མེ་ཤིན་གྱིས་སེལ་ར་མར་ལས་སྦེ་སེལ་སེལ་འོང་པ་ཅིན་ཨ་ནི་འདམ་པ་ཚུ་ཡང་པུ་ར་ཆག་ད་ནི་མས་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་དང་འཁྲིལ་བ་ཅིན་ལམ་བདའ་སྟེ་ར་རོ་ཚུ་ཚད་ལས་བརྒལ་བསག་དོ་ཡོདཔ་ལས་ལམ་དཀའ་ངལ་མེདཔ་སྦེ་བཞག་ཚུགས་པར་ལཱ་ཁག་འདུག་ཟེར་ཨིན་མས། ད་རུང་ཁྲོམ་སྡེ་གིས་སྣུམ་འཁོར་ཚུ་བཀག་མ་ལུས་པར་རྒྱུན་འགྲུལ་འབད་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་སེལ་ནི་གི་ལཱ་ལུ་གཙོ་བོ་བཏོན་དོ་ཟེར་བཤད་ཅི། པི་རི་ལི་མི་ན་རི་སར་ཝེ་ཅིག་འབད་བལྟཝ་ད་ལུ་ཏེ་ད་ལྟོ་ཕར་ཐོན་དགོ་མི་འདི་ཡར་ཨཔ་སི་ཊིམ་ཡར་ཁ་ཐུག་འགྱོཝ་ད་ལུ་ཏེ་ལེནཌ་སི་ལའིཌ་ཅིག་ཨེཀ་ཊིབ་སྦེ་ཡོད་ནི་འདི་གིས་ཏེ་ཨ་ནཱ་ལས་སྦེ་ཨིན་པས་ཟེར་ང་བཅས་ཀྱིས་ད་ལྟོ་ཨ་ནི་སྦེ། We found out that it is the main cause is the landslide ཨིན་པས་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟ་འབདཝ་ད་ལུ་ཏེ་ལེནཌ་སི་ལའིཌ་འདི་ཏེ་གནམ་མེད་ས་མེད་ཨེཀ་ཊིབ་སྦེ་ར་སྡོད་ནི་འདི་གིས་ཏེ་ང་བཅས་ཀྱིས་མར་ཁ་ཐུག་གི་སེལ་ཏེ་ཏེ་གནམ་ར་མི་མཐོང་མས། ཏེ་ང་བཅས་ཀྱིས་ཉིནམ་གཅིག་སེལ་ཏེ even with the 2 hours of rainfall back to same situation ར་འགྱོ་ནི་འདི་གིས། ད་རུང་ཁྲོམ་སྡེ་འདི་གིས་ལམ་སེལ་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ལས་ད་ལས་ཕར་ཕྱི་རུ་ལམ་སེལ་ནི་གི་ལཱ་འདི་མཚམས་འཇོག་འབད་ནི་ཨིན་རུང་ཉིན་མ་ལམ་སེལ་ནི་གི་ལཱ་ཚུ་རྩ་འགེངས་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་ཆརཔ་རྐྱབ་ད་ར་ལམ་སེལ་ནི་གི་མ་དོ་བར་གཏན་འཇགས་ཀྱི་ཐབས་ལམ་བཏོན་དགོཔ་ཡང་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་བཏང་མི་དེ་ཚུ་གིས་ལམ་ལུགས་ལུ་མ་གནས་པར་ཞིནམ་ལས་ལམ་གཡས་གཡོན་སོ་ཡི་ར་འགྱོ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། སྤྱི་ལོ་2023ལུ་ལམ་ལུགས་ལུ་མ་གནས་མི་88ཐོན་ཏེ་ཡོད་ས་ལས་ན་ཧིང་འབད་བའི་སྒང་ལས་266ལུ་ཏེ་ཡར་སེང་སོང་སྟེ་སྦེ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཐིམ་ཕུག་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལ་ཏེ་འབད་བ་ཅིན་ཏེ་ལམ་ལུགས་ལུ་མ་གནས་མི་ལེ་ཤ་ཐོན་མི་དེ་སྣུམ་འཁོར་དེ་ཚུ་འགྲེམས་སྟོན་ཏེ་སྦེ་མ་བཏང་མི་རྐྱངམ་གཅིག་མ་དོ་བར་ཞིནམ་ལས་གཞན་མི་གནད་དོན་ནི་ལེ་ཤ་ར་འདུག་ཟེར་བཤད་ཅི། དེ་ཡང་ལམ་བདའ་སྟེ་སྦེ་རྟགས་བཀལ་ཏེ་སྦེ་ཡོད་མི་དེ་ཚུ་ཡལ་ཏེ་སྦེ་འགྱོ་མི་དང་ཁྲིམས་ལུགས་དམ་དམ་སྦེ་མེད་མི་དེ་ལས་ལམ་རྒྱ་སྐྱེད་འབད་ས་གི་ས་གོ་མེདཔ་ལས་བརྟེན་ཏེ་སྦེ་ལྟ་རྟོག་འབད་མི་དེ་ཚུ་ལཱ་ཁག་བཏང་དོ་ཡོདཔ་མ་ཚད་སྣུམ་འཁོར་བཏང་མི་དེ་ཚུ་ཡང་ཉེན་སྲུང་མིན་འདུག་ཟེར་ཨིན་པས། མདང་ཞག་སྤྱི་ཟླ་བཞི་པ་དང་ལྔ་པའི་བར་ན་ཁྲིམས་སྲུང་སྣུམ་འཁོར་བརྡ་སྟོན་གྱིས་སྣུམ་འཁོར་བཏང་མི་ཚུ་གིས་ལམ་ལུགས་ལུ་མ་གནས་པར་ལམ་གཡས་གཡོན་ཁ་ཐུག་སོར་ཏེ་འགྱོ་མི་གནད་དོན་315ཐོ་བཀོད་འབད་ནུག། ཏེ་ན་ཧིང་འབད་བ་ཅིན་ལོ་གཅིག་ནང་ར་གནད་དོན་དེ་ཅིག་ཐོ་བཀོད་མ་འབདཝ་ཨིན་མས། ང་བཅས་རྒྱང་བསྒྲགས་ཀྱིས་མདང་ཞག་སྤྱི་ཟླ་བཞི་པའི་ནང་གནད་དོན་འདི་གི་སྐོར་ལས་སྙན་ཞུ་ཅིག་བཏང་བའི་གི་ཤུལ་ལུ་ཁྲིམས་སྲུང་གིས་ཡང་པར་ཆས་ཚུ་མང་སུ་སྦེ་བཙུགསཔ་མ་ཚད་ལྟ་རྟོག་ཚུ་ཡང་དམ་དམ་འབད་ནི་འགོ་བཙུགས་ཡོདཔ་ཨིན་མས། དེ་མ་ཚད་སྣུམ་འཁོར་མང་སུ་སྦེ་རྒྱུན་འགྲུལ་འཐབ་སའི་ས་གོ་ཚུ་ནང་ལྟ་རྟོག་འབད་མི་ཁྲིམས་སྲུང་ཐེབས་བཙུགས་ནིའི་འཆར་གཞི་སྒྲིག་དོ་ཡོདཔ་སྦེ་བཤད་ཅི། ཏེ་སྣུམ་འཁོར་ཚུ་ལམ་ལུགས་ལུ་མ་གནས་པར་བཏང་མི་མི་རེ་ཐོན་པ་ཅིན་པར་བཏབ་ནི་དང་གློག་བརྙན་བཟོ་སྟེ་ཁྲིམས་སྲུང་སྣུམ་འཁོར་བརྡ་སྟོན་ཡིག་ཚང་གི་ཕེསི་བུཀ་བརྒྱུད་དེ་སྙན་ཞུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། དེ་དང་གཅིག་ཁར་རིན་མ་ཕོག་པའི་བརྒྱུད་འཕྲིན་ཨང་111དང་ཡང་ཅིན་100་100ནང་འབྲེལ་བ་འཐབ་དགོཔ་སྦེ་བཤདཔ་ཨིན་མས། ཏེ་ཐིམ་ཕུག་སྣུམ་འཁོར་བརྡ་སྟོན་སྡེ་ཚན་གྱིས་སླབ་མི་ནང་མ་གཞི་ལམ་ལུགས་ལུ་མ་གནས་མི་ལེ་ཤ་ཐོན་མི་དེ་ལྟ་རྟོག་དམ་དམ་འབད་ནི་དེ་གིས་ཨིན་རུང་གཞན་མི་རྒྱུ་མཚན་དག་པ་ཅིག་ལས་བརྟེན་ཏེ་ཡང་ལམ་ལུགས་ལུ་གནས་ནི་དེ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་ཡང་ལམ་བདའ་སྟེ་རྟགས་བཀོད་ཡོད་མི་ཚུ་ཡལ་འགྱོ་མི་ལུ་བརྟེན་ལེགས་ཤོམ་མི་མཐོང་དོ་ཡོདཔ་ལས་དེད་གཡོགཔ་ཚུ་ལུ་ཡང་སྟབས་མ་བདེཝ་དང་ལྟ་རྟོག་ཡང་འབད་མི་ཚུགས་དོ་ཡོདཔ་ཨིན་མས། དེ་ལས་ལམ་བདའ་སྟེ་ཁྲིམས་སྲུང་ཚུ་མཐོང་པ་ཅིན་རྐྱངམ་ཅིག་ལམ་ལུགས་ལུ་གནས་དོ་ཡོདཔ་སྦེ་ཨིནམ་ད་ལམ་ལུགས་ལུ་མ་གནས་མི་ཚུ་ལུ་ཁྲིམས་དམ་དམ་མེད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་ཡིད་ཡང་མི་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་ཁ་ལུ་ལམ་གཡས་གཡོན་མེད་པར་སྒྲིང་ཁྱིམ་ཚུ་ཡོད་མི་ལུ་བརྟེན་རྒྱ་སྐྱེད་འབད་མ་ཚུགས་པར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ལམ་ལུགས་དང་འཁྲིལཝ་ད་སྣུམ་འཁོར་གཉིས་སྟབས་གཅིག་ཁར་སྦེ་ཤོང་སའི་ལམ་ཚུ་ནང་ལུ་ཐིག་དཀརཔོ་ཐུང་སུ་ཐུང་སུ་སྦེ་འཐེན་ཏེ་ཡོད་ས་ལས་རྐྱངམ་ཅིག་ལས་ལམ་གཡས་གཡོན་ལུ་སོར་ཏེ་འགྱོ་ཆོག་ཟེར་བཀོད་ནུག། ད་རུང་ལམ་གཡས་གཡོན་སོར་ཏེ་འགྱོ་དགོཔ་ཐོན་པའི་གི་སྐབས་བརྡ་དོན་ཨིན་ཌི་ཀེ་ཊར་བྱིན་དགོ་ཟེར་ཨིནམ་ད་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་འཐུས་ཏི་རུ་700རེ་ཕོགཔ་ཨིན་མས། ཏེ་དེད་གཡོགཔ་ཚུ་གིས་སླབ་མི་ནང་ཐིམ་ཕུག་ལུ་སྣུམ་འཁོར་བཏང་ནི་འདི་ལཱ་ཁག་འདུག་ཟེར་ཨིན་མས། དེ་ཡང་རྒྱུན་འགྲུལ་མང་སུ་སྦེ་འཐབ་མི་ཅིག་གླ་འཁོར་བཏང་མི་ཚུ་ཨིནམ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་མི་ཚུ་ལམ་བཀལ་ཏོ་འགྱོ་ས་ལས་ཕར་སྣུམ་འཁོར་བརྡ་དོན་གྱི་ལམ་ལུགས་ལེགས་ཤོམ་མེད་པའི་སྟབས་མ་བདེཝ་འདུག་ཟེར་ཨིན་མས། མི་རྐང་ལམ་འགྱོ་ས་གི་ཁྲ་ལམ་འདི་ཏེ་ལ་ལུ་ཅིག་ཧིང་སངས་ས་སྦེ་འདུག། ལ་ལུ་ཅིག་འདི་ཏེ་ཡལ་ཡལ་སོང་ཟེར་ཞུ་ནི་ཨིན་ལགས། ཊ་ཕིག་ཇེམ་འདི་ཕབ་ནི་གི་དོན་ལས་ནཱ་ང་གིས་འབད་བ་ཅིན་ཏེ་ད་ལྟོ་མར་ཨོ་ལོ་རོང་ཆུ་བཟུམ་སྦེ་ལམ་ཐོག་ཁ་ལས་སྦེ་འགྱོ་ས་ཡོད། འབད་བ་ཅིན་ཏེ་ཨ་ནི་ལས་འབད་བ་ཅིན་ཏེ་ག་རི་ཇེམ་འདི་ཏེ་སྦེ་ལུས་མི་ལུས་ནི་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཨ་ནི་ཟམ་ཐོག་ཁ་ལས་སྦེ་འགྱོ་ས་མི་འགྱོ་ས་ལམ་འགྲོ་ཨ་ནི་བཟོ་ད་པ་ཅིན་འདི་ཏེ་ག་རི་ཇེམ་མེན་མ་ལོ་ཏེ་ག་རི་ཤར་ཤར་འགྱོ་ནི་སྦེ་ཨིན་མས་ལགས། ཏེ་མི་ལུ་ད་གནོད་པ་ཨ་ནི་བཟུམ་མི་འོང་ནི་མས་ལགས། ཊ་ཕིག་སའིན་འདི་ཡང་ཏེ་ཧེ་མ་གི་འདི་ཚུ་ཨིན་ཚུ་ད་ནོ་དེ་ལས་ལྷག་སྟེ་གི་ལགས་ལེགས་བཅོས་འབད་དེ་ཏེ་མ་པ་ལས་མ་ཚུགས་ཟེར་ཞུ་ནི་ཨིན་ལགས། ད་ལའིཀ་ང་བཅས་ར་ནཱ་ལས་ཕར་ད་བྷ་བེ་ས་ཨེགསི་པེ་རེསི་ཝེ་གི་ཁ་ཐུག་ལུ་འགྱོ་བ་ཅིན་ད་ཨེ་ཝི་རི་ཨི་ལེག་ཊིག་པོལ་ནང་ལས་ཕར་ཡང་ཏེ་སི་པིཌ་ལོ་ལོ་སྦེ་སྒྲིག་སྟེ་འབད་བ་ཅིན་འདི་ཡང་ཏེ་ང་བཅས་ལུ་ཕན་ཐོགས་ཆེ་བས་ལགས། ཏེ་བརྡ་དོན་ཁྲིམས་སྲུང་བརྡ་དོན་སྡེ་ཚན་གྱི་ཁ་ཐུག་ལས་ཏེ་ཌིའུ་ཊི་འདི་གནངམ་མས་པ། གནངམ་ད་ལུ་ཁོང་གིས་ཕར་ཧོ་ཏེ་ཨ་ཙི་ཕར་ལུས་ཏེ་ལ་ལུ་གདོང་ཁ་ལུས་སྦེ་བར་ན་ཁོང་ལས་གནམ་མེད་ས་མེད་སི་པིཌ་མང་། ཏེ་ཨ་ནི་འབདཝ་ད་ལུ་ཏེ་གཅིག་གཅིག་གིས་ཏེ་ཨ་ནི་ཨེ་ཏ་རྐྱབ་སྦེ་འགྱོཝ་ད་ལུ་ཏེ་སྟབས་མ་བདེཝ་ཏེ་ཨ་ནི་ཐོནམ་མས་ཞུ་ནི། ཏེ་མི་ཚུ་གིས་སླབ་མི་ནང་ལམ་རྒྱ་ཆུང་སུ་ཡོད་མི་དང་དེད་གཡོགཔ་ཚུ་གིས་སྣུམ་འཁོར་བཏང་བའི་སྐབས་འགྲེམས་མ་སྟོན་མི་ལུ་བརྟེན་ལམ་བཀལ་ཏོ་དགོཔ་ཐོན་པའི་གི་སྐབས་ཉེན་སྲུང་གི་ཚ་གྱང་ཡང་ལང་དགོཔ་ཐོནམ་མས་ཟེར་བཤད་ཅི། ཏེ་ད་རེས་གྲུ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2026ཅན་མ་འདི་ཤུལ་མའི་ཟླཝ་ལས་བསྟར་སྤྱོད་འབད་ནི་སྦེ་ཡོད་མི་དང་བསྟུན་དབང་འཛིན་དང་མི་མང་ག་ར་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ཅལ་དར་རྒྱས་དང་བསྟན་འཛིན་ལྷ་སྒྲོན་གྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ས་སྟོང་འདི་ལ་ཁ་མཐོ་ས་མི་ཊར་3000དེ་ཅིག་གི་ས་ཁར་ཆགས་ཏེ་ཡོདཔ་ལས་བརྟེན་ཏེ་སྦེ་ས་གནས་འདི་ཁར་ལུ་དུས་ཚོད་མང་ཤོས་ཅིག་ར་ཏེ་གནམ་གཤིས་བསིལ་དྲགས་སྦེ་ར་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ས་སྟོང་འབྲིང་རིམ་སློབ་གྲྭ་བར་མའི་ནང་ལུ་སློབ་དཔོན་དང་སློབ་ཕྲུག་འདི་ཚུ་ཚ་ཏོག་ཏོ་སྦེ་ཏེ་བཞག་ནི་གི་དོན་ལུ་ཐབ་ཤིང་ལས་བརྟེན་ཏེ་གིས་སྦེ་བུ་གར་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཨིན་རུང་ཏེ་ད་རེས་ནངས་པ་དྲོད་བཏང་ནི་གི་མཐུན་རྐྱེན་གསརཔ་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་སློབ་ཕྲུག་འདི་ཚུ་ཉེན་སྲུང་དང་ལྡན་པའི་དཔེ་ཆ་ལྷབ་ཚུགས་དོ་ཡོདཔ་སྦེ་བཤད་ཅི། དྲོད་བཏང་ནི་གི་མཐུན་རྐྱེན་གསརཔ་འདི་སློབ་ཁང་དང་བདག་སྐྱོང་གི་སྒྲིང་ཁྱིམ་དེ་ལས་དཔེ་མཛོད་ཁང་དང་ཉལ་ཁྱིམ་ཚུ་ནང་བཙུགས་ཡོདཔ་ཨིན་མས། དེ་བཟུམ་སྦེ་སློབ་ཁང་ཚུ་ནང་དྲོད་ཡོདཔ་སྦེ་བཞག་ནི་གི་དོན་ལུ་ཐབས་ལམ་ཚུ་བཏོན་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སློབ་གྲྭ་འདི་ནང་དྲོད་བཏང་ནི་དང་བཞེས་སྒོ་འབད་ནི་གི་དོན་ལུ་ལོ་རེ་ནང་ཐབ་ཤིང་ཊག་དགུ་དེ་ཅིག་བཏོན་དོ་ཡོདཔ་སྦེ་བཤད་ཅི། སྦུ་གུ་ཨ་ནི་མེ་བཏངམ་ད་ཏེ་ཁོང་ཚུ་ཡང་ཨ་ནི་སྦུ་གུ་བསྡམ་མ་བཞག་ནི་དེ་གིས་ཏེ་མེ་ཕྱི་ཁ་ལས་ཨ་ནི་འོང་། དེ་ལས་ཁྱིམ་ཚུ་ཡང་ཨ་ནི་མེ་རྐྱེན་ཨ་ཙི་རེ་བྱུང་། ཏེ་ཨ་ནི་སྦེ་སྡོད་ཡི་ལགས། ཏེ་ཨ་ལོ་ཚུ་དཔེ་ཆ་ལྷབ་ད་ཡང་ཏེ་ཨ་ནི་མེ་གིས་སྦེ་ཨ་ནི་དུ་པ་ཚུ་གིས་སྦེ་ཌིས་ཊརབ་འབད། དེ་ལས་ཁོང་ཚུ་དཔེ་ཆ་ཡང་ལེགས་ཤོམ་སྦེ་ལྷབ་མ་ཚུགས་པས། ཨ་ནི་ཧི་ཊར་སིས་ཊེམ་ཡོད་ནི་དེ་གིས་ཏེ་གྱང་ཡང་མ་བྱང་ནི་དེ་གིས་ཨ་ནི་ཨ་ལོ་ཚུ་ལུ་ཡང་ཏེ་དཔེ་ཆ་ལྷབ་ད་ཡང་ཨ་ནི་ཀོན་སེན་ཊེ་རེཊ་ལེགས་ཤོམ་སྦེ་བྱེད་ཚུགས་མས་ལགས། ཡ་ཨི་མཐའ་ཟུར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨིན་ད་འདི་ཚུ་ག་ར་སོམ་འགྱོཝ་མས་ལགས། མེདཔ་འགྱོཝ་མས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ནཱ་ལུ་སི་མེནཊ་སྨོ་ལགས། སི་མེནཊ་བཏང་སྟེ་གིས་སྦེ་བཟོ་ཡི་ལགས། ད་སི་མེནཊ་བཏང་བའི་སྐབས་ལུ་ད་རུང་ང་བཅས་ཨི་མཐའ་ཟུར་འབད་ནི་དེ་གིས་གནམ་མེད་ས་མེད་འཇའ་ནི་དེ་གིས་སི་མེནཊ་གིས་ད་རུང་ཧིང་གིས་ར་འཇའ་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་ད་ཨ་ནི་ཕོ་ལོ་རིང་ནང་ཚུ་སྨོ་ལགས། ཨ་ནི་ཀར་པེཊ་འདི་ཚུ་བཙུགས་འབདཝ་ད་ལུ་ཏེ་དྲོད་འབར་མས་ཟེར་ལགས། ཨ་ནི་སྟབས་བདེ་ལགས། ཨ་ནི་ཟེར། ད་རེས་ས་སྟོང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་340དེ་ཅིག་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དྲོད་བཏང་ནི་གི་མཐུན་རྐྱེན་ཚུ་ཉམས་བཅོས་འབད་ནི་དང་གསརཔ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་11ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། མཐུན་རྐྱེན་གསརཔ་བཙུགས་མི་དེ་གིས་དཔེ་ཆ་ལྷབ་ནི་གི་གནས་སྟངས་ཡར་དྲག་བཏང་ཚུགས་ཏེ་ཡོདཔ་མ་ཚད་ཐབ་ཤིང་ལག་ལེན་འཐབ་མི་དེ་ཡང་ལེ་ཤ་ཅིག་གིས་ར་མར་ཕབ་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དཔལ་འབྱོར་ལྷན་ཐབས་ཀྱི་ལས་རིམ་བརྒྱུད་དེ་སྦེ་སྐྱེད་ཕབ་ཆ་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ར་ཏེ་མ་དངུལ་བགོ་བཀྲམ་འབད་དེ་ཡོད་མི་དེ་གིས་ལང་མ་ཚུགསཔ་ཨིན་པས། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་རེ་ལི་གི་ལམ་བསལ་ནི་གི་ལས་འགུལ་སང་ཕོད་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ནི་སྦེ་འདུག། ཐིམ་ཕུག་ལུ་སྣུམ་འཁོར་བཏང་མི་དེ་ཚུ་གིས་ལམ་ལུགས་ལུ་མ་གནས་པ་ཞིནམ་ལས་ལམ་གཡས་གཡོན་སོ་ཡོད་ར་འགྱོ་བའི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཕུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་གི་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་གི་23ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་དེ་བཞིན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ འགོ་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་བཟུམ་སྦེ་ར་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་གི་24་གཟའ་ལྷགཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཞག་དུས་ངན་པ་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་པའི་གཉེན་གྱི་རྟེན་འབྲེལ་བརྩི་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཁྱིམ་ཐོག་བཀབ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། ད་གནས་ཚུལ་དང་གནམ་བཟང་ངན་ཏེ་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་ཚུ་ག་ར་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ཐེངས་སྦེ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིས་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱེད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་1736དང་1737་0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩ་བའི་དཀྱིལ་འཁོར་སྟོང་པ་ཆེ་ཆུང་བསྡུས་པ་རིགས་དྲུག་སྒྱུ་འཕྲུལ་དྲྭ་བའི་རིགས་གསུམ་སྟེ་དཔལ་ལྡན་རྒྱུ་སྐར་གྱི་དཀྱིལ་འཁོར་12དང་། དམིགས་བསལ་གྱི་ཏེ་ལས་རིམ་ཅིག་ཏེ་ནཱ་ཀུན་གསལ་ཕོ་བྲང་སྟོན་པ་རྡོར་གདན་པ་གི་སྐུ་མདུན་ལས་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་ནང་ལས་ཕུལ་དགོ་མི་དེ་ག་ཅི་སྨོ་ཟེར་བ་ཅིན་ད་རིས་ནངས་པ་ང་བཅས་ཀྱི་ཏེ་གནས་ཚུལ་ཁྱབ་སྤེལ་སོང་སྟེ་སྦེ་ཡོད་ཟེར་ཞུ་ནི། ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ཏེ་མི་སེར་གྱི་མཐའ་དོན་ལུ་གཟིགས་ཞིནམ་ལས་ཏེ་བཀའ་ཁྲིད་ཁག་གཉིས་དེ་ཅིག་གནང་ནི་གི་ལས་རིམ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ལས་ཏེ་ང་བཅས་ར་གི་འགོ་འདྲེན་འཐབ་མི་གིས་འབད་དེ་འབད་སོང་ཅི་རུང་འདྲ་ལགས། བཅའ་སྒྲིག་མ་བཏུབ་བཏུབ་སྦེ་ད་ལྟོ་རྐྱབ་པའི་སྒང་འདུག་ཟེར་ཞུ་ནི། ཏེ་སྤྱིར་གནས་ཚུལ་ག་དེ་སྦེ་འདུག་ག་ཟེར་བ་ཅིན་ཨ་རྟག་འབད་བ་ཅིན་ཀུན་གསལ་ཕོ་བྲང་གི་ས་གོ་ནང་ལུ་འབད་ཏེ་ང་བཅས་ར་གི་མི་གང་ག་རྒན་རྒས་དང་དེ་བཟུམ་སྦེ་མི་འདི་ཚུ་མང་ཤོས་ཅིག་ར་ནཱ་གུར་སྤུབས་ཏེ་སྦེ་ཏེ་ཆོས་ཞུ་བའི་གི་གནས་སྟངས་དེ་སྦེ་ཡོད་ཟེར་ཞུ་ནི། ད་རིས་འབད་བའི་སྒང་ལས་ཏེ་ནཱ་ཁོང་ཚོགས་ཆུང་གི་ཁ་ཐུག་ལས་གྲོས་ཆོད་ག་དེ་སྦེ་བཏོན་ནུག་ག་ཟེར་བ་ཅིན་ཏེ་ཀུན་གསལ་ཕོ་བྲང་གི་ས་གོ་ཚུ་ནང་ལས་ཕར་གུར་སྤུབས་ཏེ་སྦེ་སྡོད་ཐབས་མ་ཆོག་པའི་གི་ཏེ་གནས་ཚུལ་ཡང་དེ་སྦེ་འདུག་ཟེར་ཞུ་ནི། འདི་ག་ཅི་ལས་བརྟེན་ཏེ་ཨིན་ན་ད་ང་བཅས་ཀྱིས་ནཱ་ཁོང་འབྲེལ་བ་ཡོད་པའི་གི་འགོ་དཔོན་ཚུ་དང་གཅིག་ཁར་དྲི་བ་དྲིས་ལན་གྱི་ཐོག་ལས་ལས་རིམ་ཅིག་ཕུལ་གེ་ཟེར་ཞུ་ནི། ལགས་ལགས། ད་རྒྱལ་རབས་མཉན་ཡོད་ཟེར་ང་བཅས་ཀྱི་ནཱ་གཙུག་སྡེ་གསརཔ་ཅིག་སྦེ་ད་ང་བཅས་ཀྱིས་ཧ་གོཝ་ཨིན་མས་ཟེར་ཞུ་ནི། ཏེ་མི་སེར་མང་ཤོས་ཅིག་གིས་ར་ག་དེ་སྦེ་མཁྱེན་དོ་ག་མ་ཤེས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་གཙུག་སྡེ་གསརཔ་ཅིག་སྦེ་ཏེ་ཆ་བཞགཔ་ཨིན་ཟེར་ཞུ་ནི། རྒྱལ་རབས་མཉན་ཡོད་ཀྱི་མདོ་ཆེན་དཔལ་འབྱོར་ང་ར་གིས་ཞུ་བ་ཕུལ་བཞིན་དུ་བྱོན་གནང་ཡི། བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་ཕུལ་ས་འདི་གོང་ལུ་ངོ་སྤྲོད་ཞུ་དོ་བཟུམ་སྦེ་ར་ཏེ་སྟོན་པ་རྡོར་གདན་མའི་གི་སྐུ་མདུན་ལགས། ང་བཅས་ར་གི་ཡོངས་གྲགས་ལུ་ཀུན་གསལ་ཕོ་བྲང་ཟེར་ཞུ་ཡི། ཀུན་གསལ་ཕོ་བྲང་གི་ས་གོ་ནང་ལས་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ནང་ལས་ཕུལ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ད་ད་རིས་ནངས་པ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་མཆོག་གིས་འབད་ཞིནམ་ལས་བཀའ་ཁྲིད་ཁག་གཉིས་དེ་ཅིག་གནང་ནི་ཨིན་ཟེར། དང་པ་ག་ཅི་གནང་ནི་སྨོ་ཟེར་བ་ཅིན་དཀྱིལ་ཆོག་རྡོ་རྗེ་ཕྲེང་བ་གི་བཀའ་ཁྲིད་གསོལཝ་གི་ནང་འཁོད་ལུ་གནང་ནི་ཨིན་མི་གི་ལོ་རྒྱུས་འདུག། ཏེ་དེ་བཟུམ་སྦེ་ལགས་གསོལཝ་གི་ཤུལ་ལས་ལགས་ཁྲིད་ཟེར་ཞུཝ་ཨིན་པས། ང་བཅས་ར་གི་ཡོངས་གྲགས་ལུ་བཀའ་ཁྲིད་གནང་ནི་གི་གནས་ཚུལ་དེ་སྦེ་འདུག་ཟེར་ཞུ་ནི། བཀའ་ཁྲིད་གནང་མིའི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་མི་སེར་ཧ་ལམ་ཁྲི་དང་འབུམ་སྦེ་ར་འཛོམས་ནི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་སྟབས་བདེ་ཧིང་ཅིག་དགོ་པས། ཏེ་དེ་འབད་ནི་དེ་གིས་དང་པ་ར་ང་རའི་ཁ་ཐུག་ལས་དྲི་བ་དེ་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་གི་ཀུན་གསལ་ཕོ་བྲང་གི་ས་གོ་འདི་སྦོམ་མས་ལགས། སྦོམ་ནི་འདི་ཡངས་ཧིང་ལས་བལྟ་བ་ཅིན་གནམ་མེད་ས་མེད་ཡངས་མས། ཏེ་ང་བཅས་ར་གི་མི་འཛོམས་ས་ལས་བལྟ་བ་ཅིན་མི་མི་ཤོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ལུ་འབད་དེ་འབད་སོང་ཅི་རུང་གུར་སྤུབ་ནི་དང་བཅའ་སྒྲིག་གི་ཐད་ལུ་ག་ར་རྒྱལ་རབས་མཉན་ཡོད་ཁ་ཐུག་ལས་སྦེ་འགོ་འདྲེན་འཐབ་མས་ཟེར་ཨ་ནི་སྦེ་གོ་ཡི་ལགས། རྒྱལ་རབས་མཉན་ཡོད་ཟེར་གྱི་གཙུག་སྡེ་འདི་ནམ་ཞིག་བཙུགས་པའི་ཡི་ག་དང་པ་ཨ་ནི་ངོ་སྤྲོད་ཅིག་གསུང་གནང་ལགས། ལགས། སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ནཱ་ཀུན་གསལ་ཕོ་བྲང་གི་ས་གོ་ནང་སྦེ་ཏེ་ནངས་པ་གནངས་ཚེ་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་འབྲུག་རྒྱལ་ཁབ་ནང་ལུ་བཀའ་ཆོས་དབང་ལུང་ཏེ་གནང་ནི་བཀའ་དྲིན་སྩོལ་གནང་ནི་གི་ལས་རིམ་དང་འབྲེལ་ཏེ་གིས་སྦེ་ད་རེས་ཨ་ནི་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་རྒྱལ་རབས་མཉན་ཡོད་ཀྱི་སྐོར་ལས་ཞུ་བ་ཅིན་ཏེ་མ་པ་ རྒྱལ་རབས་སྙུན་ཟེར་མི་གི་གཙུག་སྡེ་འདི་སྤྱི་ལོ་འབད་བ་ཅིན་2023། སྤྱི་ཟླ་འབད་བ་ཅིན་10པ་ལས་སྦེ་ཏེ་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ཏེ་འདི་ག་དེ་སྦེ་གཞི་བཙུགས་འབད་འབདཝ་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་སྤྱི་ལོ་2023 ཏེ་སྤྱི་ཟླ་བཞི་པའི་ཚེས་31 ཏེ་2023གྱི་སྐྱབས་མགོན་བླ་མ་ངག་དབང་རྣམ་རྒྱལ་ཏེ་ད་ཐུགས་དམ་ལུ་བཞུགས་པའི་གི་དུས་ཆེན་བཟང་པོ་དང་འབྲེལ་ཏེ་གིས་སྦེ་ཏེ་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་རྒྱལ་རབས་སྙུན་གཞི་བཙུགས་ཀྱི་བཀའ་ཁྲིམས་ཅིག་གནང་སྦེ་སྦེ་ཏེ་རྒྱལ་རབས་སྙུན་འདི་ཨ་ནི་སྦེ་གཞི་བཙུགས་འབད་འབདཝ་ཨིན་ཟེར་ལགས། ད་རྒྱལ་རབས་སྙུན་གྱི་འགན་ཁུར་དང་རྒྱལ་རབས་སྙུན་གྱི་འགན་འཁྲི་གི་སྐོར་ལས་ཅིག་ཞུ་བ་ཅིན་ཏེ་རྒྱལ་རབས་སྙུན་གྱི་འགན་ཁུར་འདི་ཏེ་ང་བཅས་ར་གཞུང་གྲྭ་ཚང་གི་མཚན་ཐོག་ལུ་ཡོད་པའི་ཚོང་འབྲེལ་འཐབ་བཏུབ་པའི་གི་རྒྱུ་དངོས་འདི་ཚུ་ལགས། ཏེ་ཁྱད་རིག་གི་ཐོག་ལས་འཛིན་སྐྱོང་འཐབ་ནི་དང་ཏེ་འོང་འབབ་འདི་ཚུ་བཟོ་སྦེ་འབད་ཞིནམ་ད་འབྲུག་གི་རྫོང་ཁག་20 གྲྭ་ས་ཆོས་སྡེ་འདི་ཚུ་ནང་ལས་ཕར་ཏེ་རྒྱལ་ཁབ་དང་བསྟན་སྲིད་ཀྱི་སྐུ་རིམ་གནང་ནི། དེ་བཟུམ་སྦེ་མི་སྡེ་གི་ཞབས་ཏོག་ཕུལ་ནི། དེ་བཟུམ་སྦེ་ང་བཅས་ར་ཏེ་ད་མགྲོན་སྐྱོང་དེ་བཟུམ་སྦེ་ང་བཅས་ར་དམིགས་བསལ་གྱི་སྐུ་རིམ་ལ་སོགས་པའི་གི་དོན་ལུ་དང་ཏེ་གཞུང་གྲྭ་ཚང་གི་ཕན་བདེའི་ལས་འཆར་གྱི་དོན་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཕུལ་ནི་གི་དོན་དག་ལས་འབད་ཞིནམ་ད་ལུ་ཏེ་རྒྱལ་རབས་སྙུན་འདི་ཨ་ནི་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ཨིན། ལགས། ཏེ་སྐབས་ཅིག་ཁ་ལས་ནཱ་ང་བཅས་ར་ཀུན་གསལ་ཕོ་བྲང་གི་ས་གོ་ནང་ལུ་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་པའི་གི་ནམ་དུས་ནང་ལུ་རྒྱལ་རབས་སྙུན་གྱི་ཁ་ཐུག་ལས་འབད་ཞིནམ་ད་ལས་ཏེ་འཐུས་ཅིག་ལེནམ་ཨིན་མས་ཟེར། ཏེ་ལེན་དགོ་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་སེར་མངམ་གིས་ར་མི་མཁྱེནམ་མས་པ་ལགས། ཏེ་ག་ཅི་སྦེ་འཐུས་ལེནམ་ཨིན་ན། ཆོས་གནང་ས་ལུ་འཐུས་མ་ལེན་པ་ཅིན་དྲག་ནི་མས་ཟེར་བའི་གི་མི་སེར་རེ་རེ་གཉིས་གཉིས་ཀྱིས་བསམ་འཆར་དེ་སྦེ་བཀོདཔ་མས་པ་ལགས། ཨ་ནི་ཅིག་གསུང་རོགས། བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཏི་རུ་འདི་ཕར་བལྟ་བྱིན་པ་ཅིན་ཏེ་ག་ར་སེམས་དགའ་ཡི་སྨོ་ལགས། ཏེ་ཚུར་བལྟ་ལེན་སྦེ་འབད་བ་ཅིན་ཏེ་ཨ་ཙི་ཙི་ཐུགས་དང་མི་ལྡན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ད་ལྟོ་རྒྱལ་རབས་སྙུན་གྱི་ཁ་ཐུག་ལས་ཏི་རུ་ལེནམ་མས་ཟེར་མི་འདི་ད་ཡོངས་གྲགས་ག་དེ་སྦེ་ཡར་སོང་ནུག་ཟེར་བ་ཅིན་ཀུན་གསལ་ཕོ་བྲང་གི་ས་གོ་ནང་ལུ་ལས་རིམ་འགོ་འདྲེན་འཐབ་ད་ལུ་ཏེ་ང་བཅས་ནཱ་གི་ས་གོ་འདི་ནང་ལུ་ཡོད་ཚད་མེད་ཚད་ག་ར་འདི་གུ་ལུ་གོང་རྐྱབ་སྟེ་གིས་སྦེ་ཏི་རུ་བཀལཝ་འདྲས་ཟེར་ག་ར་ཐུགས་བཞེད་ཨ་ནི་གནངམ་མས་པ་ལགས། ཏེ་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ནཱ་ལས་ད་ལྟོ་འཐུས་དུམ་གྲ་ཅིག་བཀལ་ཏེ་ཡོད་མི་འདི་གཅིག་ང་བཅས་ནཱ་གི་ས་གོ་འདི་ནང་ལུ་ཧེ་མ་འབད་བ་ཅིན་ཆོས་ལུང་དབང་ལུང་འདི་ཚུ་འགོ་འདྲེན་འཐབ་ད་ལུ་འགོ་འདྲེན་འཐབ་མི་གི་ཁ་ཐུག་ལས་ཏེ་ཕྱི་ཁ་གི་ད་བཅའ་སྒྲིག་དང་ཏེ་དེ་ལས་ལས་རིམ་འགོ་འདྲེན་འཐབ་མི་འདི་ཚུ་ལས་འབད་ཞིནམ་ད་ལུ་ནཱ་གི་གུར་འདི་ཚུ་ཏེ་ད་ཉར་ཏེ་གིས་སྦེ་གུར་གྱི་འཐུས་ཅིག་སྤྲོད་དགོ་པས་པ་ལགས། ཏེ་དེ་བཟུམ་སྦེ་ནཱ་ལུ་ད་ང་བཅས་སའུནཌ་སིསི་ཊེམ་ཟེརཝ་མས་ལགས། ཏེ་སྒྲ་ཆས་ཀྱི་ད་སྒྲ་དུང་དང་སྒྲ་ཆས་ཀྱི་རིགས་འདི་ཚུ་བཟུམ་ཅིག་འབད་ས་ཅིག་རུང་ཕྱི་ཁ་ལས་སྦེ་འཚོལ་སྦེ་སྦེ་དེ་སྦེ་གཡོག་བཀོལ་དགོ་པས། ཏེ་ཨ་ནི་བཟུམ་གྱི་དོན་ལུ་གླ་ཆ་འདི་ཚུ་སྤྲོད་དེ་གིས་ར་འདུག་ལགས། ཏེ་ད་ཕྱི་ཁ་འབད་བ་ཅིན་ཏེ་ཨ་ནི་བཟུམ་གྱི་གླ་ཆ་གནམ་མེད་ས་མེད་གོང་སྦོམ་སྦེ་ཕོགཔ་ཨིན་པས། ཏེ་གནམ་མེད་ས་མེད་ལས་རིམ་འདི་ཏེ་ཆོས་ཕྱོགས་ཀྱི་ལས་རིམ་ཅིག་སྦེ་ཏེ་དེ་ནང་ལུ་འགོ་འདྲེན་འཐབ་ད་ལུ་ཏེ་ཕྱི་ཁ་ལས་ཅ་ལ་ཉར་སྦེ་འབདཝ་ད་ལུ་གནམ་མེད་ས་མེད་ཏེ་ཏི་རུ་ཕོགཔ་ཨིན་པས། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ཏེ་ད་ཏེ་ཞབས་ཏོག་འདི་ཕུལ་སྦེ་འབད་ཞིནམ་ད་ཏེ་རིན་འདི་དུམ་གྲ་ཅིག་ཏེ་འོས་འབབ་དང་ལྡན་ཏོག་ཏོ་སྦེ་ཏེ་སྤྱོད་མི་ལུ་འདི་གིས་སྟབས་བདེ་ཏོག་ཏོ་ཅིག་བཟོ་ཚུགསཔ་སྦེ་བཟོ་གེ་ཟེར་ཅིག་ང་བཅས་ཨ་ནི་ཨིན་ལགས། ཏེ་གཅིག་འདི་འདི་ནང་ལུ་ད་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་འདི་ནང་ལུ་བཅའ་སྒྲིག་གི་བཟུམ་ཅིག་འབད་ས་ཅིག་རུང་འདྲ་གུར་གྱི་བཟུམ་ཅིག་འབད་ས་ཅིག་རུང་འདྲ་ཨ་ཙི་ཅིག་མཛེས་ཆ་ཅིག་དགོ་པས་པ་ལགས། གཅིག་མཚུངས་ཅིག་དགོ་པས། ཏེ་དེ་ལས་འོས་འབབ་དང་ལྡནམ་ཅིག་དགོ་པས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གིས་སྦེ་ར་འགོ་འདྲེན་འཐབ་སྟེ་འབད་བ་ཅིན་ཚར་གཅིག་དང་གཉིས་སྦེ་མེན་པར་ཞིནམ་ད་ལུ་ལྟ་བུ་ན་བུ་ཏེ་མཛེས་ཆ་དང་ལྡན་ཏོག་ཏོ་འོས་འབབ་དང་ལྡན་ཏོག་ཏོ་ཏེ་དེ་ལས་ག་ར་མཐུན་རྐྱེན་འདི་ཚུ་མ་ཚང་ཚངམ་སྦེ་ལེགས་ཤོམ་སྦེ་འགོ་འདྲེན་འཐབ་སྟེ་ཕུལ་ཚུགས་ནི་ཨིན་པས་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ནཱ་ལས་ཕུལ་མི་གི་ཞབས་ཏོག་དང་ཏེ་ཅ་ལ་འདི་ཚུ་ཏེ་རྒྱུན་སྐྱོང་དང་ཉམས་བཅོས་འབད་ནི་གི་དེ་ལས་གལ་སྲིད་ཀྱི་མེདཔ་ཐལ་སོངམ་བཟུམ་ཅིག་འབད་བ་ཅིན་འདི་ཚུ་གསར་སྒྲུབ་འབད་ནི་གི་དོན་ལུ་འཐུས་བཟུམ་ཅིག་སྦེ་གླ་ཆ་དུམ་གྲ་རེ་དེ་སྦེ་བསྡུ་ནི་ཡོད་ཟེར་ཞུ་ནི་ཨིན། ལགས། ཏེ་གླ་ཆ་བསྡུ་དགོ་པའི་གི་ཏེ་གནད་དོན་ཅིག་ཁ་གསལ་སྦེ་དེ་སྦེ་གསུངས་ནུག་པ། ཨ་ནི་འབདཝ་ད་ལུ་གླ་ཆ་འདི་ཉིན་ལྟར་སྦེ་ལེན་དོ་ག། ད་ང་བཅས་ར་གི་བུང་ཚོང་ས་ལུ་ཚོང་རྐྱབ་པ་ཅིན་བུང་ཚོང་ཅིག་འདུག་པ། བུང་ཚོང་སྦེ་ལེན་དོ་ག། སྟབས་གཅིག་ཁར་སྦེ། ད་ག་དེ་སྦེ་ལེན་ཐངས་ཐུང་ཀུ་ཅིག་གསུང་གནང་ལགས། ད་ང་བཅས་ཀྱི་གླ་ཆ་འདི་ཨ་ནི་སྦེ་ཨིན་ལགས། ད་ལས་རིམ་འདི་འགོ་འདྲེན་འཐབ་ད་ལུ་ཏེ་ཉིནམ་གཅིག་འགོ་འདྲེན་འཐབ་སྟེ་འབད་རུང་ཟླཝ་གཅིག་འགོ་འདྲེན་འཐབ་སྟེ་འབད་རུང་གུར་འདི་ཅོག་ར་གཅིག་སྦེ་སྤུབ་དགོ་པས་པ་ལགས། ཏེ་གུར་སྤུབ་ནི་དང་བསྡུ་ནི་གི་ཟད་འགྲོ་འདི་ཅོག་ར་གཅིག་སྦེ་འགྱོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ནཱ་ལུ་ང་བཅས་ཀྱི་གླ་ཆ་འདི་ཚར་གཅིག་སྤུབ་སྟེ་གིས་སྦེ་ཉིནམ་གཅིག་གཡོག་བཀོལ་འདྲཝ་ཅིག་འབད་བ་ཅིན་ཉིནམ་གཅིག་གི་གླ་ཆ་ལགས། ཉིནམ་གཉིས་འབད་བ་ཅིན་ཉིནམ་གཉིས་ཀྱི། གསུམ་འབད་བ་ཅིན་གསུམ་གྱི་སྦེ། ཏེ་ཨ་ནི་ཉིནམ་གསུམ་ཚུན་ཚོད་འདི་ང་བཅས་གླ་ཆ་འདི་ཉིན་ལྟར་བཞིན་དུ་སྦེ་བཀལ་དོ་ཟེར་ལགས། དེ་ལས་ཨ་ནི་ཉིནམ་གསུམ་ལས་ཡར་བརྒལ་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ཉིནམ་ག་དེམ་ཅིག་མངམ་ཅིག་ཨ་ནེམ་ཅིག་གླ་ཆ་མར་བབས་ཏེ་གིས་སྦེ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཉིནམ་མངམ་སྦེ་འགོ་འདྲེན་འཐབ་ད་ལུ་དེ་ནང་ལུ་ང་བཅས་ད་གུར་སྤུབ་ནི་དང་བསྡུ་ནི་གི་ཟད་འགྲོ་འདི་བཏང་དགོཔ་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་གུར་གྱི་གླ་ཆ་འདི་ཟད་འགྲོ་མར་ཕབ་འབད་ཚུགས་པས་ཟེར་ཨ་ནི་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ད་ག་ར་གིས་ལེགས་ཤོམ་སྦེ་མཁྱེན་ཚུགས་པའི་གི་རེ་བ་ཡོད། ཏེ་དུས་ཅི་ལགས་ད་སྤྱི་ལོ་2026ལགས། རང་ལུགས་གནམ་ལོ་མེ་ཕོ་སྟག་ལོ་མས་པ་ལགས། ད་ང་བཅས་ར་གི་ས་ག་ཟླ་བའི་གི་29ལས་ འགོ་བཙུགས་ཏེ་སྦེ་ཧ་ལམ་ཟླ་ངོ་གཅིག་གི་རིང་ལུ་ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ཏེ་བཀའ་ཁྲིད་ཁག་གཉིས་དེ་ཅིག་གནང་ནི་ཨིན་མས་ཟེར། ད་ཨ་ནི་མི་སེར་མང་ཤོས་ཅིག་གིས་ར་གནས་ཚུལ་སྤེལ་འགྱོ་དེས་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ལུ་འབད་དེ་འབད་ཟེར་ཞུ་རུང་གུར་སྤུབ་ནི་དང་བཅའ་སྒྲིག་གི་ཐད་ལུ་ག་ར་རྒྱལ་རབས་རྙིང་ཁ་ཐུག་ལས་སྦེ་འགོ་འདྲེན་འཐབ་མས་ཟེར་ཨ་ནི་སྦེ་གོ་ཡི་ལགས། ད་ད་རེས་ཀྱི་ནཱ་གི་གནས་སྟངས་འདི་ག་དེ་སྦེ་འགོ་འདྲེན་འཐབ་དོ་ལགས། ག་ཅི་དང་ག་ཅི་འགོ་འདྲེན་འཐབ་དོ། ཨ་ནི་ཅིག་གསུང་གནང་། ལགས། ད་ད་ལྟོ་ད་ང་བཅས་རྒྱལ་རབས་རྙིང་འདི་ནང་ཀུན་གསལ་ཕོ་བྲང་གི་ཏེ་བདག་སྐྱོང་དང་འཛིན་སྐྱོང་འཐབ་མི་བཟུམ་ཅིག་སྦེ་ཡར་སོ་ཡི་པ་ལགས། ཏེ་གཞུང་གྲྭ་ཚང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀུན་གསལ་ཕོ་བྲང་གི་སྦྱིན་བདག་བཟུམ་ཅིག་ལགས། ཏེ་དེ་ལས་ད་ང་བཅས་འདི་གི་ད་གཞུང་གྲྭ་ཚང་ལུ་ཏེ་ལྷན་ཐབས་ཀྱི་རྒྱབ་སྐྱོར་མཛད་མི་འདི་ཏེ་འབྲུག་གཞུང་བཟུམ་ཅིག་ཨ་ནི་ཁག་གསུམ་སྦེ་ཡར་སོ་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ད་ནཱ་གི་ད་དབང་ལུང་འདི་འགོ་འདྲེན་འཐབ་ནི་ཨིན་ཟེརཝ་ད་ལུ་ང་བཅས་ག་དེ་སྦེ་ཨིན་ན་ཟེར་ཏེ་འདི་གི་གནས་སྟངས་ཅིག་ཞིབ་འཚོལ་འབད་འབདཝ་ལྟཝ་ད་ལུ་ཏེ་ད་མི་རྗེ་བློན་ཆེན་གྱིས་དབུ་གཙོས་པའི་གི་ཏེ་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཏེ་སྐྱབས་རྗེ་རིན་པོ་ཆེ་ལུ་ཏེ་བཀའ་ཁྲིད་ཅིག་གནང་དགོ་པས། ཏེ་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་བཀའ་ཁྲིད་མ་གནང་པར་ཡུན་རིངམོ་སྦེ་ར་ཡར་སོ་ཡི། ཏེ་འདི་འབད་ནི་འདི་གིས་ད་ཚར་གཅིག་བཀའ་ཁྲིད་ཅིག་གནང་གེ་ཟེར་ཏེ་ཨ་ནི་སྦེ་ཞལ་བཞེས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ཁ་ཐུག་ལས་འདི་ནང་ལུ་ད་དབུ་ཁྲིད་མཛད་དེ་གིས་སྦེ་བཅའ་སྒྲིག་བཟུམ་ཅིག་འབད་ས་ཅི་རུང་ལས་རིམ་བཟུམ་ཅིག་འབད་ས་ཅི་རུང་ག་ཅི་གི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་འདི་དབུ་ཁྲིད་འདི་གཞུང་གིས་གནངམ་ཨིན་ཟེར་ཏེ་ང་བཅས་ར་ཁ་ཐུག་ལས་དེ་སྦེ་ར་གུས་ཞབས་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ནཱ་ནང་འཁོད་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་རབས་རྙིང་གི་ཁ་ཐུག་ལས་འགན་ཁུར་ག་ཅི་ག་ཅི་འབག་དགོཔ་ཨིན་ན། ཏེ་འདི་ནང་ལུ་ལཱ་ག་ཅི་ག་ཅི་འབད་དགོཔ་ཨིན་ན། ཏེ་ཨ་ནི་ང་བཅས་ད་རེས་ནཱ་དབང་ལུང་འགོ་འདྲེན་འཐབ་མི་གི་ཏེ་གཞུང་གི་ཚོགས་ཆུང་གི་ཁ་ཐུག་ལས་ཏེ་གནང་མི་གི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ར་གི་ཁ་ཐུག་ལས་ཏེ་འདི་ནང་ལུ་ད་རྒྱལ་རབས་རྙིང་ལུ་བཀལ་མི་གི་འགན་ཁུར་འདི་ཚུ་ཏེ་རྒྱལ་རབས་རྙིང་གི་ཁ་ཐུག་ལས་ཨ་ནི་སྦེ་ཕྱག་ཞུ་སྟེ་ཡོད་ཟེར་ལགས། ལགས། ཨ་རྟག་འབད་བ་ཅིན་ནཱ་ང་བཅས་ཀུན་གསལ་ཕོ་བྲང་གི་ས་གོ་ལས་ཕྱི་ཁ་ལས་མར་སྟོང་ཕུ་ཤིང་ཚང་ནང་ལས་མར་མི་ལྟེམ་ལྟེ་སྦེ་གུར་སྤུབ་སྡོདཔ་མས་པ་ལགས། ཏེ་མི་མང་ཤོས་ཅིག་གིས་ར་དུས་ཅི་འབད་དེ་འབད་ཟེར་ཞུ་རུང་སྐྱབས་རྗེ་རིན་པོ་ཆེ་གིས་ཆོས་ཁག་གཉིས་དེ་ཅིག་གནང་ནི་མས་ཟེར་གནམ་མེད་ས་མེད་རྩ་ཅན་ཅིག་སྦེ་རྩིས་སྦེ་སྦེ་རྫོང་ཁག་20 གི་མི་སེར་གྱིས་མ་ཚད་ཕྱི་རྒྱལ་ཁབ་ནང་ལས་ནཱ་མི་འོང་མས་ཟེར་བའི་ལོ་རྒྱུས་གོ་ཡི། ད་ང་བཅས་གནས་སྟངས་དེ་སྦེ་བལྟཝ་ད་ཀུན་གསལ་ཕོ་བྲང་གི་ས་གོ་མཐའ་སྐོར་འདི་ལགས་ཤིང་ཚང་ནང་ལས་མར་གུར་སྤུབ་པའི་སྒང་ཨིན་མས་ལ་ལུ་ཅིག་ལགས། མང་ཤོས་ཅིག་ཐགཔ་བཏིང་ཚར་ནུག་ལགས། ད་རེས་ཀྱི་གནས་ཚུལ་གསརཔ་ཅིག་ག་ཅི་གོ་ཡི་ག་ཟེར་བ་ཅིན་གུར་སྤུབ་སྟེ་མ་དང་པོ་ལས་ར་སྡོད་ཐབས་མི་བྱུང་ཟེར། ཨ་ནི་སྦེ་གནས་ཚུལ་གོ་བའི་སྒང་ལས་ཏེ་མི་སེར་འདི་ཚུ་དུམ་གྲ་ཅིག་སེམས་ནང་མ་བདེ་མས་ཟེར་ཞུ་ནི། ཨ་ནི་ག་དེ་སྦེ་དེ་སྦེ་བྱུང་བྱུངམ་སྨོ། ཨ་རྟག་འབད་བ་ཅིན་ང་བཅས་ཀྱི་ཆོས་ནམ་དང་ནམ་ར་འབད་རུང་གནང་མི་གི་སྐབས་ལུ་གུར་སྤུབ་སྦེ་མི་ཁྲི་དང་འབུམ་སྦེ་ཨ་ནི་ས་གོ་ནང་སྡོདཔ་མས་པ་ལགས། ད་རེས་སྐྱབས་རྗེ་རིན་པོ་ཆེ་གིས་ག་ནི་བ་རྩ་ཆེ་བའི་གི་ཆོས་ཁག་གཉིས་དེ་ཅིག་གནང་མི་གི་སྐབས་ལུ་མི་སེར་འདི་ཚུ་སྡོད་ཐབས་མ་བྱུང་འབདཝ་ད་ལུ་ག་ཏེ་སྡོད་ན་ཟེར་བའི་གི་མི་སེར་འདི་ཚུ་ནང་ལོག་སྟེ་སྦེ་འདུག་ཟེར། ལགས། ཨ་ནི་ནཱ་ ད་ཨ་ནི་ཅིག་བཀའ་དྲིན་ཆེ་ལགས། ད་གནམ་མེད་ས་མེད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ལགས། ཏེ་ད་མ་གཞི་ད་ང་བཅས་ར་ད་འབྲུག་རྒྱལ་ཁབ་ཀྱི་ཏེ་རྩ་བའི་བླ་མ་ཨིན་མས། སྐྱབས་རྗེ་ཡིད་བཞིན་ནོར་བུའི་ཞབས་ས་ལས་ཨ་ནི་བཟུམ་གྱི་བཀའ་ཆོས་ཅིག་ཏེ་གནང་སྦེ་འདི་བཟུམ་གྱི་གོ་སྐབས་ཅིག་གནང་སྦེ་འབདཝ་ད་ལུ་ཏེ་ང་བཅས་བཟུམ་ཅིག་འབད་ས་ཅི་རུང་ར་ནཱ་ལུ་གུར་སྤུབ་ས་གི་ས་རྐྱངམ་ཅིག་སྦེ་མེན་པར་ལགས། ཏེ་ཡང་རབ་བྱུང་པ་ཅིན་ཁྱིམ་རྐྱབ། དེ་མེན་པ་ཅིན་གུར་སྦེ་སྤུབ། དེ་མེན་པ་ཅིན་ཏེ་ད་སྒར་བཅག་སྟེ་སྡོད་ས་གི་ས་ཅིག་ཏེ་ཕུལ་ཚུགས་པ་ཅིན་ང་བཅས་ར་བསམ་བཟོ་ནི་མས་ཟེར་ལགས། ཨིན་རུང་ང་བཅས་ད་འདས་པའི་ཉམས་མྱོང་ལུ་དཔྱད་དེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་དུས་ཅི་ལས་བཟུམ་ཅིག་འབད་བ་ཅིན་ཏེ་འདི་གི་ནཱ་གི་ས་གོ་འདི་ནང་ལུ་གུར་སྤུབ་སྟེ་གིས་སྦེ་སྒར་བཅག་གཞི་བཅག་སྟེ་མ་པ་ལས་ར་སྡོད་ཐབས་མི་བྱུང་ཟེར་ལགས། ཏེ་དེ་སྦེ་སྡོད་ཐབས་མི་བྱུང་ཟེར་མི་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་མི་སེར་དད་པ་ཅན་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་ཆོས་ལུང་དབང་ལུང་ཞུ་ནི་གི་དད་པ་དག་སྣང་ཡོད་མི་འདི་ཚུ་ལུ་ཏེ་འདི་གི་གོ་སྐབས་བཀག་ཆ་འབདཝ་འདྲས་ཟེར་ཏེ་དེ་སྦེ་ཐུགས་བཞེད་གནང་ནི་ཨིན་པས་ལགས། དེ་སྦེ་རྩ་དང་པོ་ལས་ར་མེན་ཟེར་ལགས། ཏེ་ད་ནཱ་ལུ་དཀའ་ངལ་དང་པ་འདི་ག་ཅི་ཡོད་ཟེར་བ་ཅིན་གཞི་ཨ་ནི་སྦེ་བཅག་སྦེ་སྡོད་པའི་སྒང་ལས་དང་པ་ཟེརཝ་ད་ལུ་འཐུང་ཆུ་གིས་ལང་མི་ཚུགས་ཟེར་ལགས། དེ་ལས་གཉིས་པ་ཟེརཝ་ད་ལུ་ནཱ་ལུ་གློག་མེ་གི་དཀའ་ངལ་བྱུང་ཟེར་ལགས། དེ་ལས་གསུམ་པ་ཟེརཝ་ད་ལུ་ང་བཅས་ད་སྣུམ་འཁོར་བཞག་ས་གི་ས་གོ་བཟོ་བཏུབ་པའི་གི་ས་གོ་འདི་ཚུ་ནང་ལས་ཕར་ག་ར་གུར་སྤུབ་སྦེ་འབད་བའི་སྒང་ལས་དེ་ལས་ང་བཅས་སྣུམ་འཁོར་རྒྱུན་འགྲུལ་ནང་ལུ་བཟུམ་ཅིག་འབད་ས་ཅི་རུང་གནམ་མེད་ས་མེད་དཀའ་ངལ་བྱུང་ནི་གི་ཉེན་ཁ་འདུག། དེའི་ནང་དོན་གཉིས་ནང་ལས་ཡང་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ནཱ་ལུ་གཞི་བཅག་སྦེ་སྡོད་པའི་ནམ་དུས་ལུ་ཏེ་མི་འདི་ཚུ་གིས་རང་གི་ད་བཞེས་སྒོ་འབད་ཟ་ས་གི་ཚོད་བསྲེ་ར་རོ་བཞེས་སྒོ་ལྷག་འགྱོ། དེ་ལས་ད་ཉམས་གསོ་རྐྱབ་པར་འོང་མི་གི་འགྱིབ་ཤོག་ད་ཆ་མཉམ་མེན་མ་ཤེས་ཡོད་ཚད་ཅིག་ད་བཀོ་ས་གི་ས་གོ་འདི་ནཱ་ལུ་ལགས། དེ་ལས་ད་ང་བཅས་ནཱ་ལུ་ཆབ་གསང་ལངམ་སྦེ་མེད་པའི་སྒང་ལས་ ད་ཆབ་གསང་ག་ཐོབ་ས་ལས་ཕར་བཏང་སྨོ་ཤིག་ལགས། དེ་ལས་ནངས་པ་གནངས་ཚེ་ལས་རིམ་འདི་མཇུག་བསྡུ་སྦེ་འགྱོ་ཚར་བའི་སྒང་ལས་ཏེ་གུར་གྱི་ཤིང་ཡོད་རུང་ཏི་པ་ཡོད་རུང་ད་མ་དགོ་པའི་ཕྱགས་སྙིགས་ཀྱི་རིགས་ཚུ་ག་ར་ཨ་ནི་ས་གོ་འདི་ནང་བཀོ་བཞག་སྦེ་འགྱོཝ་མས་པ་ལགས། ད་ཨ་ནི་སྦེ་བཞག་སྦེ་འགྱོ་ཞིནམ་ད་ལུ་ཏེ་ང་བཅས་ལུ་དཀའ་ངལ་འདི་ག་ཅི་བྱུངམ་མས་ཟེར་བ་ཅིན་དང་པ་ཅིག་ཟེརཝ་ད་ལུ་ནཱ་གི་ས་གོ་འདི་ཏེ་གནམ་མེད་ས་མེད་འཛམ་བུ་གླིང་ནང་ལུ་སྲིད་པ་གསུམ་ནང་ལུ་འགྲན་ཟླ་དང་བྲལ་བའི་རྟེན་རྩ་ཆེ་དྲགས་ནང་ན་ལུ་ཏེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ་འདྲ་འདི་གི་ནང་ན་ལུ་སངས་རྒྱས་ཀྱི་སྣང་བརྙན་སྐུ་འབུམ་སྦེ་ཡོད་པའི་གི་ནང་གཟུངས་དེ་སྦེ་ཡོད་པའི་གི་གནས་རྩ་ཆེན། དེ་ལས་འདི་ནང་ལུ་ཏེ་ད་ཧེ་མ་རོ་རབ་གནས་འདི་ཚུ་མཛད། འདི་ནང་ལུ་ཏེ་ག་ཅི་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་སྟེ་འབད་ས་ཅི་རུང་ད་ཚད་མ་གཞན་དང་མ་འདྲཝ་སྦེ་བསྟན་གཏམ་གྱི་ལོ་རྒྱུས་ཧ་ལས་སི་སི་ལེ་ཤ་འདུག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་གནས་རྩ་ཆེ་ཏོག་ཏོ་ཨ་ནི་བཟུམ་གྱི་ས་གོ་ནང་ལུ་ང་བཅས་ར་ཏེ་ད་བསམ་པ་འདི་ཆོས་ཞུ་བ་ཨིན་ཟེར། སྦྱོར་བ་འདི་ཏེ་ད་ཨ་ནི་བཟུམ་སྦེ་ག་ར་ཏེ་ད་བསམ་པ་དང་སྦྱོར་བ་འདི་ཕྱིན་ཅི་ལོག་སྦེ་འགྱོ། འབད་ནི་འདི་དགེ་བ་ཅིག་འབད་བར་འོང་། ཆོས་ཅིག་ཞུ་བར་འོང་། ལཱ་འདི་ཏེ་ཨ་ནི་བཟུམ་སྦེ་སྡིག་པ་ཅིག་ལུ་འགྱོ་སྦེ་འབད་ནི་གི་ཉེན་ཁ་ཡང་འདུག། ཨ་ནི་འབད་ནི་འདི་གིས་ཏེ་ད་ནཱ་ལས་ཕར་བཟུམ་ཅིག་འབད་བ་ཅིན་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་དང་པ་ཅིག་ཟེརཝ་ད་ལུ་མཐའ་འཁོར་གནས་སྟངས་ཉམས་སྲུང་གི་སྲིད་བྱུས་དང་ལམ་ལུགས་སྨོ་ལགས། གཉིས་པ་ཟེརཝ་ད་ལུ་གཙང་སྦྲ་འཕྲོད་བསྟེན་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ནི། གསུམ་པ་ཟེརཝ་ད་ལུ་ང་བཅས་ར་ནཱ་གི་ས་གོ་འདི་ནང་ལུ་ཏེ་ད་ནམ་ར་འབད་རུང་ར་འབྱུང་བ་འདི་ཚུ་ཏེ་ད་ས་གོ་འདི་ཚུ་ཁམས་གཙང་ཏོག་ཏོ་སྦེ་བཞག་ནི་གི་ཐབས་ཤེས་གནས་སྐབས་བཟུམ་ཅིག་འབད་ཞིནམ་ད་ལུ་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་ལས་རིམ་ག་ཅི་འགོ་འདྲེན་འཐབ་སྟེ་འབད་ས་ཅི་རུང་ར་རྒྱལ་རབས་རྙིང་གི་དབང་ཆ་བཟུང་གཞུང་གྲྭ་ཚང་གི་དབང་ཆ་བཟུང་སྟེ་གིས་སྦེ་ཏེ་ཨ་ནི་འབད་ཐག་ཆོད་ཨ་ནི་འབད་ཐག་མི་ཆོད་ཟེར་སླབ་ནི་གི་དབང་ཚད་མེད་པ་ལགས། ཏེ་ང་བཅས་ནཱ་ནང་སྲིད་ལྷན་ཁག་ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་དབུ་ཁྲིད་མཛད་སྦེ་ཀུན་གསལ་ཕོ་བྲང་གི་ས་གོ་ནང་ལུ་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་འདི་གི་ལས་རིམ་འདི་ཚུ་འགོ་འདྲེན་འཐབ་ཐངས་ག་དེ་སྦེ་ཨིན་ན་འདི་གི་བྱ་བའི་གནས་ཚུལ་ཅིག་ཡོད་པས་ལགས། ན་ཧིང་2025ལུ་ཏེ་ཨ་ནི་བྱ་བའི་གནས་ཚུལ་འདི་ཆ་འཇོག་གྲུབ་གྲུབཔ་ཨིན། ཏེ་ཨ་ནི་བྱ་བའི་གནས་ཚུལ་འདི་ནང་ལུ་ཏེ་ད་ལྟོ་ང་གིས་ཞུ་མི་དོན་ཚན་དགོས་པ་འདི་ཚུ་ལས་བརྟེན་ཏེ་གིས་སྦེ་ནཱ་གི་ས་གོ་འདི་ནང་ལུ་གུར་ཕུབ་ཐབས་མི་ཆོག་ཟེར་མི་འདི་ཏེ་ཨ་ནི་བྱ་བའི་གནས་ཚུལ་ནང་ལུ་ཚུད་སོང་ནི་འདི་གིས་ཏེ་ད་འདི་ཁྲིམས་བཟུམ་ཅིག་སྦེ་ང་བཅས་ཀྱིས་གཡོག་བཀོལ་དགོཔ་ལས་བརྟེན་ཏེ་གིས་སྦེ་ཏེ་མ་གཞི་ང་བཅས་ར་ད་ཅི་ཞུ་དོ་བཟུམ་སྦེ་གོ་སྐབས་ཕུལ་ཚུགས་པ་ཅིན་ག་ར་ལུ་ཕུལ་དགོ་བདེན་དེ་ར་ཨིན་པས། ཨིན་དེ་འབད་ས་ཅི་རུང་ད་ནཱ་ལུ་ས་གོ་ཧིང་སངས་ས་སྦེ་ཏེ་ཕྱིའི་མི་གིས་ད་ནཱ་ལྟ་བཤལ་པའི་གི་ས་གོ་ཅིག་མེན་སྨོ་ལགས། ཕྱི་ཁ་གི་མི་འདི་ཚུ་འཛོམས་སྦེ་འབདཝ་ད་ལུ་ཏེ་གནམ་མེད་ས་མེད་རྔམ་སི་སི་སྦེ་དེ་སྦེ་མེན་པར་ཞིནམ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་གི་མི་སེར་ཆ་ཁྱབ་ད་ལྟོ་ཚུན་ཚོད་བཟུམ་ཅིག་འབད་ས་ཅི་རུང་ར་ཏེ་མཁྱེན་ཚོར་ཏོག་ཏོ་རོགས་ཀྱི་གདོང་ཁར་ག་ཅི་ར་འབད་དེ་འབད་ས་ཅི་རུང་དཔེ་སྟོན་མི་ཙང་ཙང་འབད་འབདཝ་ད་ལུ་ད་རེས་ཀྱི་འདི་ང་བཅས་མ་འདྲཝ་ཅིག་སྦེ་དཔེ་སྟོན་ནི་གི་གོ་སྐབས་ཅིག་ལེན་གེ་ཟེར་ཨ་ནི་སྦེ་བཞག་སྟེ་ཡོད་ཟེར་ཞུ། ལགས། ཏེ་མི་གི་མནོ་བསམ་འདི་ག་དེ་སྦེ་བཏང་འོང་ཟེར་བ་ཅིན་ནཱ་གི་ཀུན་གསལ་ཕོ་བྲང་གི་ས་གོ་འདི་རྒྱལ་རབས་རྙིང་གི་མངའ་འོག་ལུ་འབད་ནི་འདི་གིས་རྒྱལ་རབས་རྙིང་གི་ཨིནམ་འདྲས་ཟེར་མནོ་སྟེ་ཨ་ནི་ཐུགས་ཁུར་ཅིག་སོང་ན། ལགས་ལགས་བཀའ་དྲིན་ཆེ། ད་ཨ་ནི་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ཧེ་མ་གི་ཨ་ནི་དཀའ་ངལ་འདི་ཚུ་ལས་བརྟེན་ཏེ་གིས་སྦེ་ཆོས་སྡེ་ལྷན་ཚོགས་ཏེ་དེ་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་དེ་ལས་གཞུང་གྲྭ་ཚང་དེ་ལས་ང་བཅས་རྒྱལ་རབས་རྙིང་སྦེ་ཏེ་ཨ་ནི་ང་བཅས་ག་ར་མཉམ་རུབ་ཀྱི་ཐོག་ལས་འབད་ཞིནམ་ད་ལུ་ཏེ་ཞལ་མཐུན་མིག་མཐུན་གྱི་ཐོག་ལུ་འབད་ཞིནམ་ད་ལུ་ཨ་ནི་བྱ་བའི་གནས་ཚུལ་འདི་བཟོ་བཟོཝ་ཨིན་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། ཐུགས་རྗེ་ཅིག་ག་དེ་སྦེ་གནང་དོ་ལགས། ཏེ་སྐྱབས་རྗེ་རིན་པོ་ཆེ་གིས་ཏེ་དུས་ཅི་ཏེ་བཀའ་ཁྲིད་ཨ་ནི་བཟུམ་སྦེ་གི་བཀའ་ཁྲིད་ཁག་གཉིས་དེ་ཅིག་གནང་མི་འདི་འགོ་དང་པ་མེན་ན་ཟེར། ད་ང་ར་གིས་འགོ་དང་པ་སྦེ་གོ་ཡི། ཏེ་དེ་བཟུམ་སྦེ་ང་བཅས་མི་སེར་མང་ཤོས་ཅིག་གིས་བློ་འགྱོད་ཡང་དེ་སྦེ་ར་ཤེསཔ་མས། ཏེ་ལ་ལུ་ཅིག་ཏེ་ནཱ་ས་གོ་མི་ཐོབ་ནི་མས་ཟེར། ད་ད་ཅི་ཞུ་དོ་བཟུམ་སྦེ་ར་ཤར་ཕྱོགས་ཁ་ཐུག་ལས་དེ་ལས་ནུབ་ཕྱོགས་ཁ་ཐུག་ལས་འོང་མི་གི་ལོ་རྒྱུས་འདུག་ལགས། ཨ་ནི་ཨེབ་ཐག་བཅད་པ་ས་གོ་དང་པ། ཨ་ནི་སྦེ་འབདཝ་ད་ལུ་མང་ཤོས་ཅིག་ར་ཏེ་ཤར་ཕྱོགས་ཁ་ཐུག་ལས་ནུབ་ཕྱོགས་ཁ་ཐུག་ལྷོ་ཕྱོགས་ཁ་ཐུག་ལས་འོང་མི་ཆ་ཁྱབ་ཏེ་ཐིམ་ཕུག་སྡོད་ས་མེད་ནི་འདི་གིས་ར་ནཱ་སྡོད་ས་རྐྱབ་མེན་ན་ཟེར་མནོཝ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་ས་ཐག་རིང་ས་ལས་ཆོས་ཞུ་བར་ལཱ་ཁག་སྦེ་ནཱ་འོང་སྡོད་ས་མ་ཐོབ་འབདཝ་ད་ལུ་ཏེ་ནཱ་ཚོགས་ཆུང་གི་ཁ་ཐུག་ལས་འབད་དེ་འབད་ས་ཅི་རུང་ཏེ་འགོ་འདྲེན་འཐབ་མི་གིས་འབད་དེ་འབད་ས་ཅི་རུང་ཏེ་ཐུགས་རྗེ་ག་དེ་སྦེ་གནངམ་སྨོ། ཨིན་ཅི་མིན་ཅི་ད་ལམ་འགྱོ་དགོཔ་གི་ས་གོ་ཅིག་ནང་ལུ་སྦེ་གནམ་མེད་ས་མེད་ས་ཐག་རིང་ས་དྭངས་མ་སིམ་གྱི་ས་གོ་ཅིག་ནང་ལུ་སྦེ་འབད་བ་ཅིན་འདི་ཏེ་ད་རུང་འདི་བཟུམ་གྱི་སྟབས་མ་བདེཝ་བྱུང་སྲིད་ནི་ཨིན་པས། ཏེ་ད་ཁྲོམ་གྱི་ཉེ་འདབས་ལུ་སྦེ་འབདཝ་ད་ལུ་ཡར་དང་མར་སྐྱེལ་འདྲེན་དང་ཏེ་རྒྱུན་འགྲུལ་གྱི་ཞབས་ཏོག་བཟུམ་ཅིག་འབད་བ་ཅིན་ད་ད་ལྟོ་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་མི་ག་ར་ཨིན་པས། ཏེ་ང་བཅས་ཀྱི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་ད་སྣུམ་འཁོར་ཡོད་ཚད་མི་ཚད་འདི་ནང་རྒྱུན་འགྲུལ་འཐབ་ནི་གི་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་དེ་ལས་འགྱོ་དགོ་དོན་དེ་འདི་ཚུ་འགྱོ་མི་ཚུགས་ནི་མས་པ་ལགས། ཏེ་ད་ནཱ་ལུ་ང་བཅས་ཀྱི་ཁ་ཐུག་ལས་ངོས་འཛིན་འབད་དེ་གིས་སྦེ་ལ་ལུ་ཅིག་ཕམ་རྒན་ཤོས་ལ་ལུ་ཅིག་ཏེ་ད་རྐངམ་ལགཔ་སྤར་མ་ཚུགས་མི་སྨོ་ལགས། དེ་ལས་ལ་ལུ་ཅིག་ཏེ་ད་གསོ་བའི་འཕྲོད་བསྟེན་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཡོད་མི་ད་ཨ་ནི་བཟུམ་འདི་ཚུ་གི་དོན་དག་ལུ་བཟུམ་ཅིག་འབད་བ་ཅིན་ཏེ་སྣུམ་འཁོར་འདི་ཚུ་རྒྱུན་འགྲུལ་འཐབ་ནི་གི་གནང་བ་དང་ཏེ་དེ་ལས་འདི་གི་གོ་སྐབས་འདི་ཚུ་བྱིན་ནི་གི་དོན་དག་ལུ་ད་ལྟོ་ང་བཅས་ཚོགས་ཆུང་ནང་ལུ་གསུང་གྲོས་གནང་སྦེ་འབདཝ་ད་ལུ་ཨ་ནི་འདི་ཚུ་གི་ལོ་རྒྱུས་ཅིག་འདི་ཞུ་དགོ་པས་ཟེར་ལགས། ཏེ་དེ་སྦེ་ར་མནོ་སྟེ་ཡོད་ཟེར་ཞུ་ནི་ལགས། ཏེ་ད་གཞན་མི་འདི་ཚུ་གི་བཟུམ་ཅིག་འབད་བ་ཅིན་ཏེ་ནཱ་ཚུན་ཚོད་ཡང་ན་མར་ལས་ནཱ་ཚུན་ཚོད་ཏེ་རང་རང་སོ་སོའི་མི་ག་ར་ཨ་ནི་སྦེ་གཅིག་ཁར་འདུ་སྦེ་འབད་ཞིནམ་ད་མི་རེ་གིས་སྣུམ་འཁོར་རེ་རེ་སྦེ་མེན་པར་ཞིནམ་ད་ལུ་ཏེ་སྐྱེལ་འདྲེན་གྱི་འགྲུལ་འཁོར་བཱསི་འདི་ཚུ་ཡང་བཙུགས། འདི་བཟུམ་སྦེ་ཏེ་ཡར་དང་མར་ ད་ལྟ་སྐྱེལ་ལེན་འབད་འབད་འབད་ནི་གི་སྣུམ་འཁོར་འདི་ཚུ་ཡང་སོང་། དེ་བཟུམ་སྦེ་ཏེ་གླ་འཁོར་འདི་ཚུ་ཡང་ཡར་དང་མར་ངོས་འཛིན་འབད་འབད་འབད་ནཱ་གི་ལམ་རྒྱུན་འགྲུལ་འཐབ་ནི་ལུ་དཀའ་ངལ་མེདཔ་ཅིག་མི་འདི་ཚུ་ནཱ་ལུ་ལྷོད་ནི་གི་ནང་ལུ་ཏེ་ད་དཀའ་ངལ་མེདཔ་ཅིག་ཨ་ནི་བཟུམ་གྱི་ཐབས་ཤེས་གནས་སྐབས་ཅིག་ད་ལྟོ་ཏེ་ད་རྒྱལ་གཞུང་འབྲུག་གི་འགག་སྡེ་ཨིན་པས། ཏེ་ད་ད་ལྟོ་གཞུང་གི་ཁ་ཐུག་ལས་ཨིན་པས། སྲིད་འཛིན་ལས་ཁུངས་ཀྱི་ཁ་ཐུག་ལས་ཨིན་པས། དེ་བཟུམ་སྦེ་ནཱ་ཚོགས་ཆུང་གི་ཁ་ཐུག་ལས་ཨིན་པས། ཏེ་རྒྱལ་རབས་གཉིས་ཀྱི་གཞུང་གྲྭ་ཚང་གི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ཏེ་ང་བཅས་ར་འབད་རུང་ད་ལྟོ་ཚ་གྱང་འདི་དེ་ར་ཨིན། ཏེ་འདི་ད་ག་ར་ལུ་ཏེ་རྒྱུན་འགྲུལ་འཐབ་ནི་གི་འདི་དཀའ་ངལ་མེདཔ་ཅིག་ཏེ་ང་བཅས་ཀྱི་ཁ་ཐུག་ལས་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་ཕྱག་ཞུ་འོང་ཟེར། ལགས། སྣུམ་འཁོར་གྱི་ཐད་ལུ་འབད་བ་ཅིན་ད་ལྟོ་གཞུང་གི་ཁ་ཐུག་ལས་དབང་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ད་གསུང་གྲོས་གནང་མི་ག་མ་པ་ལགས། ཏེ་མགྱོགས་པ་ར་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལས་ཏེ་གསལ་བསྒྲགས་དེ་སྦེ་འབད་འོང་ཟེར་ཞུ་ནི། སྣུམ་འཁོར་གྱི་རྒྱུན་འགྲུལ་ག་དེ་སྦེ་འཐབ་ནི་ཨིན་ན། ལེན་སྐྱེལ་ག་དེ་སྦེ་འབད་ནི་ཨིན་ན། སྟབས་ག་དེ་སྦེ་བདེ་འོང་ག། ད་ང་བཅས་ལས་རིམ་འདི་ཚུ་འཕྲལ་འཕྲལ་ར་བཟོ་ཞིནམ་ད་ཏེ་མི་མང་ལུ་གསལ་བསྒྲགས་འབད་འོང་ཟེར་ཞུ་ནི། ད་ལྟོ་སྣུམ་འཁོར་གྱི་ཐད་ལུ་འབད་བ་ཅིན་ཏན་ཏན་འགྱོ་མ་ཚུགས་པས་ལགས། མི་སྡོད་ཐབས་མ་ཆོགཔ་འདི་ཏན་ཏན་ར་ཨིན་པས་སྨོ་ལགས། ཏེ་ང་བཅས་ཀྱིས་དེ་སྦེ་བལྟ་བ་ད་ལུ་ཧ་ལམ་གུ་མང་ཤོས་ཅིག་ར་སྤུ་སོང་ནུག་ལགས། མི་ཧ་ལམ་བརྒྱ་བརྒྱ་གི་གུ་སྤུ་སོང་ནུག། དེ་གིས་མ་ཚད་པར་ཨ་ནི་ཀུན་གསལ་ཕོ་བྲང་གི་སྐོར་ར་རྐྱབ་སྟེ་མང་ཤོས་ཅིག་ར་ཐགཔ་བྲིང་སོང་ནུག་ལགས། དེ་ལས་མི་འདི་ཚུ་ཡང་སྡོད་ནི་འགོ་བཙུགས་འོང་ནུག། ཏེ་ག་དེ་སྦེ་ལགས། དེ་དཀའ་ངལ་སེལ་ཚུགས་ག་ལགས། ཏེ་ཁོང་གིས་སོང་ས་སླབ་པ་ཅིན་ཏེ་ཉན་བཏུབ་ག་ཉན་མི་བཏུབ་ལགས། དེ་གི་ཐབས་ལམ་ཅིག་ག་དེ་སྦེ་བྲིས་འདུག་ལགས། ད་རིས་ང་ནཱ་བུ་གིས་ད་ཨ་ནི་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་སྦེ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་མི་འདི་ར་ཨ་ནི་ཨིན་ལགས། ད་ལྟོ་ཚུན་ཚོད་ནཱ་གི་ས་གོ་ནང་ལུ་ཏེ་ཧེ་མ་ག་ཨིན་པས་ར་ཨིན་སྨོ་ཟེར་ཐུགས་བཞེད་གནང་སྟེ་གི་སྦེ་གཞི་བཅའ་མི་ཡོད་པ་ཅིན་དེ་སྦེ་མཛད་མ་གནང་། ནཱ་བུ་གིས་གུ་སྤུ་སྤུ་ཡོད་རུང་ཤུབ། ཐགཔ་བྲིང་བྲིངམ་ཡོད་རུང་བཏོག་སྦེ་སྦེ་ཏེ་ད་ཨ་ནི་འདི་ནཱ་བུ་གི་ཁ་ཐུག་ལས་ལོག་སྟེ་བྱོན་གནང་ཟེར་ལགས། ཏེ་དེ་ལས་ད་དེ་སྦེ་ང་བཅས་ཀྱིས་ཞུ་བ་ཕུལ་སྦེ་འབད་མི་འདི་ལུ་ཏེ་ད་དྲན་གསོ་རེ་ཕུལ་སྦེ་འབད་མི་འདི་ལུ་གསན་མ་བཏུབ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཐབས་ར་མིན་འདུག་སྨོ་ལགས། ཏེ་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཞུ་སྦེ་སྦེ་འབད་ཞིནམ་ད་ཏེ་འདི་ནང་ལུ་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ར་ཏེ་ས་གོ་འདི་ནང་ལུ་གུ་སྤུབ་སྟེ་སྡོད་ནི་མེད་ཟེར་མི་འདི་ང་བཅས་ལམ་ལུགས་སྒྲིག་གཞི་དང་འཁྲིལ་ཏེ་ལམ་ལུགས་སྒྲིག་གཞི་དང་འཁྲིལ་ཏེ་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་ལུ་ད་ང་བཅས་ར་འབྲུག་པའི་མི་འདི་ཚུ་ཆོས་ལུ་གུས་ཞབས་ཆོས་ལུ་དད་པ་ཏེ་ད་རྒྱལ་ཁབ་ཀྱི་ཁྲིམས་སྲིད་བྱུས་ལམ་ལུགས་ལུ་གུས་ཞབས་ཡོད་མི་ཙང་ཙང་ར་ཨིན། ཧ་གོ་ཤེས་མི་ཙང་ཙང་ར་ཨིན། དེ་ནང་དེ་གཉིས་ནང་ལས་ད་ཆོས་ཞུ་ས་གི་ས་གོ་ནང་ལུ་འབད་འབད་འབདཝ་ད་ལུ་ཏེ་ང་བཅས་དྲན་གསོ་རེ་ཕུལ་སྦེ་འབདཝ་ད་ལུ་འདི་འདི་མ་གསན་མི་འོང་ཟེར་དེ་སྦེ་ར་མནོཝ་མས་ལགས། ཏེ་ང་བཅས་ཁ་ཐུག་ལས་ཏེ་ད་ནཱ་ལུ་གཞི་བཅའ་སྟེ་གི་སྦེ་སྒར་བཅའ་སྟེ་གི་སྦེ་ཡོད་མི་ཆ་ཁྱབ་ལུ་ད་མ་བཅའ་བར་ཡོདཔ་འདྲཝ་ཅིག་འབད་བ་ཅིན་སྒར་བཅའ་མ་གནང་ཟེར་ལགས། ཏེ་མ་པ་ལས་ར་ནཱ་ལུ་ཏེ་ང་བཅས་ལམ་ལུགས་དང་འཁྲིལ་ཏེ་གི་སྦེ་ཨིན། བཅའ་ཐབས་ར་མི་ཆོག་ཟེར་ལགས། བཅའ་སྟེ་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྤོ་སྟེ་གི་སྦེ་བྱོན་གནང་། ས་གོ་གཞན་ཁར་ལུ་གདན་ཞུ་རྐྱབ་གནང་ཟེར་ལགས། ཏེ་དེ་ལས་བཅའ་ནི་གི་དོན་ལུ་ནཱ་ལུ་ཏེ་ཐབས་ཤེས་གནས་སྐབས་བཏབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མ་པ་ལས་ར་གོ་སྐབས་མེད་ཟེར། ཏེ་འདི་ག་ར་གིས་ཐུགས་ལུ་བསྣམས་ཏེ་གི་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ད་མར་ཁྲོམ་གྱི་ས་གོ་ནང་ལུ་བཞུགས་སྦེ་སྦེ་མར་ལས་ཡར་སྐྱེལ་འདྲེན་གྱི་ཏེ་ཐབས་ཤེས་གནས་སྐབས་ཅིག་ཨ་ནི་གུ་ལུ་བཀལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ཏེ་ང་བཅས་ཁ་ཐུག་ལས་གསོལ་འདེབས་ཟེར་རུང་ཞུ་བ་ཟེར་རུང་ཏེ་ནངས་པ་གནངས་ཚེ་སྐྱབས་རྗེ་རིན་པོ་ཆེ་གི་དབང་འདི་གནང་རནམ་ད་ལུ་ཏེ་ང་བཅས་ར་ག་ར་ཏེ་གཅིག་གིས་གཅིག་ལུ་ཏེ་ད་མ་ཧེ་མའི་གི་གཏམ་སླབ་སྟེ་དེ་ལས་མ་བཏུབ་པའི་གི་འབད་བཞག་བསྟན་སྦེ་སྦེ་འབད་མ་དགོཔ་ཅིག་ཏེ་ད་ག་ར་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ང་བཅས་ཁ་ཐུག་ལས་ཞུ་བ་འདི་ཨ་ནི་ཨིན་ལགས། ལགས་སོ་ལགས། ད་ནཱ་ས་གོ་ནང་ལུ་མ་དང་པོ་ལས་ར་གུ་འདི་སྤུ་ཐབས་མ་ཆོགཔ་ཨིན་མས་སྨོ་ལགས། ནཱ་མདོ་ཆེན་གྱིས་ད་ང་བཅས་ལུ་མི་མང་ལུ་གསལ་བསྒྲགས་འབད་དོ་བཟུམ་སྦེ་ར་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་ཨ་རྟག་བཟུམ་སྦེ་གུ་སྤུ་སྡོད་ཐབས་རྩ་དང་པོ་ལས་ར་མ་ཆོག་པས། གཙོ་བོ་ར་ང་བཅས་ཀྱིས་གཙང་སྦྲ་དང་ལྡནམ་སྦེ་བཞག་ནི་ཨིན་ཟེར། ད་རིས་ནངས་པ་གནམ་བྱཱར་ཨ་ནི་བཟུམ་འབད་བའི་སྒང་ལས་དོ་རུང་ནད་འདྲ་མི་འདྲ་འོང་ནི་གི་ཉེན་ཁ་འདུག། ཨ་ནི་འབད་ནི་དེ་གིས་ཏེ་ག་ར་ལུ་ཕན་ནི་གི་དོན་ལུ་ཨིན་ཟེར། ཏེ་དེ་སྦེ་ང་བཅས་མི་མང་ལུ་གསལ་བསྒྲགས་འབད་དེས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་གནང་ལགས། ཏེ་མཇུག་ར་ང་རའི་ཁ་ཐུག་ལས་དྲི་བ་འདི་ད་ནཱ་ཀུན་གསལ་ཕོ་བྲང་གི་ས་གོ་ནང་ལུ་རྒྱལ་རབས་གཡས་གཡོན་ཁ་ཐུག་ལས་ཏེ་དུས་དང་བསྟུན་པའི་གི་མཐུན་རྐྱེན་འདི་ཚུ་དཀའ་ངལ་མེད་པར་གནང་དོ་ག་ལགས། ཕུལ་དོ་ག་ལགས། དཔེར་ན་ཆབ་གསང་ཨིན་མས། འཐུང་ཆུ་ཨིན་མས། འདི་དང་བསྟུན་པའི་གི་མི་ལུ་དཀའ་ངལ་མེདཔ་ཅིག་དགོ་པས་ལགས། ཨ་ནི་ཅིག་མདོར་བསྡུས་ཅིག་གསུང་བཀའ་དྲིན་བསྐྱང་། ད་ང་བཅས་ཞབས་ཏོག་ཕུལ་མི་འདི་མི་གཅིག་དང་གཉིས་སྦེ་སྨོ་ལགས། འགོ་འདྲེན་འཐབ་མི་འདི་མི་ལྔ་དྲུག་ཅིག་སྦེ། ད་ཞབས་ཏོག་བཅོ་མི་དང་ཏེ་འདི་ནང་ལུ་ལོངས་སྤྱོད་མི་འདི་ཡོདཔ་ཅིག་མི་ཁྲི་དང་འབུམ་སྦེ་འབད་འབད་འབདཝ་ད་ལུ་ད་ག་ར་གིས་ཐུགས་དང་ལྡནམ་ཅིག་དང་ཏེ་ད་ག་ར་གིས་བསམ་རྫོགས་ཚུགསཔ་ཅིག་སྦེ་འདི་ཕྱག་ཞུ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་ཁ་ཐུག་ལས་ནམ་ར་འབད་རུང་ར་ང་བཅས་ཀྱིས་ཕུལ་མི་གི་ཞབས་ཏོག་འདི་སྤུས་ཚད་དང་ལྡནམ་ཅིག་སྦྱིན་བདག་ལུ་བཟུམ་ཅིག་འབད་ས་ཅི་རུང་འདི་ནང་ལུ་བཀའ་ཆོས་གནང་མི་གི་ད་བླམ་སློབ་དཔོན་རིན་པོ་ཆེ་ག་ལུ་ཨིན་ཏེ་འབད་ས་ཅི་རུང་ར་ཕན་ཐོགསཔ་ཅིག། དེ་ནང་དེ་གཉིས་ནང་ལས་འདི་ནང་ལུ་བཅའ་མར་གཏོགས་མི་ཆ་ཁྱབ་ལུ་ཏེ་ད་མཐུན་རྐྱེན་འདི་མ་བཏུབ་བཏུབ་ཅིག་ཕན་ཐོགས་ཚུགསཔ་ཅིག་ཟེར་དེ་སྦེ་ར་རྩ་འགེངས་ཏེ་གི་སྦེ་ཕྱག་ཞུ་དོ་ཟེར་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་དྲན་གསོ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་གནམ་བྱཱར་གྱི་དུས་ཚོད་ལུ་དྲོད་ཤུགས་ཀྱི་ཚད་ཡར་འགྱོ་བའི་གི་དུས་ཚོད་ཨ་ནི་བཟུམ་ཅིག་ནང་ལུ་ཏེ་ང་བཅས་ར་ཕྱགས་སྙིགས་ར་རོ་ཏེ་རུལ་བཏུབ་མ་བཏུབ་ག་ར་ལ་བསྲེས་ཏེ་གི་སྦེ་རུལ་མི་འདི་ནང་ལས་ཏེ་ད་ནད་གཞི་འདྲཝ་མ་འདྲཝ་འདི་ཚུ་ ཏེ་རྒྱལ་ཁབ་ནང་ལུ་ར་ཁྱབ་སྤེལ་འགྱོ་ནི་གི་ཉེན་ཁ་ཡང་འདུག་སྨོ་ཤིག་ལགས། ད་ཨ་ནི་བཟུམ་འདི་ཚུ་ལུ་ཐུགས་བཞེད་གནང་སྦེ་སྦེ་ཏེ་ཕྱགས་སྙིགས་རྐྱངམ་ཅིག་མེན་པས། ཆབ་གསང་དང་ཕྱགས་སྙིགས་འདི་ཚུ་ག་ར་སླ་བསྲེ་འདི་ཚུ་ག་ར་རུལ་སྦེ་སྦེ་ཡི་ག་ལས་ད་ཨ་ནི་བཟུམ་གྱི་ཉེན་ཁ་ཅིག་འདུག། ཏེ་འདི་ལུ་བཟུམ་ཅིག་ཐུགས་བཞེད་གནང་སྟེ་གི་སྦེ་ཏེ་ག་ར་གིས་ཏེ་ད་ལེགས་ཤོམ་སྦེ་དེམ་མཛད་གནང་ཟེར་ཞུ་ནི་སྦེ་ཨིན་ལགས། ང་བཅས་ལུ་རྒྱབ་སྐྱོར་དང་ཏེ་ད་གྲོགས་རམ་འདི་ཚུ་མཛད་གནང་ཟེར་ལགས། ལགས། ལགས། ཀུན་གསལ་ཕོ་བྲང་གི་ས་གོ་ནང་ལུ་གུར་ཕུབ་དོ་ཅིག་སྤུ་ཐག་མ་ཆོད་པའི་གི་གྲོས་ཐག་ཨ་ནི་སྦེ་བཅད་གནང་ནུག་ཟེར་ཞུ་ནི། གྲོས་ཐག་བཅད་དགོ་མི་འདི་ག་ཅི་ལས་བརྟེན་ཨིན་ན་ཟེར་བ་ཅིན་ད་མདོ་ཆེན་གྱིས་ང་བཅས་མི་མང་ལུ་གསལ་བསྒྲགས་འབད་དོ་བཟུམ་སྦེ་ར་ཨིན་མས་ལགས། དང་པ་ཟེརཝ་ད་ལུ་གཙང་སྦྲ་བཞག་ནི། ཏེ་དེ་བཟུམ་སྦེ་ང་བཅས་ར་གི་ད་རེས་ནངས་པ་གི་གནམ་བྱཱར་གྱི་གནས་སྟངས་དང་བསྟུན་འབདཝ་ད་ལུ་ཏེ་ནད་གཞི་འདྲ་མི་འདྲ་འཁོར་ནི་གི་ཉེན་ཁ་འདུག་ལགས། ཏེ་ཟེན་དོམ་གྱིས་སོ་བཏབ་སྟེ་དེ་བཟུམ་སྦེ་གི་འབུཔ་འདྲ་མི་འདྲ་འོང་བའི་སྒང་ལས་དེ་གི་གནས་སྟངས་མ་འདྲཝ་འདུག་ཟེར། ད་ལས་ཕར་འབད་དེ་འབད་ས་ཅིག་ར་དེ་སྦེ་ར་འོང་ག་མི་ཤེས། ད་ང་བཅས་ཀྱིས་དྲི་བ་དྲིས་ལན་གྱི་ཐོག་ལས་སྦེ་དྲིལ་བསྒྲགས་ར་མི་སེར་ལུ་གོ་བརྡ་ཕུལ་འོང་ཟེར་ཞུ་ནི། ཏེ་མདོ་ཆེན་ལུ་ཡང་བཀའ་དྲིན་ཆེ། ཏེ་དེ་བཟུམ་སྦེ་ར་ཏེ་རྒྱང་མཐོང་གཟིགས་མི་ག་ར་ལུ་དོ་རུང་ཚར་གཅིག་ཞུ་བ་ཅིན་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཆོས་གནང་ནི་འདི་ཏེ་ས་ག་ཟླ་བའི་གི་29་ལུ་ཀུན་གསལ་ཕོ་བྲང་གི་ས་གོ་ནང་ལུ་འཛོམས་དགོ་ཟེར་གནམ་གང་ལས་འགོ་བཙུགས་ཏེ་སྦེ་མདང་དགོང་གཅིག་གི་རིང་ལུ་གནང་ནི་ཨིན་མས་ཟེར་ཞུ་ནི། འགོ་འདི་འབདན་ཏེ་ཀུན་གསལ་ཕོ་བྲང་གི་ས་གོ་ནང་ལུ་རྩ་དང་སྤུ་ལས་ར་སྤུ་ཐག་མི་ཆོད་ཟེར་བའི་གི་ཁྱབ་བསྒྲགས་འབདཝ་ཨིན་མས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་གནང་། བཀའ་དྲིན་ཆེ། བཀྲ་ཤིས་བདེ་ལེགས། རྩ་བའི་དཀྱིལ་འཁོར་སྟོང་པ་ཆེ་ཆུང་བསྡུས་པ་རིགས་དྲུག་སྒྱུ་འཕྲུལ་དྲྭ་བའི་རིགས་གསུམ་སྟེ་དཔལ་ལྡན་རྒྱུ་སྐར་གྱི་དཀྱིལ་འཁོར་12་དང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28་ཁྲག་འདི་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་1737་08882་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4་པའི་27་ལས་གནམ་གང་སྤྱི་ཟླ་6་པའི་སྤྱི་ཚེས་12་ལས་15་ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་IELTSདང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་IELTSདང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་མོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་1737་0882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo la, and a very warm welcome to the English News Bulletin of the BBS. I'm Thinley Yangchen Dorji. Let's take a look at the headlines. Government to explore additional funding as ESP education loan nears exhaustion. Gelephu Kokrajhar Railway Project's detailed project report complete. Construction works set to commence early next year. And faded road markings, lack of stricter legislation, and limited space make Thimphu's roads increasingly difficult to police. As the fund for the concessional education loan scheme almost runs out within the first year of its launch, the government is exploring additional funding. The Office of Cabinet Affairs and Strategic Coordination confirmed this with the BBS on Friday. Initiated under the Economic Stimulus Program, the scheme is planned to run until 2028. The ESP concessional education loan was launched in July last year, promising 3 years of affordable financing for economically disadvantaged students. Less than 12 months in, it is under strain. Of the 600 million ngultrum allocated for the scheme, around 431 million has already been disbursed. Through two intakes, it covered more than 560 students. Today, only about 169 million ngultrum remains. And if the applications for the third intake are any indication, the demand is not slowing down. Earlier this week, the third intake opened and closed on the same day. The Bank of Bhutan cited an overwhelming response and exhaustion of available funds under the current allocation as the reasons. The application period was originally scheduled to remain open until the end of this month. According to the Office of Cabinet Affairs and Strategic Coordination, the bank received 253 applications on the opening day. The government stepped in after the sudden closure drew public outcry, with students and parents venting frustrations on the bank's social media pages. The application window reopened on Thursday evening, and the bank is now expected to receive more applications. While the government assured additional funding, how much and when is yet to be confirmed. The Cabinet Office says such details will be worked out after the 30th June, once the bank finalizes how much of the remaining fund has actually been approved and sanctioned. As per an earlier BBS report, the average loan disbursed under the scheme so far stands at around 800,000 ngultrum per student. It comes with an annual interest of 4%, and students will have 10 years to repay the loan. The scheme was designed specifically for students from families earning under 500,000 ngultrum. This is Devika Pradhan for BBS News. As the monsoon intensifies, the condition of the Phuentsholing-Samtse highway at Amochu is only expected to worsen. Flooding and debris from an active landslide above the Amochu Gorge have frequently cut off the road while officials say they have limited options to mitigate the problem. A stretch of the highway near the STCBL fuel depot at Amochu has been flooding almost every night since the mid of last month. Debris from an active landslide above the area is washed down onto the road, blocking traffic for hours. ཆརཔ་རྐྱབ་ད་མ་པ་ལས་ར་ཆིའུ་མས་ལགས། ཆརཔ་མ་རྐྱབ་སྟེ་འབད་དེ་ར་ཏེ་ཨ་ནི། The road is flooded every time it rains, and sometimes it gets blocked by debris even when there is no rain. It is making lives difficult for both travelers and business people like us. Students have also not been able to get to school on time. Apart from our vehicles getting damaged, our lives are at risk too. མི་ཚུགས་པས། ཏེ་གནམ་མེད་ས་མེད་དཀའ་ངལ་བྱིན་པས། ཏེ་ཉེན་ཁ་ཡང་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། ང་བཅས་ནཱ་ཐུར་ས་ཕར་ལཱ་ཕར་འབད་ནི་དེ་གིས་ལགས། ད་གྲུ་པ་ནཱ་ལས་ཕར་འགྱོ་འབདཝ་ད་ཏེ་ལམ་མ་ཐལ། Our sites are in Tulsa, but due to frequent roadblocks, we cannot get home most nights. I think it would really help if the machines can clear the debris and the river is diverted to wash it away. ཚུར་ཨ་ནཱ་སའིཌ་ནང་ལས་མར་སྦེ་བཏང་སྦེ་མར་འོག་ལས་ཀྱི་ཟམ་འདི་གི་ནང་ལས་སྦེ་བཏང་བཞག་སྦེ་འབད་ཞིནམ་ལས། The Phuentsholing Thromde says the situation is beyond their capacity to fully control. The debris accumulate faster than it can be cleared. The Thromde's immediate focus is keeping traffic moving through regular clearance works. Preliminary survey ཅིག་འབད་འབད་བལྟཝ་ད་ལུ་ཏེ་ད་ལྟོ་ཕར་ཐོན་དགོ་མི་འདི་ཡང་ The preliminary survey shows that the slides are resulting from an active landslide upstream. Even time it rains, the debris is washed down, and at times the problem occurs even when it does not rain. No matter how much clearing works are carried out, just 2 hours of rainfall and the area is flooded and blocked. The 2 hours of rainfall, back to same situation ལུ་འགྱོ་ནི་དེ་གིས། The Thromde also says that it will no longer carry out clearance operations at night as the risk to the workers are too high. That means any overnight blockage will persist until daylight, leaving commuters and emergency vehicles with no alternative route. For now, the Thromde can only clear what daylight allows, and commuters can only hope that each night passes without incident. With the monsoon yet to reach its peak, the question is not whether the road will flood again, but how much worse will it get before a lasting solution is found. For Kinley Dim in Phuentsholing, this is Kinley Bida for BBS News. In the latest development on the Gelephu-Kokrajhar railway project, the construction works are set to commence early next year. The Prime Minister shared this during the recent Meet the Press session. The Indian government approved the detailed project report, or DPR, last month. The Prime Minister said that during his recent visit to Assam, the state's Chief Minister expressed strong support for the railway link, which has the potential to significantly enhance the movement of people, goods and services and deepen economic integration between Bhutan and the region. The railway link will be 69 kilometers long. According to Indian media reports, it will include six stations along the route. The rail corridor is expected to be equipped with advanced technology, including artificial intelligence thermal cameras to ensure the safety of elephants passing through wildlife corridors. The project, estimated to cost around 34.5 billion ngultrum, will be fully funded by the Indian government. གེ་ལེ་ཕུ་ཊུ་ཀོག་ར་ཇར་གྱི་ཏེ་རེལ་ག་རི་གི་ཏེ་གཞི་རྟེན། The construction of the Gelephu-Kokrajhar railway link is set to begin soon. The Government of India approved the detailed project report for the railway link last month. Since the stretch from Kokrajhar to Gelephu lies within the Indian territory, the Indian government was responsible for preparing and approving the DPR. སླབ་དགོ་མི་འདི་ཨ་ནི་ཀོག་ར་ཇར་ལས་འགོ་བཙུགས་མི་འདི་གེ་ལེ་ཕུ་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། In March 2024, the Memoranda of Understanding for railway links connecting Gelephu with Kokrajhar and Samtse with Banaras in West Bengal were exchanged during India's Prime Minister Narendra Modi's state visit to Bhutan. Tashi Dekar, BBS News. How much sleep did you get last night? Did you exercise today? When was the last time you shared a meal with friends or family? According to experts attending the Bhutan-Thailand International Conference on Lifestyle Medicine and Mindfulness, the answers to these simple questions may have a greater impact on health than many people realize. Lifestyle medicine, an evidence-based medical specialty, recommends good sleep, exercise, and relationship to maintain a healthy mind and body. Lifestyle medicine encourages people to adopt healthier lifestyles through six key pillars, including nutrition, exercise, sleep, stress management, avoiding harmful substances, and maintaining meaningful relationships. Experts say these will prevent, treat, and even reverse chronic diseases such as obesity, hypertension, and diabetes, among others. We become used to some of these unhealthy behavior for a long time, and to change that, it needs a lot of work to be done by the patients themselves. So what we do is we, in a way, try to give them the behavioral therapy to convince them, persuade them to stop smoking, to avoid the alcoholic drinks, and to move themselves more, get more of the exercise, and eat good food. We can be physically healthy, but unless we're healthy in our mind, we don't really have health at all. And the World Health Organization states that very clearly. They say there is no health without mental health. And sadly, mental health is really suffering all around the world, including in Bhutan. But there are things that we can do through our daily lifestyle choices, you know, by being active, by eating healthy, by sleeping well, by not spending too much time on our phones, but socially connecting with other people. According to the Gross National Happiness Report, 68.4% of Bhutanese sleep at least 8 hours a night. However, many still lack essential nutrients, engage in insufficient physical activity, and adopt unhealthy habits. The National Health Survey indicates that 74.6% of people do not consume enough fruits and vegetables. Additionally, 18.3% report insufficient physical activity and 31.4% are current users of tobacco products. Health professionals said this highlights the importance of incorporating lifestyle medicine initiative by understanding and creating awareness about such practices. Lifestyle medicine དང་mindfulness དེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ། Lifestyle medicine and mindfulness are important topics, which is why we are conducting this event. While these concepts do exist in the country, we currently lack a clear and concrete plan to implement them effectively. We believe that we need to incorporate these ideas. མ་འབད། ཏེ་མ་འོངས་པ་ལུ་ང་བཅས་ཀྱིས་འདི་འབད་དགོཔ་བཟུམ་ཅིག་འདུག། ཏེ་འབད་ཚུགས་ནི་མས་ཟེར་མནོ་བསམ་བཏང་དོ་ལགས། With non-communicable diseases and mental illness on the rise in the country, lifestyle medicine proves some of the most effective tools for better health are not found in hospitals, but in everyday choices people make. The conference on lifestyle medicine and mindfulness ended yesterday. According to the Geshe Khepo University of Medical Sciences of Bhutan and the Thai Lifestyle Medicine and Wellbeing Association, the conference is expected to be conducted once every 2 years. Singye Dema, BBS News. In early April, BBS reported that lane discipline violations in Thimphu had risen for three consecutive years, from 88 cases in 2023 to 266 last year. Now emerging figures show the problem is accelerating faster than those annual figures suggested. According to the Thimphu Traffic Division, the issue is no longer just about reckless drivers, faded road markings, lack of stricter legislation, and a city that has simply run out of space to expand are combining to make Thimphu's roads increasingly difficult to police and equally unsafe for those using them. Between April and May, the Traffic Division recorded 315 lane discipline violations, more than last year's total of such violations. 76 of those cases were on the expressway, the city's primary high-speed corridor. Since our earlier report, the Traffic Division has escalated its response. Officers say surveillance through CCTV has been expanded, patrols have been intensified, and a pilot enforcement phase is now underway, with motorists fined during targeted operations. Additional traffic personnel are also being planned for deployment along the expressway and key city corridors. The public reporting channel remains active. Residents who witness violations can contact the traffic division via its Facebook page or call the toll-free numbers 111 or 1010, with photographs and videos accepted as evidence. While the traffic police attribute the increasing number of cases to more active monitoring, they also point to structural limits as some of the reasons. The Superintendent of Police heading Thimphu's Traffic Division identifies three interconnected problems behind the numbers. Thing I would say, faded road markings, probably due to suboptimal paint quality. Most of the areas like core areas and expressway, road markings are faded, and this leaves motorists with no clear visual guidance and sometimes making the enforcement also very difficult. And another could be complacent motorist behavior. There is heavy reliance on the physical presence of the traffic officer along the highway. Beyond the physical condition of roads, the superintendent underscores a gap in legislation. The offence is not classified as a major traffic offence. This means the offence carries no demerit points or licence cancellation, leaving offenders or repeat offenders with little consequence beyond a fine. Under Section 333 of the Road Safety and Transport Regulations 2021, drivers on double-lane roads must change lanes only when broken lines are drawn, use indicators, ensure safety, and give way to vehicles already signalling a lane change. Drivers who violate these rules can be fined 700 ngultrum per instance. The third constraint is the most immovable of all, the city itself. Thimphu's central road network was built when the capital was a fraction of its current size. Densely developed buildings line both sides of its primary roads, leaving little to no room for road widening. Thimphu's roads are narrow and with heavily built up, leaving no space of expansion, creating permanent bottlenecks almost everywhere. Furthermore, there is no dedicated U-turn bays or waiting post, making for other vehicles trying to do turn or U-turn for the moving vehicle. So as a result, even with good lane rules, the infrastructure itself causes congestion. Those on the road daily say the experience of driving in Thimphu reflects both problems. Taxi drivers, among the heaviest road users in the capital, identify the lack of traffic signal systems at pedestrian crossings as a particular pressure point and call for infrastructure investment to match the enforcement effort. ཊེ་ཕིག་སའིན་འདི་ཡང་ཏེ་ཧེ་མ་གི་འདི་ཚུ་བཙུགས་ད་ནུག། དེ་ལས་ལྷག Traffic signs exist, but we might need more. For instance, there are no new signs reminding drivers to control the speed along the expressway. Traffic police are also there to monitor at different locations, but they are quite far apart. So along the space between them, speeding, congestion and conflicts happen. ཕར་ལི་ཏེ་ལ་ལུ་གདོང་ཁར་ལི་སྦེ་བར་ན་ཀོ་ལས་གནམ་མེད་ས་མེད་སི་པི་ཌིང་མང་། ཊེ་ཕིག་ཇེམ་འདི་ཕབ་ནི་གི་དོན་ལས་ནཱ་ང་གིས་འབད་བ་ཅིན་ཏེ་ད་ལྟོ་མར་ཨོ་ལོ་རོང་ཆུ་བཟུམ་སྦེ་ལམ་ཐོག་ཁ་ལས་སྦེ། In my opinion, I think we need an overhead bridge like the one in Olo Rongchu for pedestrian crossings. That would help ease traffic congestion and benefit all road users. བཟོ་ད་པ་ཅིན་ཏེ་ག་རི་ཇེམ་མེན་མ་ལོ་ཏེ་ག་རི་ཤར་ཤར་འགྱོ་ནི་སྦེ་ཨིན་མས་ལགས། ཏེ་མི་ལུ་ད་གནོད་པ་ཨ་ནི་བཟུམ་མི་འོང་ནི་མས་ལགས། For those on foot, the conversation about lane discipline connects directly to personal safety. Commuters say narrow roads and erratic driving have made crossing busy streets a calculation, not a routine. Well, I wouldn't say that I feel very safe while crossing roads because, especially these days, drivers have become very reckless, and I feel safer when I cross roads in bigger groups, but when I cross alone, I have this constant fear that I might get hit. Authorities acknowledge the gap between what enforcement can achieve and what the situation demands. With the RSTA Rules and Regulations 2026 set to take effect in July, the next few months will test whether updated subsidiary rules can meaningfully shift driver behavior or whether the deeper legislative and infrastructure reforms will need to move the front of the policy agenda. For now, police are urging the public not to wait for systemic fixes. Anyone witnessing a violation can report it via the Traffic Division Facebook page or the toll-free lines 111 and 1010. For Achal Darji and Tenzin Lhadon, Tashi Dekar, BBS News. For decades, students at Sakden Middle Secondary School relied on firewood-fed bukharis to stay warm during the long winter months. That is now changing. The school has been equipped with a new heating system, providing students with a safer, healthier, and more comfortable learning environment. Located nearly 3,000 meters above sea level, Sakden in Trashigang experiences cold weather conditions for much of the year. The school's academic block, administration building, library, and hostels have been equipped with the new heating system. In addition, classrooms have been fitted with wall paneling, soft flooring, and aluminum doors and windows to help retain heat. Before the upgrade, the school used around nine truckloads of firewood annually for heating and cooking purposes. While using bukhari, some parts of the wooden planks were damaged due to fire. During classes, the smoke from the fire often distracted students, making it difficult to concentrate properly. But with the new heating system, we feel warm and focus better on our studies. Being in a remote area, our classrooms earlier had wooden plank floors. But after the planks were damaged, they were replaced with concrete floors, which did not help during winter. Now, our classrooms have thick floor mats, and this keeps us warm. Today, there are almost 340 students in Sakteng Middle Secondary School. The Ministry of Education and Skill Development funded the renovation and installation of heating system worth over 11.3 million ngultrum. Besides improving learning conditions, the upgrade is expected to significantly reduce the firewood consumption. For Sonam Dargay in Trashigang, this is Kinley Bida for BBS News. Wonderful news for the students in Sakteng. Now let's take a look at our main stories. Government to explore additional funding as ESP education loan nears exhaustion. Gelephu Kokrajhar railway project's detailed project report complete. Construction work set to commence early next year. And faded road markings, lack of stricter legislation, and limited space make Thimphu's roads increasingly difficult to police. In the weather forecast from the National Centre for Hydrology and Meteorology, the next three days will likely remain mostly cloudy to cloudy. Light rainfall is also expected across the country. Isolated places could see moderate rainfall along with thunderstorms, lightning and wind gusts in some places. So do take care of yourselves. For news and updates, you can always log on to our website, which is www.bbs.bt. We're also on the various social media platforms, so do give us a follow and like there. On behalf of the team bringing you the news bulletin, thank you for joining us. Have a productive week ahead la, and take care of yourselves. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Samtse College of Education invites bids from eligible bidders for the supply of stationery, hardware items, science lab equipment, vegetables and groceries, canteen service, games and sports, ICT equipment and meat items. Bidding documents can be downloaded from https://www.sce.edu.bt. Tender documents must be submitted within 1st of July 2026 before 12 PM, and it will be opened on the same day at 2:30 PM. For more details, please contact the store in charge at 77418599 during office hours. The Kathi Committee kindly informs the general public that transportation services will be arranged for attendees during the upcoming shelters in and around the Kuenselphodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor Earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor Earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322-600 during office hours. Detailed terms of reference are available on our website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. to promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty. It has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terchey at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm welcome. You're watching Bhutan This Week, our weekly news magazine program with me, Sonam Yuden. Our top stories this week. His Royal Highness Gyalsey Jigme Namgyal Wangchuck graces consecration of Guru Senge Thondrel and opening of special exhibition at Royal Textile Academy. GMC's Project 108 to reflect collective prayer and spiritual legacy. Part-time employment systems pilot sees strong early response. Now the details. His Royal Highness Gyalsey Jigme Namgyal Wangchuck graced the consecration of a newly commissioned Guru Senge Thondrel and the opening of a special exhibition at Royal Textile Academy on 2nd June as part of the nationwide celebrations marking the 70th birthday of His Majesty the Fourth Druk Gyalpo. Her Majesty Gyalyum Sangay Choden Wangchuck, Royal Patron of the RTA, and Her Royal Highness Princess Yuphelma Choden Wangchuck also graced the occasion. The ceremony was attended by the ministers, senior government officials, members of the clergy, and invited dignitaries. The Rabney Sungchey was presided over by the Dorji Lopen and monks of the Shung Dratshang, followed by a Tashi Ngasal ceremony for the Thonde and the offering of Kusung Thukden to His Royal Highness the Gyalsey. Commissioned in 2024, the Thonde was created by the RTA as a tribute to His Majesty the Fourth Druk Gyalpo. It incorporates woven textile elements with the garments of Guru Rinpoche rendered in hand-woven Kishuthara textiles and decorative borders featuring hor patterns. Natural plant-based dyes were used throughout. མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སྟེ་གི་སྦེ་འབདཝ་ད་ལུ། We had been planning this event since before last year to commemorate the 70th birthday of His Majesty the Fourth Druk Gyalpo, held under the royal command of Her Majesty Queen Mother Sangye Chodron Wangchuck. As a tribute and expression of gratitude, the event is dedicated to offering prayers for His Majesty the Fourth Druk Gyalpo's long life, good health, and continued well-being. མཆོག་གིས་ཏེ་བཀའ་ཡི་གནང་བ་དེ་སྦེ་གནང་བཞིན་དུ་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན་ལགས། The exhibition, titled The Visionary Monarch, a tribute to the Fourth King's enduring legacy, was curated by the RTA in collaboration with the Museum Division under the Department of Culture and Dzongkha Development. It features photographs, textiles, artifacts, archival materials, and multimedia installations covering His Majesty's reign and contributions to governance, conservation, and cultural preservation. An exhibition catalogue was also formally unveiled at the ceremony. The exhibition is open to the public. This is Samten Dolkar, BBS News. In Buddhist tradition, there is a structure so sacred that merely passing by one is believed to bring merit. The Jangchub Choeten, or the Stupa of Enlightenment, represents the highest ideal in Buddhist architecture, the Buddha's conquest of evil and humanity's path toward liberation. Now, by a royal initiative of His Majesty the King, 108 of these stupas will be raised in Gelephu Mindfulness City. In this story, BBS looks at what exactly is the Jangchub Choeten and why the number 108 carry the weight it does. Among the eight classical types of stupas in Buddhism, the Jangchub Choeten holds a place apart. Known as Bodhi Stupa in Sanskrit, it commemorates not a teaching or a journey, but the single most transformative event in Buddhist history, the moment the Buddha attained full enlightenment. ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ། Jangchub Choeten, also known as Dudul Jangchub Choeten, symbolizes the Buddha's victory over evil. It is believed that when the Buddha was about to attain enlightenment, demons and evil spirits tried to interrupt him. However, the Buddha remained undisturbed and overcame them through focus and compassion. ཨ་ནི་སྦེ་མདོ་སྡེ་སྦེ་བདུད་མ་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། In Bhutanese Buddhist belief, a stupa is far more than a monument. It is a living vessel containing sacred texts, relics, prayers, and consecrated materials whose spiritual potency extends to all who encounter it. To see a stupa, to touch it, to walk around it, each is considered an act of merit, an invisible thread connecting the devotee to the aspirations of the enlightened. Building one is considered among the most meritorious acts a person can perform in a lifetime. In Gelephu Mindfulness City, the 108 stupas will be raised along the Mao River, with each of them 108 meters apart. But why 108? Across traditions, the number 108 is seen as a number of completeness and carries spiritual significance. In Buddhism, the Kanjur, or the complete collection of the Buddha's teachings, fills exactly 108 volumes. In Hindu tradition, there are 108 Upanishads and 108 sacred names of the divine. ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། We believe that humans have 108 afflictive emotions or earthly desires. A rosary also contains 108 beads representing each of these emotions that must be overcome. Likewise, the raising of 108 Jangchub Choeten symbolizes the suppression of these emotions. མཆོད་རྟེན་108བཞེངས་མི་དེ་རྒྱུ་མཚན་ཅིག་དེ་ཨིན་ཟེར། The number 108 is also linked to the belief that the Buddha has 108 auspicious symbols on his feet. For Bhutan, the union of 108, and single extraordinary day of building relates to the arrival of Buddhism in the land. In the 7th century, it is believed that Tibetan king Songtsen Gampo, regarded as a manifestation of the Buddha of compassion, built 108 temples across the Himalayas in a single day. Two of those temples stand in Bhutan today, Kyichu Lhakhang in Paro and Jambey Lhakhang in Bumthang. His Majesty announced the initiative, Project 108, in February this year. The feat, a convergence of sacred symbolism, national will, and a precedent unlike anything Bhutan has seen before, will be carried out on 1st November. More than 40,000 volunteers are expected to participate. Once complete, through its symbolic design and alignment, Project 108 will not only create a sacred site, but also a lasting spiritual presence and a collective prayer for the world. For Sangay Chozom, this is Sonam Wangdi for BBS News. A song copied without permission, a film secretly recorded inside a cinema hall, and now artificial intelligence generating content with ease. As technology transforms the way content is created, shared, and consumed, Bhutan's 25-year-old Copyright Act is struggling to protect the rights of original creators. Film and creative industries are now calling for a stronger Copyright Act. During the ongoing consultation on the first draft of the Copyright Bill, artists, filmmakers, and industry representatives raised concerns over piracy and weak enforcement. Although copyright violations are widespread, they say the violations are often treated lightly due to the lack of stronger laws to protect the rights of creators and owners. ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་། The existing act is very lenient, and because of that, many people commit copyright infringement. Many cases are treated as civil case, and proving them as criminal offences become difficult. Because of this, people tend to take copyright issues lightly since they do not see it as a serious issue. གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་སྟེ་ཏེ་ཕར། When we screen movies in theatres, people record them on their phones and leak them, causing huge losses to the production team. I'm not sure whether this happens because people lack awareness about copyright or because the act itself is weak. གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་། People think there are no monetary penalties and believe it is all right to use our content freely. But this is against the law. Many are also unaware of the hardships artists go through to create music. In reality shows, participants simply choose songs and perform them without seeking prior permission. ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། Artists and creators shared that technology is changing faster than the law itself and that the law must be made stronger and clearer. ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ། We are seeing songs being remade using AI these days, and we do not know whether that is allowed or not. These are issues that need to be included in the Act because we are likely to see more issues like these in the future. ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བསྟེན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། We need to strengthen the law. There should be a clear distinction between civil and criminal cases because it is confusing right now. The Act was established in 2001 and now it is 2026. A lot has changed and developed over the years. ཏེ་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། To address these gaps, Department of Media, Creative Industry and Intellectual Property has been drafting Copyright Bill. The bill is expected to be submitted to the cabinet in September. Officials are collecting feedback from relevant stakeholders, which will be used to refine the draft. The bill includes stronger penalties for infringement, border enforcement measures, and provisions allowing authorities to seize and destroy pirated goods. This is Deki Lhazom for BBS News. If the early response is any indication, part-time work is not just a policy option in Bhutan. For many, it may be the option. Around 130 job seekers have already signed up for the formal part-time employment system launched 27th of May. The Department of Employment and Entrepreneurship, in collaboration with the Department of Labour, is currently piloting the initiative in Thimphu. The pilot phase will run for 3 to 6 months, and the employer registration is open until 2nd June. Up to 50 companies will be selected to participate as employers. Officials say companies with a strong track record in providing employment, ensuring timely payment, and maintaining good working conditions and employee well-being will be prioritized. Once selected, employers will post their vacancies on the system, listing wages and working hours. This will be reviewed and approved before job seekers can apply. Any person aged 18 years and above will be eligible to take on part-time work. So basically, in this pilot phase, we are targeting the employers, 50 best employers within Thimphu region, and the reason for choosing Thimphu region is basically we will first try to monitor how things goes, because this is the first time we are introducing in the country, and after considering the lessons and feedbacks from the employers participating in the program, we will incorporate in our part-time framework, and it will be beneficial to roll out in nationwide. Beyond reducing unemployment, the system is also designed to give both employers and workers greater flexibility. It could particularly benefit people who may not be able to commit to full-time employment, including students, women with caregiving responsibilities, and individuals looking to earn additional income. Actually, main objective of part-time system is to reduce unemployment, at the same time provide skills to youth, at the same time to support SMEs. Basically, they do, SMEs, especially in the hospitality sectors, where they require seasonal workers. So they can hire part-time job seekers at any time, and they can also pay the required wages, and they can also look for another person. Officials will monitor the working hours and wage payments throughout the pilot phase through an online portal developed specifically for the initiative. The Department of Employment and Entrepreneurship carried out a feasibility study last year before moving ahead with the initiative. What happens over the next 3 to 6 months will determine whether Bhutan's part-time economy moves from the informal margins into the formal mainstream. This is Sonam Yuden for BBS News. Good news for graduates in two critical fields. Starting this year, those with bachelor's degrees in clinical healthcare and engineering will no longer need to sit the preliminary examination to enter the civil service. The Royal Civil Service Commission announced on 29th of May that the waiver is aimed at addressing critical shortage of qualified professionals in these areas. Tashi Dekar has more. The waiver covers a broad range of healthcare-related degrees, including audiology, pharmacy, physiotherapy, medical laboratory technology, traditional medicine, veterinary science, emergency medical services, and others. Engineering graduates in fields such as civil engineering, mechanical engineering, electrical and power engineering, architecture, geology, mining, electronics and communication, and others are also included. These graduates will now directly sit for the main exams. The move comes at a time when the country's public health system is facing a documented and deepening shortage of professionals. As per official figures, the country requires more than 10,000 health professionals in the civil service, but currently has around 7,000. The doctor-to-patient ratio is also below the World Health Organization's recommended ratio of 1 per 1,000. The Commission clarified that the PE exam will continue for all other professional groups, especially in areas with a large number of applicants. It also stated that the list of degree programs is not exhaustive and may be reviewed from time to time in line with national priorities and skill shortages. The waiver will remain in effect until further notice. The preliminary examination is scheduled to be conducted in the first week of August. Tashi Dekar, BBS News. Content creation is opening new doors for many young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as AKA Changze, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. Good morning to you all, respected sir. But Sangay's journey was not straightforward. He left school after class 5. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. དཔེ་ཆ་ཅིག་ལེགས་ཤོམ་ཅིག་མ་བལྟ་བའི་སྒང་ལས་སྨོ་ལགས། I have not studied much, but I believe we can achieve a lot. There was a time when I thought I could spend my life in the village driving a pickup truck. Today, I create content on TikTok and YouTube. If you pursue your interest, hobby, and dream with dedication, you can achieve anything. I've always loved singing and creating content. Above all, making people laugh gives me immense happiness. ད་མི་འདི་ཚུ་དགའ་བཅུག་པའི་སེམས་དགའ་བ་ལགས། Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. First ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། Many of us did not know much about content monetization on digital platforms such as TikTok, Facebook, and YouTube. The workshop taught us how creators can earn from their content. We also learned about audience engagement, interactions, content analysis, and strategies to improve the reach and impact of our content. ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གི་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན། We learned a lot from the training. We now understand how to upload videos effectively, the best times to post, how to identify and reach our target audience, and the ways content creators can earn through their work. There are many limitations in our country, and one of the biggest challenges for us has been monetization. The training helped us better understand how to address that challenge. ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། The Copyright and Creative Industry Promotion Division supported the training. According to the division, initiatives like this are part of the government's economic stimulus program to strengthen and promote Bhutan's creative industries. གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་ཚུ་ One of the main objectives of the workshop is to teach content creators how to monetize their content on digital platforms such as Facebook, Instagram, YouTube, and TikTok. The participants also learned strategies to identify, target, and engage their audiences more effectively. Overall, the workshop is aimed at upskilling young people and helping them make better use of digital platforms for creative and economic opportunities. ཆེ་ཤོས་ཅིག་ན་གཞོན་འདི་ཚུ་ལུ་ཏེ་ད་འདི་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། With the right support and skills, digital platforms can be more than just entertainment. For Bhutan's young content creators, they are becoming a way of earning a living. སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་གར་ཐོབ་ལ་ན་ཇེན་ཇེན་ལ། ཨེ་ཁོ་ག་ཅི་ཡོད་ཅི་ན་ཨ་ག་ཅི་བ་ནི་དེ་ཏིང་ཀྲུང་ན་སབ་ཅི་སོང་དེ་ནུ་སི་བ་ཏིང་ཀྲུང་ཡ། For Kilidem in Phuentsholing, this is Samten Dolkar, BBS News. That's all we have for you this week. Thank you for joining us. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Samtse College of Education invites bids from eligible bidders for the supply of stationery, hardware items, science lab equipment, vegetables and groceries, canteen service, games and sports, ICT equipment and meat items. Bidding documents can be downloaded from https://www.sce.edu.bt. Tender documents must be submitted within 1st of July 2026 before 12 PM, and it will be opened on the same day at 2:30 PM. For more details, please contact the store in charge at 77418599 during office hours. The Kathi Committee kindly informs the general public that transportation services will be arranged for attendees during the upcoming spiritual event at Kuensel Phodrang. The public is also requested not to set up tents or temporary shelters in and around the Kuensel Phodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor Earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor Earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. to promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty. It has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo la, and a very warm welcome to the English News Bulletin of the BBS. I'm Thinley Yangchen Dorji. Let's take a look at the headlines. Government to explore additional funding as ESP education loan nears exhaustion. Gelephu Kokrajhar Railway Project's detailed project report complete. Construction works set to commence early next year. And faded road markings, lack of stricter legislation, and limited space make Thimphu's roads increasingly difficult to police. As the fund for the concessional education loan scheme almost runs out within the first year of its launch, the government is exploring additional funding. The Office of Cabinet Affairs and Strategic Coordination confirmed this with the BBS on Friday. Initiated under the Economic Stimulus Program, the scheme is planned to run until 2028. The ESP concessional education loan was launched in July last year, promising 3 years of affordable financing for economically disadvantaged students. Less than 12 months in, it is under strain. Of the 600 million ngultrum allocated for the scheme, around 431 million has already been disbursed. Through two intakes, it covered more than 560 students. Today, only about 169 million ngultrum remains. And if the applications for the third intake are any indication, the demand is not slowing down. Earlier this week, the third intake opened and closed on the same day. The Bank of Bhutan cited an overwhelming response and exhaustion of available funds under the current allocation as the reasons. The application period was originally scheduled to remain open until the end of this month. According to the Office of Cabinet Affairs and Strategic Coordination, the bank received 253 applications on the opening day. The government stepped in after the sudden closure drew public outcry, with students and parents venting frustrations on the bank's social media pages. The application window reopened on Thursday evening, and the bank is now expected to receive more applications. While the government assured additional funding, how much and when is yet to be confirmed. The Cabinet Office says such details will be worked out after the 30th June, once the bank finalizes how much of the remaining fund has actually been approved and sanctioned. As per an earlier BBS report, the average loan disbursed under the scheme so far stands at around 800,000 ngultrum per student. It comes with an annual interest of 4%, and students will have 10 years to repay the loan. The scheme was designed specifically for students from families earning under 500,000 ngultrum. This is Devika Pradhan for BBS News. As the monsoon intensifies, the condition of the Phuentsholing-Samtse highway at Amochu is only expected to worsen. Flooding and debris from an active landslide above the Amochu Gorge have frequently cut off the road, while officials say they have limited options to mitigate the problem. A stretch of the highway near the STCBL fuel depot at Amochu has been flooding almost every night since the mid of last month. Debris from an active landslide above the area is washed down onto the road, blocking traffic for hours. ཆརཔ་རྐྱབ་ད་མ་པ་ལས་ཏེ་ཆུ་མེད་ལགས། ཆརཔ་མ་རྐྱབ་དེ་འབད་དེ་ར་ཏེ་ཨ་ནི། The road is flooded every time it rains, and sometimes it gets blocked by debris even when there is no rain. It is making lives difficult for both travelers and business people like us. Students have also not been able to get to school on time. Apart from our vehicles getting damaged, our lives are at risk too. མི་ཚུགས་པས། ཏེ་གནམ་མེད་ས་མེད་དཀའ་ངལ་བྱིན་པས། ཏེ་ཉེན་ཁ་ཡང་གནམ་མེད་ས་མེད་སྦོམ་འདུག་ཟེར། ང་བཅས་ནཱ་ཐུར་ས་ཕར་ལཱ་ཕར་འབད་ནི་འདི་གིས་ལགས། ད་གྲུ་པ་ནཱ་ལས་ཕར་འགྱོ་འབདཝ་ད་ཏེ་ལམ་མ་ཐལ། Our sites are in Tulsa, but due to frequent roadblocks, we cannot get home most nights. I think it would really help if the machines can clear the debris and the river is diverted to wash it away. ཚུར་ཨ་ནཱ་སའིཌ་ནང་ལས་མར་སྦེ་བཏང་སྦེ་མར་འོག་ལས་ཀྱི་ཟམ་འདི་གི་ནང་ལས་སྦེ་བཏང་བཞག་སྦེ་འབད་ཞིནམ་ད། The Phuentsholing Thromde says the situation is beyond their capacity to fully control. The debris accumulate faster than it can be cleared. The Thromde's immediate focus is keeping traffic moving through regular clearance works. Preliminary survey ཅིག་འབད་འབད་འབད་བལྟཝ་ད་ལུ་ཏེ་ད་ལྟོ་ཕར་ཐོན་དགོ་མི་འདི་ཡང་ The preliminary survey shows that the slides are resulting from an active landslide upstream. Even time it rains, the debris is washed down, and at times the problem occurs even when it does not rain. No matter how much clearing works are carried out, just 2 hours of rainfall and the area is flooded and blocked. The 2 hours of rainfall, back to same situation ལུ་འགྱོ་ནི་འདི་གིས། The Thromde also says that it will no longer carry out clearance operations at night as the risk to the workers are too high. That means any overnight blockage will persist until daylight, leaving commuters and emergency vehicles with no alternative route. For now, the Thromde can only clear what daylight allows, and commuters can only hope that each night passes without incident. With the monsoon yet to reach its peak, the question is not whether the road will flood again, but how much worse will it get before a lasting solution is found. For Kinley Dem in Phuentsholing, this is Kinley Bidha for BBS News. In the latest development on the Gelephu-Kokrajhar railway project, the construction works are set to commence early next year. The Prime Minister shared this during the recent Meet the Press session. The Indian government approved the detailed project report, or DPR, last month. The Prime Minister said that during his recent visit to Assam, the state's Chief Minister expressed strong support for the railway link, which has the potential to significantly enhance the movement of people, goods and services and deepen economic integration between Bhutan and the region. The railway link will be 69 kilometers long. According to Indian media reports, it will include six stations along the route. The rail corridor is expected to be equipped with advanced technology, including artificial intelligence thermal cameras to ensure the safety of elephants passing through wildlife corridors. The project, estimated to cost around 34.5 billion ngultrum, will be fully funded by the Indian government. Gelephu to Kokrajhar གི་ཏེ་རེལ་ག་རི་གི་ཏེ་གཞི་རྟེན། The construction of the Gelephu-Kokrajhar railway link is set to begin soon. The Government of India approved the detailed project report for the railway link last month. Since the stretch from Kokrajhar to Gelephu lies within the Indian territory, the Indian government was responsible for preparing and approving the DPR. སླབ་དགོ་མི་འདི་ཨ་ནི་ཀོཀ་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། In March 2024, the Memoranda of Understanding for railway links connecting Gelephu with Kokrajhar and Samtse with Banaras in West Bengal were exchanged during India's Prime Minister Narendra Modi's state visit to Bhutan. Tashi Dekar, BBS News. How much sleep did you get last night? Did you exercise today? When was the last time you shared a meal with friends or family? According to experts attending the Bhutan-Thailand International Conference on Lifestyle Medicine and Mindfulness, the answers to these simple questions may have a greater impact on health than many people realize. Lifestyle medicine, an evidence-based medical specialty, recommends good sleep, exercise, and relationship to maintain a healthy mind and body. Lifestyle medicine encourages people to adopt healthier lifestyles through six key pillars, including nutrition, exercise, sleep, stress management, avoiding harmful substances, and maintaining meaningful relationships. Experts say these will prevent, treat, and even reverse chronic diseases such as obesity, hypertension, and diabetes, among others. We become used to some of these unhealthy behavior for a long time, and to change that, it needs a lot of work to be done by the patients themselves. So what we do is we, in a way, try to give them the behavioral therapy to convince them, persuade them to stop smoking, to avoid the alcoholic drinks, and to move themselves more, get more of the exercise, and eat good food. We can be physically healthy, but unless we're healthy in our mind, we don't really have health at all. And the World Health Organization states that very clearly. They say there is no health without mental health. And sadly, mental health is really suffering all around the world, including in Bhutan. But there are things that we can do through our daily lifestyle choices, you know, by being active, by eating healthy, by sleeping well, by not spending too much time on our phones, but socially connecting with other people. According to the Gross National Happiness Report, 68.4% of Bhutanese sleep at least 8 hours a night. However, many still lack essential nutrients, engage in insufficient physical activity, and adopt unhealthy habits. The National Health Survey indicates that 74.6% of people do not consume enough fruits and vegetables. Additionally, 18.3% report insufficient physical activity and 31.4% are current users of tobacco products. Health professionals said this highlights the importance of incorporating lifestyle medicine initiative by understanding and creating awareness about such practices. Lifestyle medicine དང་mindfulness དེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ། Lifestyle medicine and mindfulness are important topics, which is why we are conducting this event. While these concepts do exist in the country, we currently lack a clear and concrete plan to implement them effectively. We believe that we need to incorporate these ideas. མ་འབད། ཏེ་མ་འོངས་པ་ལུ་ང་བཅས་ཀྱིས་འདི་འབད་དགོཔ་བཟུམ་ཅིག་འདུག། ཏེ་འབད་ཚུགས་ནི་མས་ཟེར་མནོ་བསམ་བཏང་དོ་ལགས། With non-communicable diseases and mental illness on the rise in the country, lifestyle medicine proves some of the most effective tools for better health are not found in hospitals, but in everyday choices people make. The conference on lifestyle medicine and mindfulness ended yesterday. According to the Geshe Khyentse University of Medical Sciences of Bhutan and the Thai Lifestyle Medicine and Wellbeing Association, the conference is expected to be conducted once every 2 years. Singye Dema, BBS News. In early April, BBS reported that lane discipline violations in Thimphu had risen for three consecutive years, from 88 cases in 2023 to 266 last year. Now emerging figures show the problem is accelerating faster than those annual figures suggested. According to the Thimphu Traffic Division, the issue is no longer just about reckless drivers, faded road markings, lack of stricter legislation, and a city that has simply run out of space to expand are combining to make Thimphu's roads increasingly difficult to police and equally unsafe for those using them. Between April and May, the Traffic Division recorded 315 lane discipline violations, more than last year's total of such violations. 76 of those cases were on the expressway, the city's primary high-speed corridor. Since our earlier report, the Traffic Division has escalated its response. Officers say surveillance through CCTV has been expanded, patrols have been intensified, and a pilot enforcement phase is now underway, with motorists fined during targeted operations. Additional traffic personnel are also being planned for deployment along the expressway and key city corridors. The public reporting channel remains active. Residents who witness violations can contact the Traffic Division via its Facebook page or call the toll-free numbers 111 or 1010, with photographs and videos accepted as evidence. While the traffic police attribute the increasing number of cases to more active monitoring, they also point to structural limits as some of the reasons. The Superintendent of Police heading Thimphu's Traffic Division identifies three interconnected problems behind the numbers. I would say faded road markings, probably due to suboptimal paint quality. Most of the areas like core areas and expressway, road markings are faded, and this leaves motorists with no clear visual guidance and sometimes making the enforcement also very difficult. And another could be complacent motorist behavior. There is a heavy reliance on the physical presence of the traffic officer along the highway. Beyond the physical condition of roads, the superintendent underscores a gap in legislation. The offence is not classified as a major traffic offence. This means the offence carries no demerit points or licence cancellation, leaving offenders or repeat offenders with little consequence beyond a fine. Under Section 333 of the Road Safety and Transport Regulations 2021, drivers on double-lane roads must change lanes only when broken lines are drawn, use indicators, ensure safety, and give way to vehicles already signalling a lane change. Drivers who violate these rules can be fined 700 ngultrum per instance. The third constraint is the most immovable of all, the city itself. Thimphu's central road network was built when the capital was a fraction of its current size. Densely developed buildings line both sides of its primary roads, leaving little to no room for road widening. Thimphu's roads are narrow and with heavily built up, leaving no space of expansion, creating permanent bottlenecks almost everywhere. Furthermore, there is no dedicated U-turn bays or waiting post, making for other vehicles trying to do turn or U-turn for the moving vehicle. So as a result, even with good lane rules, the infrastructure itself causes congestion. Those on the road daily say the experience of driving in Thimphu reflects both problems. Taxi drivers, among the heaviest road users in the capital, identify the lack of traffic signal systems at pedestrian crossings as a particular pressure point and call for infrastructure investment to match the enforcement effort. ཊེ་ཕིག་སའིན་འདི་ཡང་ཏེ་འདི་ཧེ་མ་གི་འདི་ཚུ་བཙུགས་ད་ནུག། དེ་ལས་འདི་ལྷག་འདི་ལས་ལྷག Traffic signs exist, but we might need more. For instance, there are no new signs reminding drivers to control the speed along the expressway. Traffic police are also there to monitor at different locations, but they are quite far apart. So along the space between them, speeding, congestion and conflicts happen. ཕར་ལི་ཏེ་ལ་ལུ་གདོང་ཁ་ལི་སྦེ་བར་ན་ཀོ་ལས་གནམ་མེད་ས་མེད་སི་པི་ཌིང་མང་། ཊེ་ཕིག་ཇེམ་འདི་ཕབ་ནི་གི་དོན་ལས་ནཱ་ང་གིས་འབད་བ་ཅིན་ཏེ་ད་ལྟོ་མར་ཨོ་ལོ་རོང་ཆུ་བཟུམ་སྦེ་ལམ་ཐོག་ཁ་ལས་སྦེ། In my opinion, I think we need an overhead bridge like the one in Oloronchu for pedestrian crossings. That would help ease traffic congestion and benefit all road users. བཟོ་ད་པ་ཅིན་འདི་ ཏེ་ག་རི་རྗེས་མ་མ་ལུ་ཏེ་ག་རི་ཤར་ཤར་འགྱོ་ནི་སྦེ་ཨིན་མས་ལགས། ཏེ་མི་ལུ་ད་གནོད་པ་ཨ་ནི་བཟུམ་མི་འོང་ནི་མས་ལགས། For those on foot, the conversation about lane discipline connects directly to personal safety. Commuters say narrow roads and erratic driving have made crossing busy streets a calculation, not a routine. I wouldn't say that I feel very safe while crossing roads because, especially these days, drivers have become very reckless, and I feel safer when I cross roads in bigger groups, but when I cross alone, I have this constant fear that I might get hit. Authorities acknowledge the gap between what enforcement can achieve and what the situation demands. With the RSTA Rules and Regulations 2026 set to take effect in July, the next few months will test whether updated subsidiary rules can meaningfully shift driver behavior or whether the deeper legislative and infrastructure reforms will need to move the front of the policy agenda. For now, police are urging the public not to wait for systemic fixes. Anyone witnessing a violation can report it via the Traffic Division Facebook page or the toll-free lines 111 and 1010. For Achal Darji and Tenzin Lhadon, Tashi Dekar, BBS News. For decades, students at Sakten Middle Secondary School relied on firewood-fed bukharis to stay warm during the long winter months. That is now changing. The school has been equipped with a new heating system, providing students with a safer, healthier, and more comfortable learning environment. Located nearly 3,000 meters above sea level, Sakten in Trashigang experiences cold weather conditions for much of the year. The school's academic block, administration building, library, and hostels have been equipped with the new heating system. In addition, classrooms have been fitted with wall paneling, soft flooring, and aluminum doors and windows to help retain heat. Before the upgrade, the school used around nine truckloads of firewood annually for heating and cooking purposes. སྦུ་གུ་ཨ་ནི་མེ་བཏངམ་ད་ཏེ་ཁོང་ཚུ་གིས་ཨ་ནི་སྦུ་གུ་བསྡམ་མ་བྱས། While using bukhari, some parts of the wooden planks were damaged due to fire. During classes, the smoke from the fire often distracted students, making it difficult to concentrate properly. But with the new heating system, we feel warm and focus better on our studies. ཨ་ནི་འདི་གིས་ཏེ་ཇ་ཡང་མ་ཇ་ནི་འདི་གིས་ཨ་ནི། ཡ་མཐའ་ཟུར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨིན་ད་འདི་ཚུ། Being in a remote area, our classrooms earlier had wooden plank floors. But after the planks were damaged, they were replaced with concrete floors, which did not help during winter. Now, our classrooms have thick floor mats, and this keeps us warm. ཚུ་འབདཝ་ད་ལུ་ཏེ་དྲོད་འབར་མས་ཟེར་ལགས། ཨ་ནི་སྟབས་བདེ་ལགས་ཨ་ནི་ཟེར། Today, there are almost 340 students in Sakteng Middle Secondary School. The Ministry of Education and Skill Development funded the renovation and installation of heating system worth over 11.3 million ngultrum. Besides improving learning conditions, the upgrade is expected to significantly reduce the firewood consumption. For Sonam Dargay in Trashigang, this is Kinley Bida for BBS News. Wonderful news for the students in Sakteng. Now let's take a look at our main stories. Government to explore additional funding as ESP education loan nears exhaustion. Gelephu Kokrajhar railway project's detailed project report complete. Construction work set to commence early next year. And faded road markings, lack of stricter legislation, and limited space make Thimphu's roads increasingly difficult to police. In the weather forecast from the National Centre for Hydrology and Meteorology, the next three days will likely remain mostly cloudy to cloudy. Light rainfall is also expected across the country. Isolated places could see moderate rainfall along with thunderstorms, lightning and wind gusts in some places. So do take care of yourselves. For news and updates, you can always log on to our website, which is www.bbs.bt. We're also on the various social media platforms, so do give us a follow and like there. On behalf of the team bringing you the news bulletin, thank you for joining us. Have a productive week ahead, la, and take care of yourselves. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Samtse College of Education invites bids from eligible bidders for the supply of stationery, hardware items, science lab equipment, vegetables and groceries, canteen service, games and sports, ICT equipment and meat items. Bidding documents can be downloaded from https://www.sce.edu.bt. Tender documents must be submitted within 1st of July 2026 before 12 PM, and it will be opened on the same day at 2:30 PM. For more details, please contact the store in charge at 77418599 during office hours. The Kathi Committee kindly informs the general public that transportation services will be arranged for attendees during the upcoming spiritual event at Kuenselphodrang. The public is also requested not to set up tents or temporary shelters in and around the Kuenselphodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office, within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322-600 during office hours. Detailed terms of reference are available on our website, www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. to promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm welcome. You're watching Bhutan This Week, our weekly news magazine program with me, Sonam Yuden. Our top stories this week. His Royal Highness Gyalsey Jigme Namgyal Wangchuck graces consecration of Guru Senge Thondrel and opening of special exhibition at Royal Textile Academy. GMC's Project 108 to reflect collective prayer and spiritual legacy. Part-time employment systems pilot sees strong early response. Now the details. His Royal Highness Gyalsey Jigme Namgyal Wangchuck graced the consecration of a newly commissioned Guru Senge Thondrel and the opening of a special exhibition at Royal Textile Academy on 2nd June as part of the nationwide celebrations marking the 70th birthday of His Majesty the Fourth Druk Gyalpo. Her Majesty Gyalyum Sangay Choden Wangchuck, Royal Patron of the RTA, and Her Royal Highness Princess Yupholma Choden Wangchuck also graced the occasion. The ceremony was attended by the ministers, senior government officials, members of the clergy, and invited dignitaries. The Rabney Sungche was presided over by the Dorji Lopen and monks of the Shung Dratshang, followed by a Tashi Ngasal ceremony for the Thonde and the offering of Kusung Thukden to His Royal Highness the Gyalsey. Commissioned in 2024, the Thonde was created by the RTA as a tribute to His Majesty the Fourth Druk Gyalpo. It incorporates woven textile elements with the garments of Guru Rinpoche rendered in hand-woven Kishuthara textiles and decorative borders featuring hor patterns. Natural plant-based dyes were used throughout. མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སྟེ་གི་སྦེ་འབདཝ་ད་ལུ། We had been planning this event since before last year to commemorate the 70th birthday of His Majesty the Fourth Druk Gyalpo, held under the royal command of Her Majesty Queen Mother Sangye Chodron Wangchuck. As a tribute and expression of gratitude, the event is dedicated to offering prayers for His Majesty the Fourth Druk Gyalpo's long life, good health, and continued well-being. མཆོག་གིས་ཏེ་བཀའ་ཡི་གནང་བ་དེ་སྦེ་གནང་བཞིན་དུ་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན་ལགས། The exhibition, titled The Visionary Monarch, a tribute to the Fourth King's enduring legacy, was curated by the RTA in collaboration with the Museum Division under the Department of Culture and Dzongkha Development. It features photographs, textiles, artifacts, archival materials, and multimedia installations covering His Majesty's reign and contributions to governance, conservation, and cultural preservation. An exhibition catalogue was also formally unveiled at the ceremony. The exhibition is open to the public. This is Samten Dolkar, BBS News. In Buddhist tradition, there is a structure so sacred that merely passing by one is believed to bring merit. The Jangchub Choeten, or the Stupa of Enlightenment, represents the highest ideal in Buddhist architecture, the Buddha's conquest of evil and humanity's path toward liberation. Now, by a royal initiative of His Majesty the King, 108 of these stupas will be raised in Gelephu Mindfulness City. In this story, BBS looks at what exactly is the Jangchub Choeten and why the number 108 carry the weight it does. Among the eight classical types of stupas in Buddhism, the Jangchub Choeten holds a place apart. Known as Bodhi Stupa in Sanskrit, it commemorates not a teaching or a journey, but the single most transformative event in Buddhist history, the moment the Buddha attained full enlightenment. ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ། Jangchub Choeten, also known as Dudul Jangchub Choeten, symbolizes the Buddha's victory over evil. It is believed that when the Buddha was about to attain enlightenment, demons and evil spirits tried to interrupt him. However, the Buddha remained undisturbed and overcame them through focus and compassion. ཨ་ནི་སྦེ་མདོ་སྡེ་སྦེ་བདུད་མ་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། In Bhutanese Buddhist belief, a stupa is far more than a monument. It is a living vessel containing sacred texts, relics, prayers, and consecrated materials whose spiritual potency extends to all who encounter it. To see a stupa, to touch it, to walk around it, each is considered an act of merit, an invisible thread connecting the devotee to the aspirations of the enlightened. Building one is considered among the most meritorious acts a person can perform in a lifetime. In Gelephu Mindfulness City, the 108 stupas will be raised along the Mao River, with each of them 108 meters apart. But why 108? Across traditions, the number 108 is seen as a number of completeness and carries spiritual significance. In Buddhism, the Kanjur, or the complete collection of the Buddha's teachings, fills exactly 108 volumes. In Hindu tradition, there are 108 Upanishads and 108 sacred names of the divine. ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། We believe that humans have 108 afflictive emotions or earthly desires. A rosary also contains 108 beads representing each of these emotions that must be overcome. Likewise, the raising of 108 Jangchub Choeten symbolizes the suppression of these emotions. མཆོད་རྟེན་108བཞེངས་མི་དེ་རྒྱུ་མཚན་ཅིག་དེ་ཨིན་ཟེར། The number 108 is also linked to the belief that the Buddha has 108 auspicious symbols on his feet. For Bhutan, the union of 108, and single extraordinary day of building relates to the arrival of Buddhism in the land. In the 7th century, it is believed that Tibetan king Songtsen Gampo, regarded as a manifestation of the Buddha of compassion, built 108 temples across the Himalayas in a single day. Two of those temples stand in Bhutan today, Kyichu Lhakhang in Paro and Jambey Lhakhang in Bumthang. His Majesty announced the initiative, Project 108, in February this year. The feat, a convergence of sacred symbolism, national will, and a precedent unlike anything Bhutan has seen before, will be carried out on 1st November. More than 40,000 volunteers are expected to participate. Once complete, through its symbolic design and alignment, Project 108 will not only create a sacred site, but also a lasting spiritual presence and a collective prayer for the world. For Sangay Chozom, this is Sonam Wangdi for BBS News. A song copied without permission, a film secretly recorded inside a cinema hall, and now artificial intelligence generating content with ease. As technology transforms the way content is created, shared, and consumed, Bhutan's 25-year-old Copyright Act is struggling to protect the rights of original creators. Film and creative industries are now calling for a stronger Copyright Act. During the ongoing consultation on the first draft of the Copyright Bill, artists, filmmakers, and industry representatives raised concerns over piracy and weak enforcement. Although copyright violations are widespread, they say the violations are often treated lightly due to the lack of stronger laws to protect the rights of creators and owners. ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་། The existing act is very lenient, and because of that, many people commit copyright infringement. Many cases are treated as civil case, and proving them as criminal offences become difficult. Because of this, people tend to take copyright issues lightly since they do not see it as a serious issue. གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེ་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་སྟེ་ཏེ་ཕར། When we screen movies in theatres, people record them on their phones and leak them, causing huge losses to the production team. I'm not sure whether this happens because people lack awareness about copyright or because the act itself is weak. གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལུ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་། People think there are no monetary penalties and believe it is all right to use our content freely. But this is against the law. Many are also unaware of the hardships artists go through to create music. In reality shows, participants simply choose songs and perform them without seeking prior permission. ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། Artists and creators shared that technology is changing faster than the law itself and that the law must be made stronger and clearer. ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ། We are seeing songs being remade using AI these days, and we do not know whether that is allowed or not. These are issues that need to be included in the Act because we are likely to see more issues like these in the future. ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུན་གྱི་ཐབས་ཤེས་བསྟེན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། We need to strengthen the law. There should be a clear distinction between civil and criminal cases because it is confusing right now. The Act was established in 2001 and now it is 2026. A lot has changed and developed over the years. ཏེ་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། To address these gaps, Department of Media, Creative Industry and Intellectual Property has been drafting Copyright Bill. The bill is expected to be submitted to the cabinet in September. Officials are collecting feedback from relevant stakeholders, which will be used to refine the draft. The bill includes stronger penalties for infringement, border enforcement measures, and provisions allowing authorities to seize and destroy pirated goods. This is Deki Lhazom for BBS News. If the early response is any indication, part-time work is not just a policy option in Bhutan. For many, it may be the option. Around 130 job seekers have already signed up for the formal part-time employment system launched 27th of May. The Department of Employment and Entrepreneurship, in collaboration with the Department of Labour, is currently piloting the initiative in Thimphu. The pilot phase will run for 3 to 6 months, and the employer registration is open until 2nd June. Up to 50 companies will be selected to participate as employers. Officials say companies with a strong track record in providing employment, ensuring timely payment, and maintaining good working conditions and employee well-being will be prioritized. Once selected, employers will post their vacancies on the system, listing wages and working hours. This will be reviewed and approved before job seekers can apply. Any person aged 18 years and above will be eligible to take on part-time work. So basically, in this pilot phase, we are targeting the employers, 50 best employers within Thimphu region, and the reason for choosing Thimphu region is basically we will first try to monitor how things goes, because this is the first time we are introducing in the country, and after considering the lessons and feedbacks from the employers participating in the program, we will incorporate in our part-time framework, and it will be beneficial to roll out in nationwide. Beyond reducing unemployment, the system is also designed to give both employers and workers greater flexibility. It could particularly benefit people who may not be able to commit to full-time employment, including students, women with caregiving responsibilities, and individuals looking to earn additional income. Actually, main objective of part-time system is to reduce unemployment, at the same time provide skills to youth, at the same time to support SMEs. Basically, they do, SMEs, especially in the hospitality sectors, where they require seasonal workers. So they can hire part-time job seekers at any time, and they can also pay the required wages, and they can also look for another person. Officials will monitor the working hours and wage payments throughout the pilot phase through an online portal developed specifically for the initiative. The Department of Employment and Entrepreneurship carried out a feasibility study last year before moving ahead with the initiative. What happens over the next 3 to 6 months will determine whether Bhutan's part-time economy moves from the informal margins into the formal mainstream. This is Sonam Yuden for BBS News. Good news for graduates in two critical fields. Starting this year, those with bachelor's degrees in clinical healthcare and engineering will no longer need to sit the preliminary examination to enter the civil service. The Royal Civil Service Commission announced on 29th of May that the waiver is aimed at addressing critical shortage of qualified professionals in these areas. Tashi Dekar has more. The waiver covers a broad range of healthcare-related degrees, including audiology, pharmacy, physiotherapy, medical laboratory technology, traditional medicine, veterinary science, emergency medical services, and others. Engineering graduates in fields such as civil engineering, mechanical engineering, electrical and power engineering, architecture, geology, mining, electronics and communication, and others are also included. These graduates will now directly sit for the main exams. The move comes at a time when the country's public health system is facing a documented and deepening shortage of professionals. As per official figures, the country requires more than 10,000 health professionals in the civil service, but currently has around 7,000. The doctor-to-patient ratio is also below the World Health Organization's recommended ratio of 1 per 1,000. The Commission clarified that the PE exam will continue for all other professional groups, especially in areas with a large number of applicants. It also stated that the list of degree programs is not exhaustive and may be reviewed from time to time in line with national priorities and skill shortages. The waiver will remain in effect until further notice. The preliminary examination is scheduled to be conducted in the first week of August. Tashi Dekar, BBS News. Content creation is opening new doors for many young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as AKA Changze, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. Good morning to you all, respected sir. But Sangay's journey was not straightforward. He left school after class 5. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. I have not studied much, but I believe we can achieve a lot. There was a time when I thought I could spend my life in the village driving a pickup truck. Today, I create content on TikTok and YouTube. If you pursue your interest, hobby, and dream with dedication, you can achieve anything. I've always loved singing and creating content. Above all, making people laugh gives me immense happiness. Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. ཕརསཊ་རང་ལ་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུ་མི་ནི་སྨོ་ལགས། Many of us did not know much about content monetization on digital platforms such as TikTok, Facebook, and YouTube. The workshop taught us how creators can earn from their content. We also learned about audience engagement, interactions, content analysis, and strategies to improve the reach and impact of our content. ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གི་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན། We learned a lot from the training. We now understand how to upload videos effectively, the best times to post, how to identify and reach our target audience, and the ways content creators can earn through their work. There are many limitations in our country, and one of the biggest challenges for us has been monetization. The training helped us better understand how to address that challenge. ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། The Copyright and Creative Industry Promotion Division supported the training. According to the division, initiatives like this are part of the government's economic stimulus program to strengthen and promote Bhutan's creative industries. གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་ཚུ་མས། One of the main objectives of the workshop is to teach content creators how to monetize their content on digital platforms such as Facebook, Instagram, YouTube, and TikTok. The participants also learned strategies to identify, target, and engage their audiences more effectively. Overall, the workshop is aimed at upskilling young people and helping them make better use of digital platforms for creative and economic opportunities. ཆེ་ཤོས་ཅིག་ན་གཞོན་འདི་ཚུ་ལུ་ཏེ་ད་འདི་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། With the right support and skills, digital platforms can be more than just entertainment. For Bhutan's young content creators, they are becoming a way of earning a living. སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་གར་ཐོབ་ལ་ན་ཇེན་ཇེན་ལ། ཨེ་ཁོ་ག་ཅི་ཡོད་ཅི་ན་ཨ་ག་ཅི་བ་ནི་དེ་ཏིང་ཀྲུང་ན་ས་ཅི་སོང་དེ་ནུ་སི་བ་ཏིང་ཀྲུང་ཡ། For Kilidem in Phuentsholing, this is Samten Dolkar, BBS News. That's all we have for you this week. Thank you for joining us. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Samtse College of Education invites bids from eligible bidders for the supply of stationery, hardware items, science lab equipment, vegetables and groceries, canteen service, games and sports, ICT equipment and meat items. Bidding documents can be downloaded from https://www.sce.edu.bt. Tender documents must be submitted within 1st of July 2026 before 12 PM, and it will be opened on the same day at 2:30 PM. For more details, please contact the store in charge at 77418599 during office hours. The Kathi Committee kindly informs the general public that transportation services will be arranged for attendees during the upcoming spiritual event at Kuenselphodrang. The public is also requested not to set up tents or temporary shelters in and around the Kuenselphodrang area. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor Earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor Earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. to promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty. It has been confirmed that from 2nd October to 1st November 2026, Gangtey Trulku Rinpoche will bestow complete Wang and Lung of Rigzin Pema Lingpai Terche at Gangtey Genpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. བཀའ་སྩལ་ཏེ། རིགས་ཀྱི་བུ་ཅན་ཡིན་ཞེས་པ་སངས་རྒྱས་ལ་ཅི་དང་ཅི་འདོད་པའི་དྲིས་ཤིག་དང་ངས་དྲི་བ་དྲིས་པ་དེ་དང་དེའི་ལུང་བསྟན་པའི་ཚུལ་གྱིས་སེམས་རངས་པར་བྱེད་ཀྱི། བཅོམ་ལྡན་འདས་བདག་ཡིད་ཆེས་པས་བཅོམ་ལྡན་འདས་ཀྱིས་ལེགས་སོ་ཞེས་བཅོམ་ལྡན་འདས་ཀྱིས་བདག་ཉིད་འདི་སྐད་ཅེས་བཅོམ་ལྡན་འདས་ཀྱིས་སྣ་ཚོགས་ཀྱི་རྒྱན་དང་ལྡན་པ་རྣམས་ལ་ཇི་ལྟར་བྱང་ཆུབ་སེམས་དཔའ་སེམས་དཔའ་རྣམས་ལ་ཇི་ལྟར་བྱང་ཆུབ་སེམས་དཔའ་ག་ནས་ཐང་ལ་གནས་པ་རྣམས་ལ་ཇི་ལྟར་བྱང་ཆུབ་སེམས་དཔའ་ཉན་ཐོས་དང་རང་སངས་རྒྱས་ཐམས་ཅད་དང་སེམས་ཅན་ཐམས་ཅད།